འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། གསར་སྤང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་མི་དང་བསྟུན་ད་རེས་ཀུན་ར་གུ་གསལ་ཏོ་བཀལ་ཡོདཔ་ཨིན་མས། ཏེ་ད་རེས་རྫོང་གསར་བཞེངས་ཀྱི་ལཱ་ཚུ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། གསེར་ཏོག་བཀལ་ནི་གི་རྟེན་འབྲེལ་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་གིས་གྲལ་བཞུགས་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་ཚུ་ཡང་གསར་སྤང་རབ་སྡེའི་བླམ་གནས་བརྟན་གྱིས་དབུ་བཞུགས་གནང་ནུག། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་གི་ཅལ་རྐྱབ་ནི་དང་གློག་མེ་བཙུགས་ནི་དེ་ལས་མེ་རྐྱེན་ཉེན་སྲུང་གི་མཐུན་རྐྱེན་བཙུགས་ནི་ཚུ་བརྩིས་ཏེ་གཙོ་རིམ་གྱི་ལཱ་ཚུ་མང་ཤོས་ཅིག་ར་མཇུག་བསྡུ་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ཕྱིའི་བཟོ་བཀོད་དང་བཟོ་རིག་དང་འབྲེལ་བའི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་ལས་ད་རེས་ཧུམ་ཆ་བཀལ་ནི་གི་ལཱ་ཚུ་འབད་བའི་བསྒང་ར་འདུག། ང་བཅས་གསར་སྤང་རྫོང་ད་གསར་བཞེངས་འབད་དེ་ཏེ་ད་ལོ་ངོ་བདུན་ཨ་ཙི་ལྷགཔ་ཅིག་ཡར་སོ་ཡི་ལགས། ད་ནཱ་ལས་མཇུག་ར་ད་རེས་འབདཝ་ད་ཀུན་ར་གི་ལཱ་ཁང་གི་ད་ང་བཅས་གསེར་ཏོག་གི་རྟེན་འབྲེལ་ཅིག་བརྩི་ཡོད་པས། ད་གསེར་ཏོག་ཅིག་བཀལ་ནི་སྦེ་ལཱ་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་90་དེ་མཇུག་བསྡུ་ཡི་ཟེར། ཏེ་བརྒྱ་ཆ་30་དེ་ཅིག་འདི་ང་བཅས་ཀྱི་སྐུ་རྟེན་གྱི་ལཱ་ཆུང་ཀུ་དེ་ལས་ཨ་ཙི་ཅིག་ཡོད་པས་ལགས། དེ་ལས་ཕྱི་ཁ་གི་ལཱ་ད་སའིཊ་ཌི་ཝེ་ལོབ་མེནཊ་ཟེར་མི་ཨ་ནི་ཨ་ཙི་རེ་ཡོད་པས། ད་ཨ་ནི་འབདཝ་ད་ད་ང་བཅས་ཧ་ལམ་མཇུག་བསྡུ་ཡི་ཟེར། རྫོང་གསར་བཞེངས་ཀྱི་ལཱ་ཚུ་འགོ་བཙུགས་ཏེ་ད་རེས་ལོ་བདུན་ལང་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ཡོདཔ་ཨིན་མས། ཏེ་རྫོང་གསརཔ་དེ་ཡང་ས་ཆ་ཨེ་ཀར་11་ནང་ཧེ་མའི་རྫོང་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ཨིན་མས། མ་གཞི་རྫོང་གསརཔ་དེ་སྤྱི་ལོ་2023་ལུ་བཞེངས་ཚར་དགོཔ་ཅིག་ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ཞག་དུས་དེ་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཧིང་སངས་ས་སྦེ་མཇུག་བསྡུ་སྦེ་རྩིས་སྤྲོད་ནི་སྦེ་ཨིན་ལགས། དེ་ལས་རབ་སྡེ་ལུ་ཏེ་དེ་དང་གཅིག་ཁར་སྦེ་ཏེ་བདག་སྐྱོང་གིས་ཡང་ཏེ་ང་བཅས་ད་ལྟོ་ཕི་ནི་ཤིང་གི་ནང་ཨ་ཙི་ཅིག་ནང་ན་གི་གྲུབ་མ་ཚུགས་པར་ཡོད་པས། ཏེ་ག་ར་ཏེ་སྟབས་གཅིག་ཁར་སྦེ་ང་བཅས་ཀྱི་ཏེ་རབ་སྡེ་དང་བདག་སྐྱོང་གི་ཡིག་ཚང་ག་ར་གཅིག་ཁར་སྦེ་རྩིས་ཕུལ་ནི་གི་ཏེ་ཟླཝ་གསུམ་བཞི་དེ་ཅིག་འགོར་ནི་གི་ཏེ་དུས་ཚོད་ཅིག་ར་ཨིན་པས་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེའི་ལྟེ་བ་ཚུ་འོང་ནི་ཨིན་མི་རྫོང་གསརཔ་དེ་ཡང་སང་ཕོད་སྤྱི་ཟླ་དྲུག་པའི་ནང་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མ་ལ་ཁ་ཁྲོམ་འདི་རྒྱ་སྐྱེད་འབད་སའི་ས་གོ་མེདཔ་ལས་ས་གནས་ཀྱི་མི་ཚུ་ལོ་ངོ་བཅུ་ཕྲག་ལས་བཅད་དེ་མགུ་ཏོ་ཁ་ཁ་སྦེ་སྡོད་དགོཔ་ཐོན་ཏེ་འདུག། ཏེ་མི་ཚུ་ལུ་ཁྱིམ་རྐྱབ་ནི་གི་ཁྱིམ་ས་བགོ་བཀྲམ་འབད་དེ་ཡོད་རུང་ས་ཆ་རྒྱ་ཆུང་མི་ལུ་བརྟེན་ཁྱིམ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། རྩི་མ་ལ་ཁ་ལུ་མི་ཚུ་སྤྱི་ལོ་1770གྲངས་ནང་ལུ་ཆུ་ཁ་གློག་མེ་ལས་འགུལ་གྱི་ལཱ་ཚུ་འབད་བའི་སྐབས་ལས་ར་གཞིས་ཆགས་ཏེ་འདུག། དེ་ལས་སྤྱི་ལོ་2017་ལུ་ཞིབ་འཇུག་གི་ལཱ་ཚུ་འབད་དེ་ལོ་འདི་ནང་ལུ་ར་ཁྱིམ་ས་37་མི་ཚུ་ལུ་སྐྱིད་སྡུག་སྦེ་གནང་ཡོདཔ་ཨིན་མས། ཨིན་རུང་ས་ཆ་སྐྱིད་སྡུག་སྦེ་གནང་སྟེ་ལོ་ངོ་བརྒྱད་དེ་ཅིག་གི་རྒྱབ་ལས་ཡང་ཁྲོམ་འདི་ཁར་ཁྱིམ་ཚུ་ལེགས་ཤོམ་སྦེ་རྐྱབ་མ་ཚུགས་པར་དེ་སྦེ་ར་ལུས་སོངམ་ཨིན་མས། འདི་ལུ་མི་ཚུ་གིས་སླབ་མི་ནང་ས་ཆ་བགོ་བཀྲམ་འབད་དེ་ཡོད་མི་ལ་ལུ་ཅིག་ཌིས་གཉིས་ལས་ཉུང་སུ་ཡོད་མི་དང་ལ་ལུ་ཅིག་ཌིས་གསུམ་དང་བཞི་དེ་ཅིག་ལས་མེདཔ་ལས་ཁྱིམ་རྐྱབ་ནི་གི་དོན་ལུ་ས་ཆ་ཆུང་ར་ཆུངམ་མས་ཟེར་བཤད་ཅི། ཏེ་ད་ནཱ་ཊའུན་རྐྱབ་གེ་ཟེར་སླབ་ད་ས་མེག་སི་མམ་3ཌི་སི་མིན་འདུག་མས་ར། ཏེ་དེ་ནང་ཏེ་ག་གིས་ཤེས་ཁྱིམ་རྐྱབ་མི་ཚུགས་པས་སྨོ་ཤིག་མས་ར། རྐྱབ་སྟེ་འབད་རུང་ཡང་ཏེ་ཁུངས་ག་ནི་མིན་འདུག། ཏེ་ད་ནཱ་ས་ཅིག་ལེགས་ཤོམ་སྦེ་སྦོམ་སྦེ་ཐོབ་ཁྱིམ་ཅིག་རྐྱབ་ཚུགས་པ་ཅིན་ཏེ་ད་ལས་ཁྱིམ་མི་ཁོང་ལ་ནཱ་གཏོང་ད་ལས་མི་སྡེ་ཚུ་སྡོད་མི་ཐོན་ད་ལས་ཚོང་ཨ་ཙི་མི་ཆགས་ག་ཟེར་མནོཝ་མས་ར། ཏེ་ཧེ་མ་ཁྲོམ་ཆགས་སྦེ་ཏེ་ད་ཚུན་ལུ་ལོ་40་ཧ་ཙམ་ཆགས་སོང་ཨིན་རུང་ཧེ་མ་ག་ཨིན་པས་ཏེ་ད་ལྟོ་ཁྲོམ་གྱི་གནས་སྟངས་འདི་དེ་སྦེ་ར་ཏེ་ག་ནི་འགྱུར་བཅོས་ཅིག་མ་འགྱོ་ཏེ་དེ་སྦེ་ར་འདུག་ཟེར་ཞུ་ལགས། ཁྲོམ་གྱི་ས་འདི་ཏེ་འདི་ནང་ལུ་ང་བཅས་ཀྱིས་ཐོབ་ཅི་ཟེར་མནོ་སྟེ་ཏེ་སེམས་དགའ་སྡོད་སྡོད་པ་ན་ར་ཏེ་ང་བཅས་ལུ་ས་ཆ་འདི་ལུ་བལྟ་བའི་སྒང་ལས་ཏེ་ས་འདི་དུམ་གྲ་ཅིག་ང་བཅས་ལུ་ཁེ་ཕན་ཅིག་ག་ཅི་མ་བྱུང་ཟེར་བ་ཅིན་ ཏེ་ང་བཅས་ར་གི་ཁྱིམ་གྱི་ས་ཆ་འདི་ཧེ་མ་བ་ལྷག་སྦེ་ཏེ་དུམ་གྲ་ཅིག་ཆུང་ཀུ་སྦེ་ཏེ་ཐོབ་ལས་བརྟེན་ཏེ་སྦེ་ཏེ་ཨ་ནཱ་ལུ་ཨ་ཙི་ཅིག་ང་བཅས་བསམ་པ་ཅིག་དུམ་གྲ་ཅིག་མ་རྫོགས་ཟེར་ཞུ། མི་ངོམ་གཅིག་གི་མིང་ཐོག་ཁ་ལུ་ཏེ་ད་མཐོ་ཤོས་མཐོ་ཤོས་འདི་ཌི་སི་མཱལ་གཉིས་དང་གསུམ་ལས་ཡར་བརྒལ་མེདཔ་ལས་བརྟེན་ཏེ་ཁྱིམ་འདི་གི་གནས་སྟངས་འདི་ཏེ་རྒྱ་སྐྱེད་ཅིག་འབད་དེ་སྦེ་སོ་སོ་རྒྱ་སྐྱེད་འབད་རྐྱབ་གེ་ཟེར་རུང་ཏེ་ས་གོ་གི་སྟབས་མ་བདེཝ་ལགས། ཏེ་ང་བཅས་ར་ན་ནིང་གཞེས་ནིང་ཚར་གཅིག་ཏེ་རྫོང་ཁག་བདག་སྐྱོང་ལས་སྙན་ཞུ་ཕུལ་ཏེ་ག་དེ་སྦེ་ར་འབད་རུང་ཨ་ནི་མར་ལ་ངོ་ཡི་དུས་ཚོད་ཨིན་པ་ཅིན་ཏེ་ད་ལྟོ་ཚུན་ཚོད་ཁྱིམ་འདི་རྒྱ་སྐྱེད་འབད་དེ་གི་ས་གོ་མེདཔ་ལས་བརྟེན་ཏེ་ཁོང་ར་གིས་ག་དེ་ཞུ་སྟེ་འབད་ས་ཅི་རུང་ཏེ་ཁྱིམ་འདི་གི་གནས་སྟངས་ཅིག་ཏེ་ག་དེ་སྦེ་རྐྱབ་རུང་སྟབས་མ་བདེཝ། ཏེ་རྫོང་ཁག་འགོ་དཔོན་ཚུ་དང་འཁྲིལ་བ་ཅིན་ཞིབ་འཇུག་གི་ལཱ་ཚུ་ཡང་ཁོང་རའི་ཁྱིམ་རྐྱབ་སྟེ་ཡོད་མི་ཚུ་དང་འཁྲིལ་ཏེ་འབད་ཡི་ཟེར་ཨིན་པས། དེ་དང་གཅིག་ཁར་ད་རེས་ས་གནས་ཀྱི་ཁྱིམ་ག་ར་གཅིག་ཁར་མཇལ་ཏེ་ཡོདཔ་ལས་ཁྱིམ་རྙིངམ་ཚུ་གུ་མེ་རྐྱེན་དང་གཞན་མི་རྐྱེན་ངན་ཚུ་གི་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་ས་གནས་ནང་མེ་བསད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་མ་ཚད་མི་ཚུ་རྐྱེན་ངན་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་ཁྲོམ་འདི་རྒྱ་སྐྱེད་འབད་དེ་གོང་འཕེལ་གཏང་དགོ་པ་ཅིན་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་སྨན་སྦྱོར་ནི་དང་གཏེར་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་གི་གྲིབ་ཆ་བརྩི་དགོཔ་ཁག་ཆེ་ནི་ཨིན་མས། ཏེ་ནངས་པ་གཟའ་ཟླཝ་ལུ་འབད་མ་བཏུབ་སྟེ་འབད་བ་ཅིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་ཨིན་པས། ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12དང་སྐར་མ་1ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་ཉིནམ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངན་ར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བཀོད་ནི་དང་ལྷ་གསོལ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་དམག་དཔོན་གསར་བསྐོ་འབད་ནི་དམག་སྦྱོང་འགོ་བཙུགས་ནི་དེ་ལས་གཉེན་རྐྱབ་ནི་དང་ཉིནམ་ཕྱེད་ཚུན་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1དང་སྐར་མ་13ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དེ་ལས་ཉིནམ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་སྡེ་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་11པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ནང་པའི་སྨན་ཁང་གི་ཚོགས་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་སྒྲུབ་ཐབས་ཀརྨ་གླིང་པའི་ཟབ་ཆོས་ཞི་ཁྲོ་དགོངས་པ་རང་འགྲེལ་ལས་ཆོས་སྤྱོད་བག་ཆགས་རང་འགྲེལ་གྱི་ཁྲིད་ཁག་དང་བར་དོ་ཐོས་གྲོལ་གྱི་ལུང་དེ་བཟུམ་སྦེ་ར་ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་8དང་སྐར་མ་30ཚུན་དོགས་སེལ་གྱི་དོན་ལས་དྲི་བ་དྲིས་ལན་གྱི་ལས་རིམ་ཚུ་ཡང་ཡོདཔ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་17110912དང་17325545གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཕྱེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་ བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེམ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.btགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བ་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.btནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt དང་ypchodon@rma.org.btནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་ཀིརྟི་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་ཏེ་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་རྩལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་རྩལ་ནང་ལུ་བྱོན་གནང་ནི་དང་ཡང་ན་77ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་བྱི་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177900559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་1760135དང་7760115དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720252ནང་ལུ་འབྲེལ་བ་འཐབ་གནང་ཟེར་ཨིན། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གི་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ལོག་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་དམངས་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོངམ་ལུ་ད་དང་ཤ་ཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁ་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གི་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11་པའི་གི་དབྱིན་ཚེས་14་ལས་ཏེ་དབྱིན་ཟླ་12་པའི་གི་དབྱིན་ཚེས་7་བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གི་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000་ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000་ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གི་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གི་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གི་སྦེ་ཉེན་ཁ་དེ་ཚུ་ཟེར་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གི་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019་གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5་གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9་ལས་ལྷགཔ་སྦེ་ལགས། ཚྭ་གི་བཅུད་དང་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023་གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5་གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་དེ་ནང་ལུ་འདི་གིས་འབད་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་གཅིག་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ས་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་འདྲཝ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། དེ་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲཝ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་དེ་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ ག་ཅི་ང་བཅས་གཟུགས་ནང་ན་ག་ཅི་འགྱོ་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས། གཟེར་ནད་ཟེར། སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངརམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད། ལཱ་འབད་འུ་སྡུག་ནི་མེད། ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དེ་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ། རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགསཔ་ ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་འདི་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩེད་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་རྒྱུག་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས། ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས། ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས། ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབབ་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་འདི་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་སྐར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱིས་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱིས་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱིས་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ཏོ་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོག་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ་ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་ མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་དེ་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་དེ་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་དེ་ནང་ལུ་ལུས་སྦྱོང་འབད་ནི་དེ་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་ཡང་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གི་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་ལྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་1000000ཨང་གཉིས་པ་ལུ་50000དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000རྡོབ་བྱི་མཐོ་ཤོས་ལུ་དངུལ་ཀྲམ་10000དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་ ཁ་གསལ་གྱི་དོན་ལུ་1779-0559་དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་དང་776-1135་དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177772-52ནང་ལུ་འབྲེལ་བ་འཐབ་གནང་ཟེར་ཨིན། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གི་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་བང་ལ་དེཤ་གི་གཟིགས་སྐོར་གནང་དོ་ཡོད་མི་དང་བསྟུན་རྒྱལ་ཁབ་གཉིས་ཀྱི་བར་ན་གསོ་བ་དང་དཔལ་འབྱོར་ནང་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། གསར་སྤང་རྫོང་གུ་གསལ་ཏོ་བཀོད་མི་དང་བསྟུན་རྫོང་གསར་བཞེངས་ཀྱི་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་འདུག། ད་གནས་ཚུལ་ཁ་གསལ། བློན་ཆེན་གྱིས་བང་ལ་དེཤ་ལུ་གཞུང་འབྲེལ་གྱི་གཟིགས་སྐོར་གནང་མི་དང་བསྟུན་ད་རེས་དར་དཀར་ལུ་ཕེབས་བསུ་ཞུ་ཡོདཔ་ཨིན་མས། ཏེ་གཟིགས་སྐོར་ལས་རིམ་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་སྲིད་དོན་དང་དཔལ་འབྱོར་དེ་ལས་གོང་འཕེལ་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲི་ཐལ་བའི་རེ་བ་འདུག། The Prime Minister arrived at Hazrat Shah Jalal International Airport in the morning to a ceremonial gun salute and a formal reception led by the Chief Advisor of Bangladesh. རྒྱལ་སྲས་སྤྲུལ་སྐུ་གིས་གཙོས་པའི་སྒོམ་ཉམས་ལེན་འབད་མི་100ལྷགཔ་ཅིག་གིས་ཀི་ལི་ཕུག་གནམ་གྲུ་ཐང་རྐྱབ་སའི་ས་གོ་ནང་འཛོམས་ཏེ་ཡོདཔ་ཨིན་མས། དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་མི་ཀི་ལི་ཕུག་དྲན་ཤེས་ཁྲོམ་ཚོགས་དེ་རྐྱེན་བར་ཆད་ག་ནི་ཡང་མེད་པར་རང་བཞིན་ལྷུན་གྱིས་གྲུབ་ནིའི་དོན་ལུ་སྨོན་ལམ་ཚུ་བཏབ་པ་ཨིན་མས། ལགས་སོ་མ་ཁྲིད་ལགས། ད་ལྟོ་གི་གནས་ཚུལ་དང་གཅིག་ཁར་འབྲེལ་བའི་གི་པར་རིས་འདི་སྡེ་ཚན་འདི་གིས་ལས་འགུལ་འདི་མཐར་འཁྱོལ་ཅན་སྦེ་སྒྲུབ་ནི་གི་དོན་ལས་སྨོན་ལམ་དང་ཆོས་ཕྱོགས་ཀྱི་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་ཤུལ་མའི་ཉིནམ་གཉིས་ཀྱི་རིང་བྲག་དམར་སྦྱིན་སྲེག་དང་རི་བོ་བསང་མཆོད་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་ལས་རིམ་འདུག། ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་རྒྱལ་ཡོངས་ཀྱི་དྲན་ཤེས་ཁྲོམ་ཚོགས་འདི་ཏེ་ད་ལྟོ་ནཱ་ལུ་ཏེ་ག་ར་ཕྱི་གསལ་ནང་གསལ་བཏང་སྦེ་སྦེ་ཏེ་ས་བརྐོ་རྡོ་སློག་གི་ལཱ་འདི་གཞི་མ་བཏོན་ཏེ་མི་གི་འདི་ནམ་འདི་ལུ་ཏེ་ང་བཅས་ཀྱིས་འབད་རུང་ཏེ་ཕྱི་ལྟར་སྣང་ལུ་ཏེ་དྲན་ཤེས་ཀྱི་ཚོམས་འདི་ད་ལྟོ་གཞི་འགྱམ་བཙུགས་པའི་གནས་སྐབས་ནང་ལུ་ར་ཅིག་རྟེན་འབྲེལ་གྱི་མཚོན་བྱེད་ག་ཅི་འབད་རུང་ཆོས་ཐམས་ཅད་ལྟ་བ་རྟེན་འབྲེལ་གྱི་འབྲེལ་འབྱུང་འབད་ནི་འདི་གིས་ང་བཅས་ཀྱི་ཐད་ལས་ཆོས་ཀྱི་ཁ་ཐུག་ལས་འབད་རུང་ད་ང་བཅས་ཀྱིས་རྒྱུ་དང་དཔུང་ག་ཅི་གི་ཁ་ཐུག་ལས་ང་བཅས་ཀྱིས་རྒྱབ་སྐྱོར་ཕུལ་ནི་ཐབས་དང་འབྲེལ་ས་ཅི་རུང་ཏེ་ང་བཅས་ག་ལས་མཐུན་མིན་རྐྱབ་བཅུག་ཅིག་ཟེར། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་པའི་སྒང་ར་ཡོད་མི་དང་བསྟུན་གནམ་གྲུ་ཐང་འདི་སྤྱི་ལོ་2029ལས་གཡོག་བཀོལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་མི་དང་བསྟུན་ད་རེས་ཀུན་ར་གུ་གསལ་ཏོ་བཀལ་ཡོདཔ་ཨིན་མས། ཏེ་ད་རེས་རྫོང་གསར་བཞེངས་ཀྱི་ལཱ་ཚུ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་འདུག། གསལ་ཏོ་བཀལ་ནི་གི་རྟེན་འབྲེལ་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་གིས་གྲལ་བཞུགས་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་ཚུ་ཡང་གསར་སྤང་རབ་སྡེའི་བླམ་གནས་བརྟན་གྱིས་དབུ་བཞུགས་གནང་ནུག། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་གི་ཅལ་རྐྱབ་ནི་དང་གློག་མེ་བཙུགས་ནི་དེ་ལས་མེ་རྐྱེན་ཉེན་སྲུང་གི་མཐུན་རྐྱེན་བཙུགས་ནི་ཚུ་བརྩིས་ཏེ་གཙོ་རིམ་གྱི་ལཱ་ཚུ་མང་ཤོས་ཅིག་ར་མཇུག་བསྡུ་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ཕྱིའི་བཟོ་བཀོད་དང་བཟོ་རིག་དང་འབྲེལ་བའི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་ལས་ད་རེས་ཧུམ་ཆ་བཀལ་ནི་གི་ལཱ་ཚུ་འབད་བའི་བསྒང་ར་འདུག། ང་བཅས་གསར་སྤང་རྫོང་ད་གསར་བཞེངས་འབད་དེ་འདི་ད་ལོ་ངོ་བདུན་ཨ་ཙི་ལྷགཔ་ཅིག་ཡར་སོ་ཡི་ལགས། ད་ནཱ་ལས་མཇུག་ར་ད་རེས་འབདཝ་ད་ཀུན་ར་གི་ལཱ་ཁང་འདི་ད་ང་བཅས་གསལ་ཏོ་གི་རྟེན་འབྲེལ་ཅིག་བརྩི་ཡོད་པས། ད་གསལ་ཏོ་ཅིག་བཀལ་ནི་སྦེ་ལཱ་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་90འདི་མཇུག་བསྡུ་ཡི་ཟེར། ཏེ་བརྒྱ་ཆ་30འདི་ཅིག་འདི་ང་བཅས་ཀྱི་སྐུ་རྟེན་གྱི་ལཱ་ཆུང་ཀུ་དེ་ལས་ཨ་ཙི་ཅིག་ཡོད་པས་ལགས། དེ་ལས་ཕྱི་ཁ་གི་ལཱ་ད་སའིཊ་ཌི་ཝེ་ལོབ་མེནཊ་ཟེར་མི་ཨ་ནི་ཨ་ཙི་རེ་ཡོད་པས། ད་ཨ་ནི་འབདཝ་ད་ད་ང་བཅས་ཧ་ལམ་མཇུག་བསྡུ་ཡི་ཟེར། རྫོང་གསར་བཞེངས་ཀྱི་ལཱ་ཚུ་འགོ་བཙུགས་ཏེ་ད་རེས་ལོ་བདུན་ལང་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ཡོདཔ་ཨིན་མས། ཏེ་རྫོང་གསརཔ་དེ་ཡང་ས་ཆ་ཨེ་ཀར་11ནང་ཧེ་མའི་རྫོང་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ཨིན་མས། མ་གཞི་རྫོང་གསརཔ་དེ་སྤྱི་ལོ་2023ལུ་བཞེངས་ཚར་དགོཔ་ཅིག་ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ཞག་དུས་དེ་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཧིང་སངས་ས་སྦེ་མཇུག་བསྡུ་སྦེ་རྩིས་སྤྲོད་ནི་སྦེ་ཨིན་ལགས། དེ་ལས་རབ་སྡེ་ལུ་ཏེ་དེ་དང་གཅིག་ཁར་སྦེ་ཏེ་བདག་སྐྱོང་གིས་ཏེ་ང་བཅས་ད་ལྟོ་ཕི་ནི་ཤིང་གི་ནང་ཨ་ཙི་ཅིག་ནང་ན་གི་གྲུབ་མ་ཚུགས་པར་ཡོད་པས། ཏེ་ག་ར་ཏེ་སྟབས་གཅིག་ཁར་སྦེ་ང་བཅས་ཀྱིས་ཏེ་རབ་སྡེ་དང་བདག་སྐྱོང་གི་ཡིག་ཚང་ག་ར་གཅིག་ཁར་སྦེ་རྩིས་ཕུལ་ནི་གི་ཏེ་ཟླཝ་གསུམ་བཞི་དེ་ཅིག་འགོར་ནི་གི་ཏེ་དུས་ཚོད་ཅིག་ར་ཨིན་པས་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེའི་ལྟེ་བ་ཚུ་འོང་ནི་ཨིན་མི་རྫོང་གསརཔ་དེ་ཡང་སང་ཕོད་སྤྱི་ཟླ་དྲུག་པའི་ནང་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མ་ལ་ཁ་ཁྲོམ་འདི་རྒྱ་སྐྱེད་འབད་སའི་ས་གོ་མེདཔ་ལས་ས་གནས་ཀྱི་མི་ཚུ་ལོ་ངོ་བཅུ་ཕྲག་ལས་བཅད་དེ་མགུ་ཏོ་ཁ་ཁ་སྦེ་ར་སྡོད་དགོཔ་ཐོན་ཏེ་འདུག། ཏེ་མི་ཚུ་ལུ་ཁྱིམ་རྐྱབ་ནི་ཁྱིམ་ས་བགོ་བཀྲམ་འབད་དེ་ཡོད་རུང་ས་ཆ་རྒྱ་ཆུང་མི་ལུ་བརྟེན་ཁྱིམ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། རྩི་མ་ལ་ཁ་ལུ་མི་ཚུ་སྤྱི་ལོ་1970དེ་གྲངས་ནང་ལུ་ཆུ་ཁ་གློག་མེ་ལས་འགུལ་གྱི་ལཱ་ཚུ་འབད་བའི་སྐབས་ལས་ར་གཞིས་ཆགས་ཏེ་འདུག། དེ་ལས་སྤྱི་ལོ་2017ལུ་ཞིབ་འཇུག་གི་ལཱ་ཚུ་འབད་དེ་ལོ་འདི་ནང་ལུ་ར་ཁྱིམ་ས་37མི་ཚུ་ལུ་སྐྱིད་སྡུག་སྦེ་གནང་ཡོདཔ་ཨིན་མས། ཨིན་རུང་ས་ཆ་སྐྱིད་སྡུག་སྦེ་གནང་སྟེ་ལོ་ངོ་བརྒྱད་དེ་ཅིག་གི་རྒྱབ་ལས་ཡང་ཁྲོམ་དེ་ཁར་ཁྱིམ་ཚུ་ལེགས་ཤོམ་སྦེ་རྐྱབ་མ་ཚུགས་པར་དེ་སྦེ་ར་ལུས་སོངམ་ཨིན་མས། འདི་ལུ་མི་ཚུ་གིས་སླབ་མི་ནང་ས་ཆ་བགོ་བཀྲམ་འབད་དེ་ཡོད་མི་ལ་ལུ་ཅིག་ཌིས་2་ལས་ཉུང་སུ་ཡོད་མི་དང་ལ་ལུ་ཅིག་ཌིས་3་དང་4་དེ་ཅིག་ལས་མེདཔ་ལས་ཁྱིམ་རྐྱབ་ནི་གི་དོན་ལུ་ས་ཆ་ཆུང་ར་ཆུངམ་མས་ཟེར་བཤད་ཅི། ཏེ་ད་ནཱ་ཊའུན་རྐྱབ་གེ་ཟེར་སླབ་ད་ས་མེག་སི་མམ་3་ཌི་སི་མིན་འདུག་མེ་རམ། ཏེ་དེ་ནང་ཏེ་ག་གིས་ཤེས་ཁྱིམ་རྐྱབ་མི་ཚུགས་པས་སྨོ་ཤིག་མེ་རམ། རྐྱབ་སྟེ་འབད་རུང་ཡང་ཏེ་ཁུངས་ག་ནི་མིན་འདུག། ཏེ་ད་ནཱ་ས་ཅིག་ལེགས་ཤོམ་སྦེ་སྦོམ་སྦེ་ཐོབ་ཁྱིམ་ཅིག་རྐྱབ་ཚུགས་པ་ཅིན་ཏེ་ད་ལས་ཁྱིམ་མི་ཁོང་ལ་ནཱ་གཏོང་ད་ལས་མི་སྡེ་ཚུ་སྡོད་མི་ཐོན་ད་ལས་ཚོང་ཨ་ཅིག་མི་ཆགས་ག་ཟེར་མནོཝ་མས་མེ་རམ། ཏེ་ཧེ་མ་ཁྲོམ་ཆགས་སྦེ་ཏེ་ད་ཚུན་ལུ་ལོ་40་ཧ་ཙམ་ཆགས་སོང་ཨིན་རུང་ཧེ་མ་ག་ཨིན་པས་ཏེ་ད་ལྟོ་ཁྲོམ་གྱི་གནས་སྟངས་འདི་དེ་སྦེ་ར་ཏེ་ག་ནི་འགྱུར་བཅོས་ཅིག་མ་འབད་ཏེ་དེ་སྦེ་ར་འདུག་ཟེར་ཞུ་ལགས། ཁྲོམ་གྱི་ས་འདི་ཏེ་འདི་ནང་ལུ་ང་བཅས་ཀྱིས་ཐོབ་ཅི་ཟེར་མནོ་སྟེ་ཏེ་སེམས་དགའ་སྡོད་སྡོད་པ་ན་ར་ཏེ་ང་བཅས་ལུ་ས་ཆ་འདི་ལུ་བལྟ་བའི་སྒང་ལས་ཏེ་ས་འདི་དུམ་གྲ་ཅིག་ང་བཅས་ལུ་ཁེ་ཕན་ཅིག་ག་ཅི་མ་བྱུང་ཟེར་བ་ཅིན་ཏེ་ང་བཅས་ར་གི་ཁྱིམ་གྱི་ས་ཆ་འདི་ཧེ་མ་བ་ལྷག་སྦེ་ཏེ་དུམ་གྲ་ཅིག་ཆུང་ཀུ་སྦེ་ཏེ་ཐོབ་ལས་བརྟེན་ཏེ་སྦེ་ཏེ་ཨ་ནཱ་ལུ་ཨ་ཙི་ཅིག་ང་བཅས་བསམ་པ་ཅིག་དུམ་གྲ་ཅིག་མ་རྫོགས་ཟེར་ཞུ། མི་ངོམ་གཅིག་གི་མི་ཐོག་ཁ་ལུ་ཏེ་ད་མཐོ་ཤོས་མཐོ་ཤོས་འདི་ཌིས་མལ་2་དང་3་ལས་ཡར་བརྒལ་མེད་པ་ལས་བརྟེན་ཏེ་ཁྱིམ་འདི་གི་གནས་སྟངས་འདི་ཏེ་རྒྱ་སྐྱེད་ཅིག་འབད་དེ་སྦེ་སོ་སོ་རྒྱ་སྐྱེད་སྦེ་རྐྱབ་གེ་ཟེར་རུང་ཏེ་ས་གོ་གི་སྟབས་མ་བདེཝ་ལགས། ཏེ་ང་བཅས་ར་ན་ནིང་གཞེས་ནིང་ཚར་གཅིག་ཏེ་རྫོང་ཁག་བདག་སྐྱོང་ལས་སྙན་ཞུ་ཕུལ་ཏེ་ག་དེ་སྦེ་ར་འབད་རུང་ཨ་ནི་མར་ལ་ངོ་ཡི་དུས་ཚོད་ཨིན་པ་ཅིན་ཏེ་ད་ལྟོ་ཚུན་ཚོད་ཁྱིམ་འདི་རྒྱ་སྐྱེད་འབད་དེ་གི་ས་གོ་མེད་པ་ལས་བརྟེན་ཏེ་ཁོང་ར་གིས་ག་དེ་ཞུ་སྟེ་འབད་ས་ཅི་རུང་ཏེ་ཁྱིམ་འདི་གི་གནས་སྟངས་ཅིག་ཏེ་ག་དེ་སྦེ་རྐྱབ་རུང་སྟབས་མ་བདེཝ། ཏེ་རྫོང་ཁག་འགོ་དཔོན་ཚུ་དང་འཁྲིལ་བ་ཅིན་ཞིབ་འཇུག་གི་ལཱ་ཚུ་ཡང་ཁོང་རའི་ཁྱིམ་རྐྱབ་སྟེ་ཡོད་མི་ཚུ་དང་འཁྲིལ་ཏེ་འབད་ཡི་ཟེར་ཨིན་པས། དེ་དང་གཅིག་ཁར་ད་རེས་ས་གནས་ཀྱི་ཁྱིམ་ག་ར་གཅིག་ཁར་མཇལ་ཏེ་ཡོདཔ་ལས་ཁྱིམ་རྙིངམ་ཚུ་གུ་མེ་རྐྱེན་དང་གཞན་མི་རྐྱེན་ངན་ཚུ་གི་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་ས་གནས་ནང་མེ་བསད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་མ་ཚད་མི་ཚུ་རྐྱེན་ངན་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་ཁྲོམ་འདི་རྒྱ་སྐྱེད་འབད་དེ་གོང་འཕེལ་གཏང་དགོ་པ་ཅིན་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། བློན་ཆེན་གྱིས་བང་ལ་དེཤ་ལུ་གཟིགས་སྐོར་གནང་དོ་ཡོད་མི་དང་བསྟུན་རྒྱལ་ཁབ་གཉིས་ཀྱི་བར་ན་གསོ་བ་དང་དཔལ་འབྱོར་དང་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། གསར་སྤང་རྫོང་གུ་སིལ་ཏོག་སྐྱེལ་མི་དང་བསྟུན་རྫོང་གསར་བཞེངས་ཀྱི་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་གཏང་ནི་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལོ་ན་གི་གྲིབ་སྐྱོན་འཛོལ་ནི་འདི་ཐུགས་ལས་མ་གཡེལ་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་འབད་མ་བཏུབ་སྟེ་འབད་བ་ཅིན་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་ཨིན་པས། ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་12་དང་སྐར་མ་1་ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཉིནམ་ཆུ་ཚོད་12་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10་པའི་ཚེས་4་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངན་ར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ལྷ་ཚུ་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དང་གཉེན་རྐྱབ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་1་དང་སྐར་མ་13་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དེ་ལས་ཉིནམ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་11པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ནང་པའི་སྨན་ཁང་གི་ཚོགས་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་གྲུབ་ཐོབ་ཀརྨ་གླིང་པའི་ཟབ་ཆོས་ཞི་ཁྲོ་དགོངས་པ་རང་འགྲེལ་ལས་ཆོས་སྤྱོད་བག་ཆགས་རང་འགྲེལ་གྱི་ཁྲིད་ཁག་དང་བར་དོ་ཐོས་གྲོལ་གྱི་ལུང་དེ་བཟུམ་སྦེ་ར་ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་8དང་སྐར་མ་30ཚུན་དོགས་སེལ་གྱི་དོན་ལས་དྲི་བ་དྲིས་ལན་གྱི་ལས་རིམ་ཚུ་ཡང་ཡོདཔ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1711་912དང་17325545གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཕྱེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེམ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བ་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། AB ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6་རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེས་བཅོལ་གྱི་འཐུས་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་ལྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11་པའི་སྤྱི་ཚེས་23་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་6་ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་སྤྱི་ཟླ་12་པའི་སྤྱི་ཚེས་23་ལས་ཉིན་གྲངས་18་ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14་གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་གི་སྤྱི་ཚེས་27་ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་གི་སྤྱི་ཚེས་29་ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13་ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་སེལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་10་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་སེལ་ནང་ལུ་བྱོན་གནང་ནི་དང་ཡང་ན་770000་ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་སྤྱི་ཚེས་23་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེབ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12་པའི་སྤྱི་ཚེས་10་ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12་པའི་སྤྱི་ཚེས་8་ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000་དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་100,000་ཨང་གཉིས་པ་ལུ་འབུམ་5་དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000་རྡོབ་བྱི་མཐོ་ཤོས་ལུ་དངུལ་ཀྲམ་100,000་དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177900559་དང་17614561་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ལུ་འཐུས་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་18་ཀྱི་རིང་ལུ་འཐུས་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་འདོད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176-776-7765དང་776-1135་དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གི་ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ལགས་སོ། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཤེལ་རི་མོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་སྦེ་ང་བཅས་ར་འཆར་དངུལ་གནང་མི་འདི་ཚུ་གུ་ད་འདི་ནང་ལུ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ར་ཏེ་ག་དེ་སྦེ་སྤྱོད་དོ་ག་འདི་དང་འབྲེལ་བའི་གི་ད་རིས་ཏེ་ང་བཅས་ར་རྒེད་འོག་གི་གནས་སྟངས་ད་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ནཱ་ཏེ་ཤེལ་རི་མོང་གི་ཏེ་རྒེད་འོག་གི་རྒཔོ་ཏེ་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནངས་པ་དང་པ་ར་ནཱ་ཨ་ཞེ་རྒཔོ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཤེལ་རི་མོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ཏེ་འདི་ནང་ལུ་ད་ང་བཅས་ར་གི་མཐུན་རྐྱེན་འདི་ཚུ་ད་སོ་པ་དང་ཤེལ་རི་དེ་ལས་སྣུམ་འཁོར་གྱི་ལམ་འདི་ཚུ་ཡོད་མི་ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་གི་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དང་གཅིག་ཁར་སྦེ་ཏེ་བྱོན་པ་ལེགས་སོ་ཞུ་གེ་ལགས། མ་པ་ང་བཅས་ར་ནཱ་ཤེལ་རི་མོང་རྒེད་འོག་གི་གནས་སྟངས་བཟུམ་ཅིག་ནང་ཞུ་བ་ཅིན་མ་པ་ཨིན་ནི་འདི་ཏེ་མ་པ་ག་ཏེ་ག་ར་ཅོག་འཐདཔ་འོང་ལགས། ཨིན་དེ་ར་འབད་རུང་ང་བཅས་ནཱ་འབད་བ་ཅིན་གསོ་བ་གི་མཐུན་རྐྱེན་ཟེར་ཞུ་བ་ཅིན་གཙོ་བོ་ར་ང་བཅས་ནཱ་ལུ་ད་ལྟོ་ཚུན་ཚོད་གསོ་བ་གི་མཐུན་རྐྱེན་ཟེར་རུང་ར་ང་བཅས་གཙོ་བོ་ར་ངོ་མ་ར་སོ་ནམ་གྱི་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱིས་སྦེ། དེ་ནང་དེ་ནི་ལུ་ནཱ་ལས་ཡར་ད་རིས་ང་བཅས་ཀྱི་ནཱ་ཤེལ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སྔོན་མ་འབད་བ་ཅིན་ང་བཅས་མང་ཤོས་ར་གཙོ་བོ་ངོ་མ་འདི་དགེ་རྩ་གུ་བརྟེན་ཏེ་སྡོད་ཡི་ཞུ་ནི། ད་འདི་དང་འདྲཝ་སྦེ་ང་བཅས་ད་རིས་ནངས་པ་འབད་བ་ལས་ཚེ་ང་བཅས་ར་ཚེ་ལུ་དེ་དང་འདྲཝ་སྦེ་ཨེལ་ཨེན་ཇི་ད་ཨ་ནི་གིས་ད་རིས་གནམ་མེད་ས་མེད་ཏེ་ཕན་ཁུངས་ཟེར་རུང་ཨ་ནི་ཨ་ཙི་ད་ར་དྲག་པས་ཟེར་ཏེ་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་སྒོ་ནོར་གྱི་ཧོངས་ལས་ཞུ་བ་ཅིན་སྒོ་ནོར་གྱི་ཅིག་ང་བཅས་གཙོ་བོ་ར་སྒོ་ནོར་ཨིན་ལགས། ང་བཅས་ནཱ་ཤེལ་རི་མོང་གི་སྒོ་ནོར་དང་སོ་ནམ་ད་གཞན་གནམ་མེད་ས་མེད་གཞན་ང་བཅས་ཀྱི་སོ་སོ་སྦེ་ལོགས་སུ་འདི་ག་ནི་ཡང་མེད། དེ་དང་གཅིག་ཁར་སྦེ་ད་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཨེལ་ཨེན་ཇི་དང་ད་ཚེ་ལུ་གིས་སྦེ་ད་ལྟོ་ཨ་ཙི་མི་སེར་ལུ་ད་ལྟོ་ཐོན་ཁུངས་ཟེར་རུང་ཨ་ནེམ་ཅིག་ཨིན་ཞུ་ནི་ལགས། ལགས། ཏེ་སློབ་གྲྭ་དང་དེ་ལས་ལམ་འདི་ཚུ་ཐད་ཁར་འདི་ཚུ་ལེགས་ཤོམ་སྦེ་ར་ཡོད་ག་ལགས། ག་དེ་སྦེ་ཡོད། ད་འདི་སློབ་གྲྭ་གི་ ཐད་ཀར་ཞུ་དེ་མ་པ་ཨིན་ནི་འདི་ཡོད་ལགས། ང་བཅས་ནཱ་ཤེར་མོང་རྒེད་འོག་བཟུམ་ཅིག་འབད་བ་ཅིན་སློབ་གྲྭ་གསུམ་ཡོད་ཞུ་ནི་ལགས། དེ་ནང་ལུ་སློབ་གྲྭ་ཆུང་བ་གཉིས་དེ་དང་འདྲཝ་སྦེ་ང་བཅས་ཨི་སི་ཨར་ཨར་ཟེར་ཀི་ལཱསི་གསུམ་པ་ཚུན་ཚོད་ཅིག་ཡོད་ཞུ་ནི་ལགས། ད་དེ་དང་འདྲཝ་སྦེ་ང་བཅས་ཨི་སི་སི་ཌི་ཟེར་ཨ་ལོ་གཅེས་སྐྱོང་ལྟེ་བ་གསུམ་དེ་ཅིག། དེ་དང་འདྲཝ་སྦེ་ང་བཅས་ཀྱི་ཨེན་ཨེཕ་ཨེ་ཟེར་ཨ་ནི་ལྟེ་བ་ཅིག་ཡོད་ཞུ་ནི། ད་དེ་དང་འདྲཝ་སྦེ་ང་བཅས་སྨན་ཁང་གི་སྐོར་ལས་ཞུ་བ་ཅིན་གསོ་བ་གི་འབད་བ་ཅིན་ང་བཅས་གསོ་བ་གི་སྨན་ཁང་ཆུང་བ་གཉིས་ཡོད་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ལྟེ་བ་གསེར་གཞོང་སྤྱི་འོག་ལུ་གཅིག། དེ་དང་འདྲཝ་སྦེ་མུ་ཧུང་སྤྱི་འོག་ལུ་གཅིག་ཡོད་ཟེར། ད་འདི་གིས་མ་པ་ང་བཅས་མི་སེར་མི་རློབས་ཡང་གནམ་མེད་ས་མེད་འབད་ནི་གིས་མ་པ་གསོ་བ་གི་ད་ལྟོ་ཚུན་ཚོད་འདི་དཀའ་ངལ་དང་གདོང་ལེན་ག་ནི་ཡང་མ་ཐོན་ཞུ་ནི་ལགས། ད་དེ་འབདཝ་ད་ང་བཅས་ཤེས་རིག་གི་ཁོངས་ལས་འབད་བ་ཅིན་ང་བཅས་སྔོན་མ་སློབ་གྲྭ་བརྒྱད་ཚུན་ཚོད་འདུག་ལགས། སློབ་གྲྭ་བརྒྱད་ཏེ་ང་བཅས་ནཱ་ལྷོད་པའི་ནམ་དུས་ལས་ལོ་གཉིས་དེ་ཅིག་རྒྱབ་ལས་ཏེ་ང་བཅས་སློབ་གྲྭ་བརྒྱད་ལས་སློབ་གྲྭ་ཀི་ལཱསི་དྲུག་ཚུན་ཚོད་ཕབ་སྦེ། ད་ཨ་ནི་གིས་སྦེ་ཨ་ཙི་ཅིག་དང་པ་མི་སེར་དང་ང་བཅས་བར་ན་ཡང་སྟབས་མ་བདེཝ་འདྲཝ་ཅིག་སྦེ། དེ་དང་འདྲཝ་སྦེ་མི་སེར་ལུ་ཡང་གནམ་མེད་ས་མེད་ད་ཨ་ནི་ཨ་ལུ་གི་སྟབས་མ་བདེཝ་ཅིག་ཐོན་ཡི་ཞུ་ནི། དེ་གིས་མ་དོ་ང་བཅས་ར་ནཱ་གཞུང་ལུ་ཡང་ཏེ་སྐུ་གཞོགས་ཅིག་ཕོག་དོ་བཟུམ་ཅིག་མཇལ་ཞུ་ནི་ལགས། ཏེ་དེ་སྐུ་གཞོགས་ཕོག་མི་འདི་ཡང་ང་བཅས་ཀྱི་ཀི་ལཱསི་བརྒྱད་ཡོད་པའི་ནམ་དུས་ལུ་སྔོན་མ་ལས་ར་ཀི་ལཱསི་བརྒྱད་ཀྱི་ཨ་ལུ་འདི་གི་ཡང་མ་དགའ་མ་སྡོད་པའི་ནམ་དུས་ལུ་ད་རུང་གཞུང་གིས་སྦེ་ཏེ་ཁྱིམ་གཉིས་དེ་ཅིག་ད་བིལ་ཌིང་ཟེར་སླབ་མི་བི་ལོག་གཉིས་དེ་ཅིག་རྐྱབ་སྦེ་ཡོདཔ་ཅིག་131མི་ལི་ཡོན་དེ་ཅིག་གི་ཟད་འགྲོ་བཏང་། ཏེ་བཏང་ཚར་བའི་མཐའ་མ་ལུ་དེ་ལས་རོགས་གཞུང་གིས་མ་པ་གཞུང་ལུ་ཡང་ཞུ་དགོཔ་མིན་འདུག། ད་མ་པ་སྔོན་མ་ སློབ་རིམ་འདི་མར་ཕབ་བཏང་ད་མེན་ན། སྔོན་མ་ལས་ང་བཅས་རྒེད་འོག་ཚོགས་སྡེ་དང་གཞུང་གིས་རོགས་ཁ་སླབ་མཛད་མཛད་འོང་ནི་མས། དེ་གིས་སྦེ་ཕབ་དགོ་པས་འབདཝ་ད་ད་ལུ་སློབ་རིམ་བརྒྱད་པ་ལས་དྲུག་པ་ནང་ཕབ། དེ་འབདཝ་ལས་མི་སེར་ཚུ་ལུ་ཡང་ད་ཕྲང་སྟེ་ར་ཞུ་དགོ་པས། རོགས་སྔོན་མ་འབད་བ་ཅིན་སློབ་གྲྭ་ཀི་ལཱསི་བརྒྱད་ཚུན་ཚོད་ཡོད་པའི་ནམ་དུས་ལུ་རོགས་ནཱ་མི་སེར་ཚུ་ལུ་ཡང་འོང་འབབ་ཅིག་འདུག། ད་ཨ་ནི་སི་ཀུལ་ཕབ་འགྱོ་བའི་སྒང་ལས་མི་སེར་ཚུ་ལུ་ཡང་འོང་འབབ་ཅིག་ཨ་ནི་དང་པ་གཉིས་པ་ཚུ་ལུ་གཞུང་ལུ་ཡང་ཨ་ནི་མ་དངུལ་ཡོདཔ་ཅིག་ ཟད་འགྲོ་སྦོམ་སྦེ་བཏང་སྦེ་ད་སྦོམ་སྦེ་བཏང་སྦེ་ནི་འཕྲོ་བརླག་ཅིག་མ་འགྱོ་ག་ཟེར་ཏེ་ཨ་ནི་ཅིག། ཏེ་ག་ཅི་ད་འདི་ནང་ལུ་དེ་སྦེ་ཕབ་དགོ་མི་གི་རྒྱུ་མཚན་ཅིག་འདི་ག་ཅི་མས་ལགས། ནཱ་བུ་གིས་བལྟ་སྦེ་འབདཝ་ད་ལུ་ད་སློབ་ཕྲུག་ཨ་ལུ་གིས་ར་མ་ལངམ་ཨིན་ན་འདི་ཚུ་ག་དེ་སྦེ་འདི་ལགས་གནས་སྟངས་ཅིག། མ་པ་འདི་ག་འདི་ཨ་ལུ་མ་ལངམ་མེན་མས་ལགས། ང་བཅས་འདི་ག་ཨ་ལུ་སྦེ་ལངམ་སྦེ་ར་འདུག། དེ་འབད་རུང་གཞུང་གི་སྲིད་བྱུས་ཟེར་མ་པ་ང་བཅས་ཞུ་ད་གཞུང་ལུ་ཞུ་ཡང་འགྱོཝ་མས། མ་པ་ང་ར་ཧ་གོ་དོ་བཟུམ་འབད་བ་ཅིན་རྒེད་འོག་ཚོགས་སྡེ་ལས་བརྒྱུད་དེ་ར་འབད་ཡི་ཟེར་རུང་ཧེ་མ་ཤེས་རིག་བློན་པོ་གིས་ཏེ་དེ་སྦེ་ར་ལན་ཨ་ནེ་སྦེ་གསུངས་ཏེ་ལགས་ང་ཞུ་ད། ད་མ་པ་འདི་ཨ་ནེ་སྦེ་བལྟ་འབདཝ་ད་ང་བཅས་མོང་སྒར་རྫོང་ཁག་ལུ་སློབ་གྲྭ་གཉིས་མར་ཕབ་བཏང་ཡི་ལགས། སློབ་རིམ་བརྒྱད་པ་ལས་དྲུག་པ་ཚུན་ཚོད། ད་ག་ར་དེ་སྦེ་བཟོ་དོ་ཨིན་ན་ཟེར་ཞུ་བ་ཅིན་མ་པ་ད་འདི་ནཱ་རྒཔོ་ཁྱོད་ར་གིས་ནི་ཨིན་ན་མེན་ན་ལགས། འདི་ཚུ་སྔོན་མ་ལས་ མ་པ་འཆར་གཞི་འདི་སྔོན་མ་ནང་ཙང་ཙང་མས་ལགས། ང་བཅས་ལྷོད་ཞིནམ་ལས་ལོ་གཅིག་གི་རྒྱབ་ལས་ཏེ་ཕབ་དགོཔ་ཐལ་སོ་ཡི། ཏེ་ང་གིས་ཡང་ཤེས་རིག་བློན་པོ་ལུ་ཡང་ལོག་ཅི་ལོག་ཅི་བཅར། ཏེ་བློན་པོ་གིས་ཚར་གཅིག་ཁ་བཟེད་ཡི་ལགས། ཨིན་ཏེ་ར་འབད་རུང་རོགས་གཞུང་གི་སྲིད་བྱུས་ཨིན་ཟེར་སླབ་སྦེ་ཏེ་སློབ་གྲྭ་བརྒྱད་པ་འདི་བཞག་མ་ཚུགས་ཞུ་ནི། ཨ་ནི་མེདཔ་ད་ར་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་ལུ་ཡང་ཐོ་ཕོག། གཞུང་ལུ་ཡང་སྐུ་གཞོགས་ཕོག། ད་ཨ་ནི་ཅིག་ད་དོན་དག་འདི་ག་ཅི་ཨིན་ན་ཞུ་ནི་མེད། མ་པ་ཨིན་ནི་འདི་སྲིད་བྱུས་ཨིན་ཟེར་ང་བཅས་ང་གིས་གོ་དོ་བཟུམ་འབད་བ་ཅིན་ང་བཅས་ནཱ་འདི་པ་རའི་མ་རི་སི་ཀུལ་ད་བི་གར་པ་རའི་མ་རི་སི་ཀུལ་བཟོ་ནི་སྦེ་ཏེ་འཆར་གཞི་འདི་དེ་སྦེ་ཨིན་ཟེར་མས། དེ་འབདཝ་ད་ད་ལྟོ་ནི་ཡང་བཟོ་མ་བཏུབ། དེ་ལས་རོགས་རྫོང་ཁག་སོ་སོ་ནང་བལྟ་དོ་བལྟ་བ་ཅིན་ཀི་ལཱསི་བརྒྱད་འབད་མི་འདུག་ཟེར། ད་འདི་ག་དེ་ཨིན་ན་ཧ་མ་གོ། ང་བཅས་མི་སེར་ལུ་ཡང་ལོག་སྟེ་ལན་འདི་གནམ་མེད་ས་མེད་རྐྱབ་མ་ཚུགས་ཞུ་ནི་ལགས། ཨ་ནི་གིས་ང་བཅས་མི་སེར་དང་ང་བཅས་རྒེད་འོག་གི་བར་ན་ཨ་ཙི་ཅིག་ཏེ་མི་སེར་གྱིས་ད་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གསུང་གྲོས་རེ་གནང་ཡི་ག་ནཱ་གི་ཁ་ཐུག་ལས་ཞུ་བ་རེ་ཕུལ་ཡི་ག་ལགས། ད་ཨ་ནི་འདི་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ང་བཅས་ཚོགས་མ་རནམ་ལས་ར་ཁོང་གིས་ནཱ་བརྡབ་དགོ་པས་རོགས་ང་བཅས་ལུ་སི་ཀུལ་ལས་མར་ཕབ་དགོ་པས་སྦེ་ཕབ་ཞིནམ་ལས་ཏེ་ཕར་ཞུ་སྟེ་འབད་རུང་ར་ཏེ་སློབ་གྲྭ་ར་སྤོ་འབག་ཞིནམ་ལས་ཏེ་ནཱ་ཞུ་དགོཔ་ཅིག་མིན་འདུག། ཞུ་སྟེ་འབད་རུང་ར་ཏེ་གནམ་མེད་ས་མེད་ཨ་ནི་ཅིག་མིན་འདུག་ཟེར་ལོ། འདི་མ་འཐོན་ལགས། ཏེ་ནི་འདི་མ་འཐོན་ཨིནམ་ད་ལུ་ཏེ་ང་བཅས་མི་སེར་གྱིས་འདི་ང་བཅས་ཀྱིས་ར་རྒྱབ་སྐྱོར་མེདཔ་བཟུམ་སྦེ་ཏེ་མ་པ་འདི་ང་བཅས་ཀྱིས་འདི་ཤེས་རིག་བློན་པོ་ལུ་ཡང་ཡི་གུ་ཡིག་ཐོག་ཐོག་ཁར་ཡང་ཕུལ། ང་བཅས་སྔ་རྗེས་ཐོག་ཁར་ཡང་ག་ཞུ་ཡི་ལགས་ཞུ་ནི་འདི། ཏེ་ཨིན་རུང་ར་རོགས་སྲིད་བྱུས་ཀྱིས་སྦེ་ཨིན་ཟེར་སླབ་སྦེ་ཏེ་མ་པ་སྲིད་བྱུས་ང་བཅས་ར་ཨ་ནེ་སྦེ་བལྟཝ་ད་ཏེ་སྲིད་བྱུས་བཟུམ་ཅིག་མ་མཇལ་ཞུ་ནི། ཏེ་རྫོང་ཁག་མང་ཤོས་ནང་ར་ཀི་ལཱསི་བརྒྱད་འདུག། ཏེ་འདི་ཏེ་ག་དེ་སྦེ་ཨིན་ན་ཅིག་ལགས་སོ། ལགས་སོ། ད་གཞན་སྡེ་བཞི་གི་འབད་བ་ཅིན་ཏེ་ང་བཅས་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་གནས་ཡུན་ནང་བཞུགས་པའི་གི་སྐབས་ལུ་ཕབ་བཏང་བཏངམ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་ལུ་ཚར་གཅིག་གྲོས་གཞི་ཅིག་བཙུགས། གྲོས་གཞི་ཅིག་བཙུགས་ཞིནམ་ལས་དེ་ལས་ཁོ་འདི་དང་འབྲེལ་བའི་གི་ཁོང་གིས་ལན་ཅིག་ག་ཅི་གསུང་ནི་ཨིན་ན་དེ་སྦེ་མཛད་པ་ཅིན་ང་བཅས་ཀྱིས་ད་འདི་ནང་ལུ་ལན་ཅིག་ཐོབ་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཨིན་རུང་ད་དོན་ཚན་འདི་གུ་ཨ་ནེམ་ཅིག་བཞག་སྦེ་ད་ང་བཅས་ར་གི་ད་རིས་ད་རྒེད་འོག་ནང་ལུ་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ད་འཆར་དངུལ་འདི་ཚུ་ཐོབ་ཨིན་མས་ལགས། ད་རྩིས་ལོ་2024 དང་25གི་ད་ང་བཅས་ར་འདི་ནང་ལུ་གསར་སྒྲུབ་ཀྱི་མ་དངུལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་རིས་ནཱ་ཏེ་ཤེ་རི་མུང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ད་ཆ་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ཐོན་ཏེ་གིས་སྦེ་འདུག་ལགས། འདི་ནང་ལུ་མ་དངུལ་ལས་བཅད་དེ་གིས་འབད་བ་ཅིན་ད་མ་དངུལ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་ཏེ་བརྒྱ་ཆ་48འདི་ནང་ལུ་ཏེ་མ་དངུལ་བཅད་དེ་གིས་སྦེ་འདུག་ཟེར། འཆར་དངུལ་འདི་ཏེ་བརྒྱ་ཆ་52དེ་ཅིག་འདི་འདི་ནང་གི་རྒེད་འོག་གི་ཁ་ཐུག་ལས་བཅད་མ་ཚུགས་པར་འདུག་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་འཆར་དངུལ་འདི་ཚུ་བཅད་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དེ་གི་སྐོར་ལས་དེ་ཚེ་ང་བཅས་ར་རྫོང་ཁག་ཚོགས་འདུ་ལུ་ཡང་ཏེ་ཐོན་ཡི་ཟེར་ཞུ་ནི་ལགས། དེ་གུ་ང་གིས་ཞུ་ཡང་ཞུ་ཡི། ང་བཅས་ཀྱིས་ཕར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ལུ་ད་ང་བཅས་ཀྱིས་ཡང་རེངཀ་སྦེ་ཐོནམ་ད་ང་བཅས་འདི་ཤེལ་མུང་འདི་ཏེ་སེ་ཀེནཌ་ནང་ཟེར་ཨང་གཉིས་པ་ནང་སྦེ་ཨིན་མས། མ་པ་དྲག་ཤོས་གྲལ་ཁར་ཨིན་མས། ཨིན་ཏེ་ར་འབད་རུང་ཏེ་ང་གིས་ཞུ་ཡི་ལགས། ང་བཅས་ཀྱིས་པར་སེན་ཊེཇ་ཕབ་པ་ཅིན་བརྒྱ་ཆ་ལས་48རྐྱངམ་ཅིག་འབད་ནུག་ཟེར། ད་ཨ་ནི་འདི་གཅིག་ལས་འབད་བ་ཅིན་ད་ང་གིས་འབད་བ་ཅིན་དེ་མི་བདེན་ཟེར་ཞུ་ཡི། ཏེ་མ་བདེན་མི་འདི་ག་ཅི་སྦེ་ཞུ་བ་ཅིན་ང་བཅས་ཀྱི་བློག་གྲེན་གྱི་དེ་7.7། ད་འདི་གུ་ད་རིས་ང་བཅས་ཁོང་གིས་ད་གཞི་འདི་ག་ཅི་གུ་བཞག་ནུག་ཟེར་བ་ཅིན་ཨེསི་ཊི་པི་གི་ལས་འགུལ་ཆུང་བ་གི་དེ་ལས་ཨ་ནི་གི་མ་དངུལ་འདི་ཡང་ནི་གུ་བསྡམ་ནི་འདི་གིས་ཨིན་མས་ཟེར་ང་དེ་ཚེ་ཕར་ཡང་ཨ་ནེ་སྦེ་ར་ཞུ་ཡི་ལགས། དཔྱེ་སྦེ་ཞུ་བ་ཅིན་ཤེལ་མུང་རྒེད་འོག་གི་བཟུམ་ཅིག་དབང་དུ་བཏང་པ་ཅིན་བརྒྱ་ཆ་88.65དེ་ཅིག་འབད་ནུག་ལགས། གསར་སྒྲུབ་མ་དངུལ་ གསར་སྒྲུབ་མ་དངུལ་ནང་ལས་ལགས། དེ་འབདཝ་ད་ཁོང་གིས་དེ་ཚེ་ཨ་ནི་པར་སེན་ཊེཇ་ཐོན་མི་ག་ལས་48ཐོན་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ཨེསི་ཊི་པི་མ་དངུལ་འདི་ཁོང་གིས་ང་བཅས་བློག་གྲེན་འདི་ང་བཅས་ལུ་སྤྲོད་བཞག། ད་ཨ་ནི་ང་བཅས་ལག་ལེན་འཐབ་ནི་གི་དོན་ལས་ད་ལྟོ་ཚུན་ཚོད་ལ་ལུ་ར་ཨེསི་ཊི་པི་དང་ཚོགས་གཞུང་གིས་ཕར་ཨ་ནི་ལཱ་འགོ་བཙུགས་མ་ཚུགས་ལགས། ད་ཨ་ནི་འདི་ཁོང་གིས་མ་དངུལ་འདི་ནམ་ཨ་ནི་ང་བཅས་ཀྱིས་བཏོན་ནུག་ཟེར་བ་ཅིན་ཕེབ་རུ་ཝ་རི་ཌེཊ་11ཏ་རིག་11གི་ནང་འཁོད་ལུ་ལགས་གསར་སྒྲུབ་ལཱ་འབད་མི་གི་ཐོནམ་ད་ལུ་བརྒྱ་ཆ་48རྐྱངམ་ཅིག་བཏོན་ནུག། དེ་འབདཝ་ད་ང་བཅས་ཀྱི་ཧོངས་ལས་ང་བཅས་ཀྱི་གཞུང་གི་གསར་སྒྲུབ་ཀྱི་མ་དངུལ་ནང་ལས་འབད་བ་ཅིན་བརྒྱ་ཆ་86.65འདི་ཤེལ་མུང་རྒེད་འོག་གི་འདི་བཟོ་ཟེར་ཞུ་ནི་ལགས། ད་ད་ལྟོ་ནཱ་མཐོང་སྣང་ལུ་48ཐོན་མི་འདི་ད་ཞུ་དོ་བཟུམ་ཨ་ནི་ཨེསི་ཊི་པི་མ་དངུལ་འདི་གིས་སྦེ་ཐོན་ནུག་ཟེར། འདི་ང་བཅས་ལུ་དབང་ཚད་མེད་ལགས། ཨེསི་ཊི་པི་ཁོང་གིས་བློག་གྲེན་འབད་ས་ང་བཅས་སྦྱིན་བདག་སྦེ་ཁོང་གིས་ང་བཅས་ལུ་ཊེན་ཌར་རྐྱབ་བཏང་ནི་གི་ད་ལྟོ་ཁོང་ཡར་ལས་ཏན་ཏན་ཅིག་མེད་པར་ད་ལྟོ་ནི་བྱིན་ནི་ད་ང་བལྟ་བ་ཅིན་ཅིག་ཟླཝ་3དེ་ཅིག་མ་འགྱོ་ཞུ་ནི་ལགས། ད་ཨེསི་ཌི་པི་གི་བ་ཇེཊ་ནང་ཨིན་ན་ལགས། ཨེསི་ཌི་པི་གི་ཨ་ནི་ད་ཨེསི་ཌི་པི་ཟེརཝ་ད་ལུ་ད་སི་མོལ་ཌི་ཝེ་ལོབ་མེནཊ་གི་རེནཊ་ཟེར་ཏེ་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་མ་དངུལ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ག་དེ་སྦེ་ཟེར་དོ་ལགས། དེ་ལས་བརྟེན་ཏེ་གིས་སྦེ་ཅིག་མ་པ་ཏེ་ག་ཅི་ནང་ལུ་ནཱ་བུ་གི་ཁ་ཐུག་ལས་ལཱ་ག་ཅི་ནང་ལུ་ཏེ་ལག་ལེན་འཐབ་དོ་ག་ཟེར་མི་ཅིག་ལགས། ད་འདི་དང་འབྲེལ་བའི་གི་ད་འདི་ནང་ལུ་ཡང་སྒྲིག་གཞི་ལམ་ལུགས་སོ་སོ་སྦེ་ཡོདཔ་ཨིན་ན། ཡང་ཅིན་ཏེ་ནཱ་བུ་གི་ཁ་ཐུག་ལས་ར་འདི་ཚུ་གཙོ་རིམ་བཟུང་ནི་གི་ནང་འབད་རུང་ག་ཅི་འབད་རུང་དབང་ཚད་ནང་ཏེ་རྒེད་འོག་གི་རྒཔོ་འདི་ཚུ་ལུ་ར་ཡོདཔ་ཨིན་ན་ག་དེ་སྦེ་སྨོ་ལགས་འདི། ལགས་སོ། མ་པ་ཨ་ནི་འདི་ད་ལྟོ་ཁོང་གིས་གནང་མི་འདི་ག་དེ་སྦེ་གནང་ནུག་ཟེར་བ་ཅིན་ང་བཅས་བློག་གྲེན་སྦེ་ར་གནང་ནུག་ལགས། ཤེལ་མུང་རྒེད་འོག་རྐྱངམ་ཅིག་མེན་ལགས། ང་བཅས་རྒེད་འོག་ག་ར་ལུ་ས་ཡ་ལྔ་དང་ཚག་གཅིག་འདི་ཁོང་གིས་ང་བཅས་བློག་གྲེན་དང་གཅིག་ཁར་བསྡབས་ཏེ། དེ་འབདཝ་ད་ལཱ་འབད་བའི་ནམ་དུས་ལུ་འདི་ཁོང་གིས་ང་བཅས་ལུ་ད་ལྟོ་ཚུན་ཚོད་ཨེསི་ཊི་པི་གི་འདི་ད་ལྟོ་བྱིན་ནི་ཟླཝ་3དེ་ཅིག་མ་འགྱོ་ལགས། ལཱ་འབད་ཆོགཔ་སྦེ། དང་པ་ཚར་གཅིག་ང་བཅས་རྒེད་འོག་ལས་བཙུགས་མི་འདི་གིས་བཏུབ་སྦེ་བཞག། ད་ལོག་ཁོང་ར་གིས་ལོག་སོ་སོ་སྦེ་ཁོང་གི་ལཱ་ཁེ་དབང་ཅིག་ཁོང་ར་གིས་སོ་སོ་སྦེ་ལག་ལེན་ཅིག་འཐབ་འབདཝ་ད་ང་བཅས་ཀྱིས་ད་ལྟོ་ཊེན་ཌར་རེ་ལ་ལུ་ནང་འདི་ད་ལྟོ་འབད་མ་ཚར་ཞུ་ནི་ལགས། མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་ར་བློག་གྲེན་བཟུམ་ཅིག་སྔོན་མ་ང་བཅས་ར་རྒེད་འོག་ནང་བཞིན་མ་དངུལ་བཟུམ་ཅིག་ར་བཞག་དཔ་འདྲཝ་ཅིག་འབད་བ་ཅིན་འདི་ད་འདི་མ་ལུས་འོང་ལགས། ད་དེ་ཚེ་ང་བཅས་རྫོང་ཁག་ཚོགས་འདུ་ལས་ང་གིས་ཞུ་ཡི་ཨ་ནི་འདི་ང་བཅས་ཀྱིས་མི་བདེན། ང་བཅས་ཀྱིས་ལཱ་བཀལ་མ་ཚརཝ་མེན། ང་བཅས་ལུ་བཀལ་ཚར་ཡི་ཟེར། བརྒྱ་ཆ་86ལྷགཔ་ཅིག་བཟོཝ་ད་ནཱ་བུ་48ཐོན་མི་འདི་མི་བདེན། མ་བདེན་མི་འདི་ཏེ་གཙོ་རང་ད་ཅི་གོང་ལས་ཞུ་དོ་མ་ནི་གིས་སྦེ་ལུས་སོ་སྦེ་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ནང་བཞིན་མ་དངུལ་ནང་ལས་འདི་ལཱ་མ་འབདཝ་མེད་ལགས། ད་ད་རིས་འབདཝ་ད་འདི་ད་ཁ་ཙ་ང་ཨེ་ཀའུན་ཊིང་ལས་ང་བཅས་རྫོང་ཁག་དངུལ་རྩིས་ཀྱི་ཡིག་ཚང་ནང་ལས་སྦེ་ང་ཐོ་ཅིག་ལེན་བལྟ་འབདཝ་ད་ང་བཅས་ཀྱིས་ད་བརྒྱ་ཆ་8དེ་ཅིག་ལས་མ་ལུས་པས་ལགས། ཏེ་རུང་ཡང་ད་ཨ་ནི་འབདཝ་ད་ཅིག་ལས་འབདན་འདི་ལཱ་འབད་དེ་ར་འབད་རུང་ཨ་ནི་བཟུམ་མཐོང་སྣང་ནང་ལུ་ཨ་ནི་བཟུམ་ཐོན་འབདཝ་ད་ཨ་ཅི་ག་ཅི་སླབ་ན་ད་སེམས་ཅིག་མ་དགའཝ་ཅིག་སྦེ་ ད་མ་པ་ངོ་མ་འདི་ནང་ལུ་ཁྱད་པར་འགྱོ་དགོ་མི་འདི་ཏེ་ད་རེས་གཞུང་ལས་གནང་མི་གི་ད་འཆར་དངུལ་ད་ང་བཅས་ར་གསར་སྒྲུབ་ཀྱི་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ལཱ་འདི་ཚུ་འདི་བརྒྱ་ཆ་80དེ་ཅིག་ཏེ་ནཱ་གིས་གནང་ཚར་ཡི་ཟེར། དེ་འབདཝ་ད་ལུ་ད་རེས་བརྒྱ་ཆ་གུ་བརྟེན་པའི་སྒང་ལས་ད་ང་བཅས་ར་གི་ལས་འགུལ་ཆུང་བའི་གི་ད་གོང་འཕེལ་ཆུང་བའི་གི་ལས་འགུལ་གྱི་མ་དངུལ་འདི་ཡང་གསར་སྒྲུབ་དང་གཅིག་ཁར་ལུ་བསྡབས་པའི་སྒང་ལས་དེ་ལས་ཏེ་ལཱ་འབད་བའི་གི་བརྒྱ་ཆ་འདི་ཏེ་འདི་ནང་ལུ་ཉུང་སུ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་གི་ང་ད་ཞུ་མི་ད་ཨ་ནི་སྦེ་ལགས། ལགས་སོ་ལགས་སོ། ད་ང་བཅས་ཀྱི་གསར་སྒྲུབ་མ་དངུལ་འདི་ང་བཅས་ལས་འབད་བ་ཅིན་ལཱ་འབད་ཚར་ཡི་ཟེར་ར་ཨིན་པས་ལགས། བརྒྱ་ཆ་86། དེ་འབདཝ་ད་ཕར་བརྒྱ་ཆ་ཐོན་མི་སྒང་ལས་མར་སྦེ་ལུས་མི་འདི་གསར་སྒྲུབ་ཀྱི་མ་དངུལ་གུ་ཁོང་གིས་ལས་འགུལ་ཆུང་བ་གི་མ་དངུལ་འདི་བསྡབས་བཞག་ནི་འདི་གིས་ ལགས་སོ། གནམ་མེད་ས་མེད་ཧ་གོ་ཡི་ལགས། བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རེས་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཚུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་ཏེ་དང་པ་ར་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་རྒེད་འོག་ཚོགས་སྡེ་ཚོགས། དེ་ལས་རྐྱངམ་ཅིག་འདི་ནང་ལུ་གཙོ་རིམ་འདི་ཚུ་བཟོ་སྟེ་གི་སྦེ་ཕྱག་ལཱ་ཟེརཝ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་མི་སེར་འདི་ཚུ་ཡང་བསྡུ། མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་མ་པ་འདི་འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག་ལགས། འདི་འདི་ང་བཅས་ར་ཨེལ་ཇི་ཨེཀཊ་ནང་ར་ ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་ནི་འདི་རུང་ཧིང་སངས་ས་འདུག་ཞུ་ནི། ཨིན་དེ་ར་འབད་རུང་ནཱ་ད་ལྟོ་ནཱ་གིས་གསུང་གོ་སྐབས་གནང་མི་འདི་ལུ་ལན་ཅིག་ཞུ་བ་ཅིན་མ་པ་གཙོ་བོ་ར་ང་བཅས་ཀྱི་གསར་སྒྲུབ་མ་དངུལ་ལྷོད་པའི་ནམ་དུས་ལས་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་སྔོན་མ་ལས་སྤྱི་འོག་གུ་རོགས་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་མི་སེར་སྤྱི་འོག་རེ་རེ་ལུ་མི་སེར་འཛོམས་ཞིནམ་ལས་མི་སེར་གྱི་རེ་འདུན་ག་ཅི་ཡོད་ག་ཟེར། ད་དཔྱེ་སྦེ་ཞུ་བ་ཅིན་ང་བཅས་རྒེད་འོག་ཅིག་ནང་ང་བཅས་ནཱ་བཟུམ་སྦེ་སྤྱི་འོག་ལྔ་ཡོད། སྤྱི་འོག་ལྔ་གི་ནང་ན་ལུ་དང་པ་དཔེ་འབད་བ་ཅིན་ནཱ་ཤེལ་སྤུངས་རྒེད་འོག་ནང་ལས་གསེར་གཞོང་སྤྱི་འོག་བཟུམ་ཅིག་ཆ་བཞག་པ་ཅིན་རོགས་གསེར་གཞོང་སྤྱི་འོག་གི་ཚོགས་པ་གིས་སྦེ་རོགས་མི་སེར་དང་བསྟུན་གྲོས་རྐྱབ་འཛོམས་འདུ་རྐྱབ་སྟེ་ཁོང་གིས་སྦེ་ང་བཅས་ལུ་ཐོ་ཅིག་འབག་སྟེ་འོང་ལགས། ད་གསེར་གཞོང་སྤྱི་འོག་ལུ་དཔེ་འབད་བ་ཅིན་འཐུང་ཆུ་ཨ་ནེམ་ཅིག་དགོ་པས་ཟེར། དེ་དང་འདྲཝ་སྦེ་སོ་ནམ་ཞིང་ལམ་འདི་ཨ་ནེམ་ཅིག་དགོ་པས་ཟེར། དེ་གིས་མ་དོ་ང་བཅས་སྒོ་ནོར་དང་སོ་ནམ་ལུ་དེ་ལས་ཨ་ནེམ་ཅིག་དགོ་པས་ཟེར་མི་ཁོང་གིས་ཐོ་ཅིག་འབག་སྟེ་ང་བཅས་ལུ་ཕུལ་འོང་ལགས། ཏེ་འདི་ཅོག་ར་འཐདཔ་སྦེ་ང་བཅས་སྤྱི་འོག་ལྔ་ཆ་ར་འདི་བསྡུ་ལེན་འབད་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ཚོགས་པའི་ནམ་དུས་ལུ་ང་བཅས་ར་འཐུས་མི་བདུན། ད་རྒེད་འོག་ཚོགས་སྡེ་ཟེར་རུང་ང་བཅས་འཐུས་མི་བདུན་ར་ཨིན་ལགས། ཚོགས་པ་ལྔ་དང་དམངས་མི་ང་ར་བཙུགས་ད་ང་བཅས་མི་བདུན་གྱིས་སྦེ་ད་འདི་ཚེ་ང་བཅས་ཀྱིས་ད་ཨ་ནི་ཚུ་ལུ་འདི་མ་དངུལ་བགོ་བཀྲམ་འདི་འདི་ནང་སྦེ་ཏེ་ག་ཏེ་བཏང་དགོཔ་ཐད་པ་རེ་ག་ཏེ་འདུག་ག། ཏེ་ད་ཚོགས་པའི་ནམ་དུས་ལུ་འདི་མ་པ་ཁེ་དབང་འདི་ང་བཅས་མི་བདུན་ཙམ་ཅིག་དེ་འབདཝ་ད་ང་བཅས་ཀྱི་ནཱ་ལས་ཁུངས་ཁག་གི་འགོ་དཔོན་དེ་དང་འདྲཝ་སྦེ་ང་བཅས་ར་རྫོང་ཁག་ལས་དངུལ་རྩིས་ཀྱི་འགོ་དཔོན་དེ་དང་འདྲཝ་སྦེ་ང་བཅས་ཀྱི་ཨིན་ཇི་ནར་དེ་ག་ར་ནཱ་འབྱོན་འོང་ལགས། ད་ཁོང་ཆ་ཁྱབ་བཞུགས་ཏེ་ང་བཅས་ཀྱི་ལམ་ལུགས་ལས་ཨ་ཙི་རེ་ཕར་དང་ཚུར་འགྱོ་བ་ཅིན་ང་བཅས་ལུ་ལམ་སྟོན་གནང་མི་འདི་ང་བཅས་རྒེད་འོག་བདག་སྐྱོང་དང་ད་དེ་དང་འདྲཝ་སྦེ་རོགས་ཁོང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་སྦེ་ང་བཅས་ལུ་ཨ་ནི་སྦེ་ད་དེ་སྦེ་བཅད་དོ་ཞུ་ནི་ལགས། ཏེ་མ་པ་ང་བཅས་ཕར་རྫོང་ཁག་ཚོགས་འདུ་ནང་ལུ་འདི་ད་རྒེད་འོག་གི་གི་རིང་གི་སྐོར་ལས་གནམ་མེད་ས་མེད་གསུང་གྲོས་གནང་དགོཔ་ཡང་ཐོན་མི་ཐོན་ལགས། ཐོན་གནང་དགོཔ་ཡང་མེད། དེ་འབདཝ་ད་ང་བཅས་ནཱ་ལས་ཆ་འཇོག་གྲུབ་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་ཅིག་ཏེ་ཕར་ཕུལ་དགོ་ཞུ་ནི་ལགས། ཨ་ནི་ཙམ་ཅིག་རེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལས་ཕར་ད་ཅི་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་ད་ང་བཅས་ར་གི་མ་དངུལ་འདི་ཚུ་མང་ཤོས་ཅིག་ད་རིས་ད་མ་དངུལ་ཟེརཝ་ད་ལུ་འདི་ང་བཅས་ར་ད་Local Government Development Grant འདི་མས་ལགས། འདི་ས་གནས་གཞུང་གི་ད་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་མས་ཟེར་ཞུ་ནི་ལགས། ད་འདི་ང་བཅས་ར་གི་རྒེད་འོག་གི་ཁ་ཐུག་ལས་མང་ཤོས་ཅིག་ཏེ་ཆོས་དང་ལམ་སྲོལ་གུ་དེ་ལས་ང་བཅས་ར་གི་སོ་ནམ་ཞིང་ལམ་གུ་ཤུགས་བཏོན་ཏེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་ད་ང་བཅས་ར་གི་སྒྲིག་གཞི་ལམ་ལུགས་གུ་བཀལ་ཏེ་གི་འབད་བ་ཅིན་མང་ཤོས་ཅིག་ད་ང་བཅས་ར་མི་སེར་ལུ་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་ཏེ་ནཱ་རྒེད་འོག་ནང་ལས་ཕར་ཏེ་དེ་བཟུམ་མའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་སྦེ་ད་ང་བཅས་ར་གི་འབབ་ཁུངས་ཐོན་ས་གི་ས་གོ་ནང་མེན་པར་འབད་ཞིནམ་ལས་ད་ཆོས་དང་ལམ་སྲོལ་གུ་ཏེ་སོ་ནམ་ཞིང་ལམ་གུ་བཏང་དགོ་མི་འདི་རྒྱུ་མཚན་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དང་པ་ར་ང་བཅས་ཆོས་ཀྱི་དབང་དུ་ཞུ་བ་ཅིན་མ་པ་གཞན་རྒེད་འོག་ད་འདི་ང་ཞུ་ནི་མེད། མ་པ་ང་ར་ནཱ་རྒེད་འོག་གི་ང་ལྷོད་པའི་ནམ་དུས་ལུ་འདི་མ་པ་མ་བཏངམ་འདི་མེན་ལགས། རྒྱབ་སྐྱོར་ཕུལ། དེ་འབདཝ་ད་ཨ་ནེམ་ཅིག་ཏེ་གནམ་མེད་ས་མེད་བརྒྱ་ཆ་ལས་དྲགཔ་འདི་མ་ཕུལ་ཟེར། དེ་འབདཝ་ད་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ད་ནི་འདི་ང་ཚང་འདི་ར་ཞུ་དགོ་པས། ག་ཅི་ར་མཛད་དེ་ར་འབད་རུང་དང་པ་རང་བཟའ་ནི་ལས་བཞག་སྦེ་དཀོན་མཆོག་གསུམ་ལུ་གསོལཝ་བཏབ་དགོ་པས། ད་ཤེར་མོང་བཟུམ་ཅིག་འབད་བ་ཅིན་ང་བཅས་མི་ལུ་འབད་བ་ཅིན་ཕྱེད་སྟོང་ཕྲག་བཞི་མ་ལངམ་ཅིག། ད་ཨ་ནི་ཚུ་ལུ་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ད་ཨ་ནི་ཅིག་ཁག་ཆེ་ཟེར། ཨིན་དེ་ར་འབད་རུང་མ་པ་རུང་གནམ་མེད་ས་མེད་ཏེ་མ་འབད་དེ་རྒྱབ་སྐྱོར་ཕུལ་མ་ཚུགས། ད་ཤེར་མོང་རྒེད་འོག་ལུ་འབད་བ་ཅིན་གྲྭ་ཚང་གསུམ་དེ་ཅིག་ནང་ལུ་ང་ལོ་ཨ་རྟག་ར་ཕུལ་དོ་ཕུལ་ནི་འདི་དེ་འབདཝ་ད་བརྒྱ་ཆ་10དང་ཏེ་15ནང་ན་འདི་ཕུལ་ཕུལ་འོང་ཟེར། ཏེ་ན་ཧིང་ལས་འབད་བ་ཅིན་ཏེ་བརྒྱ་ཆ་10ལས་ཕུལ་མ་ཚུགས་ལགས། སྒྲིག་གཞི་ར་བརྒྱ་ཆ་10སྦེ་འོང་ནི་འདི་གིས་ང་བཅས་ད་ནི་གུ་ར་བཞག་ཡི་ཞུ་ནི། ད་འདི་དང་འདྲཝ་སྦེ་ཅིག་ང་བཅས་འདི་ཚེ་རྫོང་ཁག་ཚོགས་འདུ་ལས་ཐོན་ཏེ་མོང་སྒར་རྫོང་ཁག་འདི་གཙོ་བོ་ར་སོ་ནམ་ཞིང་ལམ་དང་ཆོས་སྡེ་དང་ལམ་སྲོལ་མངམ་ཡར་སོ་ནུག་ཟེར་མས། ཏེ་མ་པ་ང་འདི་ཚེ་ཞུ་ཡི་ཕྲང་སྟེ་ར་ཞུ་དགོ་པས། ད་ང་འདི་ནཱ་ཨོ་ཌིཊ་གི་ང་བཅས་རྩིས་ཞིབ་དབང་འཛིན་གྱི་ལོ་གཉིས་དེ་ཅིག་འགྱོ་དོ། དེ་འབདཝ་ད་ཁོང་གིས་ངེ་མེ་མོ་དང་འཐེན་འཐེནམ་འདི་མེད། ཏེ་ང་བཅས་ལམ་ལུགས་དང་ཨ་ཙི་མི་འཕྲོད་ཟེར། ཏེ་མ་པ་ཕྲང་སྟེ་ར་ཞུ་དགོ་པས། ང་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ད་མ་པ་འདི་ཁོང་གིས་གཙོ་བོ་ར་ག་ཅི་འདུག་ཟེར་བ་ཅིན་ཁོང་གི་ལམ་ལུགས་ཅིག་འདི་དགོ་པས། མ་པ་ངོ་མ་འདི་ང་བཅས་དབང་ཚད་འདི་ཕྱིར་སྤེལ་ཨིན་ཟེར། ང་བཅས་ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ནཱ་གིས་གསུང་དོ་བཟུམ་སྦེ་དབང་ཚད་ཕྱིར་སྤེལ་གུ་གཞི་བཞག་དེ་ལས་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་གིས་སྦེ་འབད་དེ་འབད་ཟེར་རུང་ད་ཅི་ནཱ་གིས་གསུངས་ཏེ་སྨོ་ལགས། ས་གནས་གཞུང་གི་ཏེ་ང་བཅས་ར་ཁྲིམས་དང་འཁྲིལ་བ་ཅིན་དབང་ཚད་འདི་ཏེ་རྒེད་འོག་གི་ཏེ་བདག་སྐྱོང་ལུ་འདུག་ཟེར་ཞུ་ནི་ལགས། རྒེད་འོག་གི་རྒཔོ་འདི་ཚུ་ལུ་འདུག། ཨིནམ་ད་ལུ་དབང་ཚད་ཅིག་འདི་ནང་ལུ་ཁྲིམས་ནང་ལུ་གསལ་རེ་རེ་ཧིང་སངས་ས་སྦེ་བཀོད་དེ་གིས་སྦེ་ཡོདཔ་འདི་གིས་འབད་དེ་འབད་ཟེར་རུང་ད་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ཕྱག་ལཱ་འབདཝ་ད་སྟབས་མ་བདེཝ་ཅིག་ག་དེ་སྦེ་ཐོནམ་མས་ལགས། ལགས་སོ་ལགས། ད་དང་པ་ར་ད་ཅི་འཕྲོ་མཐུད་དེ་ར་སོ་ནམ་ཞིང་ལམ་གྱི་འདི་ད་ང་བཅས་ཀྱི་ཨ་ནི་འདི་མ་པ་འདི་ནཱ་ད་ལྟོ་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན་ལགས། དབང་ཚད་འདི་ང་བཅས་ལུ་སྤྲོད་ནུག། ང་བཅས་ལོ་ཀལ་གོ་ཝར་མེནཊ་ཨེཀཊ་ནང་ར་ཚུད་དེ་འདུག་ལགས། ཧིང་སངས་ས་སྦེ། ཨིན་རུང་ར་མ་པ་ཏེ་རོགས་ཀྱིས་སྒྲིག་གཞི་ཅིག་ཡང་བཟོ་ནུག། སྒྲིག་གཞི་ཅིག་དགོ་ནི་འདི་དགོ་པས་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ ད་ཨ་ཙི་རེ་སྒྲིག་གཞི་ཅིག་འབད་བ་ཅིན་ད་རིས་ནངས་པ་ང་བཅས་མི་གིས་སངས་མ་རྒྱས་པའི་སེམས་ཅིག་འབད་བ་ལགས་ཨ་ཙི་ཅིག་ཡ་ད་མ་འདི་འགྱོ་ནི་མས། དེ་འབདཝ་ད་གཙོ་བོ་ར་ཁོང་གི་སྒྲིག་གཞི་འདི་ཨ་ཙི་རེ་འགྱུར་བཅོས་འབད་ནི་རན་ཆི་འདུག་ཟེར་ང་འདི་རྫོང་ཁག་ཚོགས་འདུ་ལས་ཞུ་ཡི་ལགས། དེ་དང་འདྲཝ་སྦེ་ང་ཨ་རོགས་རྩིས་ཞིབ་དབང་འཛིན་མཇལཝ་ད་ཡང་ཞུ་ཡི། ཏེ་གཙོ་བོ་ཕྲང་སྟེ་ར་ཞུ་དགོ་པས། ང་བཅས་ཀྱིས་ནམ་ར་འབད་རུང་ཨ་ནི་ང་བཅས་ཀྱིས་སྒྲིག་གཞི་བཟོཝ་ད་འདི་གནས་སྟངས་ཅིག་ཁོང་གིས་ས་གོ་ཁོ་ར་སྡོད་ས་ལུ་རྐྱངམ་ཅིག་གཟིགས་སྦེ་བཟོ་དོ་བཟུམ་ཅིག་མཇལ་ཡི་ཟེར་ཏེ་དེ་སྦེ་ར་ཞུ་ཡི་ལགས། ད་ང་བཅས་ད་སོ་ནམ་ཞིང་ལམ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་སོ་ནམ་ག་རི་སྣུམ་འཁོར་ལམ་ལས་འབད་བ་ཅིན་ག་འདྲ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་རྐྱངམ་ཅིག་ཨ་ནི་ལས་ཕྱི་ཁར་རྐྱངམ་ཅིག་ང་བཅས་ཀྱི་ལམ་འདི་སྣུམ་འཁོར་ལམ་འདི་བཏོན་ཆོག་ཟེར། ཏེ་ང་དེ་སྦེ་ར་ཞུ་ཡི། ད་དེ་སྦེ་སྡོད་ད་པ་ཅིན་ང་བཅས་ལམ་ལུགས་དང་འཁྲིལ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་ནི་མི་བདེ་མས་ཟེར། ད་ང་བཅས་ནཱ་ཤར་མོང་རྒེད་འོག་གི་དབང་དུ་བཏང་བ་ཅིན་སོ་ནམ་ཞིང་ལམ་མ་རྒྱགས་ཚུགས་ཡོད་ལགས། མི་ཡར་རྒྱས་འགྱོ་དགོ་པ་ཅིན་དང་པ་སོ་ནམ་ཞིང་ལམ་ཅིག་དགོ་པས། གཟུགས་ཁམས་སྒྲིང་ཏོང་ཏོ་འཕྲོད་བསྟེན་སྒྲིང་ཏོང་ཏོ་ཡང་དགོ་པས། ཏེ་སྐྱབས་དང་མགོན་འཛིན་མི་ཅིག་དགོ་པས་ཟེར། ད་ཨ་ནི་གསུམ་འདི་མེད་པ་ཅིན་ཏེ་མི་སེར་གྱིས་ང་བལྟ་བ་ཅིན་སོ་ནམ་དང་སྒོ་ནོར་ལུ་རྐྱངམ་ཅིག་ཕར་རྒྱབ་སྐྱོར་ཕུལ་བཞག་སྟེ་ར་འབད་རུང་ཡར་རྒྱས་འདི་འགྱོ་ལཱ་ཁག་འདུག་ཟེར། ད་ཡིབ་ཅིག་ད་ང་བཅས་ནཱ་ཐི་ལིང་ཁྲ་མོ་བཟུམ་ཅིག་འབད་བ་ཅིན་ད་རིས་འདི་ག་ལམ་ཧེ་ཅིག་ལགས་ང་ཧེ་ཞིནམ་ལས་སྣུམ་འཁོར་ལམ་འདི་ཡིབ་ཅིག་ག་འདྲ་ལྔ་ལྔ་དྲུག་དྲུག་བརྒྱད་བརྒྱད་པ་འོང་དགོ་པས། ད་ཨ་ནི་བཟུམ་ཅིག་སོ་ནམ་ཞིང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ཡར་རྒྱས་འགྱོ་མི་བདེ་མས་ཟེར་ལགས། ད་ཅི་ད་ཅི་ནཱ་གིས་གསུངས་ཏེ་ཁེ་དབང་འདི་ང་བཅས་ལུ་འདུག་དབང་ཚད་འདི། དེ་འབདཝ་ད་སྒྲིག་གཞི་གིས་མེད་ཟེར་ཨ་ནི་འདི་མ་པ་ཨ་ཙི་ཅིག་སྟབས་བདེ་མི་བདེ་ལགས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་མས་ག་ལགས། ག་དེ་སྦེ་འདུག་ལགས། ད་ལཱ་འདི་ཕྱིས་ཀྱི་ཕྱིས་ནི་འདི་མ་པ་ཕྲང་སྟེ་ཞུ་ཡི་རོགས་རྒེད་འོག་མང་ཤོས་ར་ཕྱིས་པས་ལགས། ད་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཕྲང་སྟེ་ཞུ་ཡི་ང་འདི་ག་ལན་ས་གནམ་མེད་ས་མེད་མ་འཕྲོད། ང་ཐག་བཅད་དེ་ར་ཧ་ལམ་ཅིག་འབད་འབད། ཏེ་ང་ཆ་རོགས་ཚུ་ལུ་ཞུ་ཡི། ཆ་རོགས་ཚུ་ལམ་མེད་ཉེན་ཁ་འོང་མས་ཟེར། ཉེན་ཁ་ཁེ་མི་ང་འབག་གེ་ཟེར། ད་རང་གི་ཁྱིམ་གྱི་དོན་ལས་འབད་ད་པ་ཅིན་ཏེ་ལཱ་སོ་སོ་མས། ཏེ་ལམ་ལུགས་དང་ཏེ་མི་འཁྲིལ། ཏེ་ལམ་ལུགས་དང་འཁྲིལ་དགོ་པ་ཅིན་ཏེ་ལཱ་འབད་མི་བདེ་མས་ཞུ་ནི་ལགས། ད་ཨ་ནི་ང་གིས་ལོག་ཅི་ལོག་ཅི་ར་ཞུ་ཡི། ད་ཨ་ནི་འདི་ལམ་ལུགས་འདི་ང་བཅས་འགྱུར་བཅོས་ཅིག་འབད་གནང་ཟེར། མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་དབང་ཚད་འདི་ད་ལག་ཆ་ང་བཅས་ལུ་སྤྲོད་བཞག་སྦེ་ཕར་ངོ་མ་ཐབས་ར་ཏོ་འདི་ཁོང་གིས་བཟུང་བཞག་པ་ཅིན་ལཱ་འབད་འོང་འདི་མི་བདེ་ལགས། ད་ཨ་ནི་འདི་ད་ཧིང་སངས་ས་ཞུ་དགོཔ་མིན་འདུག། ག་གིས་མཁྱེན། ད་ཨ་ནི་ཅིག་ཞུ་ནི་སྦེ་ཨིན་ན་མ་པ། ད་རིས་ང་བཅས་ར་འདི་ལཱ་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རྒྱལ་ཁབ་འདི་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རིས་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཏེ་ང་བཅས་ར་གི་རྒེད་འོག་གི་ཁྲི་འཛིན་འདི་ཚུ་ད་འདི་ལཱ་ཤེས་ཡོན་ཅིག་ཡོད་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་རྒེད་འོག་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ཐོན་སྦེ་འབདཝ་ད་ལུ་ད་འདི་ནང་ལུ་འདི་ལཱ་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོརཝ་མས་ག། ག་དེ་སྦེ་ཅིག་འདུག་ལགས། ནཱ་གི་ད་བསམ་འཆར་ཅིག་ལགས། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས་ཨ་ནི། ཏེ་དེ་ཚེ་རོགས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་ང་ལུ་ཚར་གཅིག་ང་བཅས་མ་མཇལ་འབདཝ་ད་འདི་གི་སྐོར་ལས་གསུངས་ཏེ་ལགས། མ་པ་ཕྲང་སྟེ་ར་ཞུ་དགོ་པས། མ་པ་ག་ཏེ་འགྱོ་རུང་ཡོན་ཏན་མེད་པ་འདི་ཨ་ཙི་ལཱ་ཁག་བཏང་འོང་ཟེར། ཏེ་འདི་དགོཔ་འདི་ཁག་ཆེ་ཟེར། ད་ད་ལྟོ་ཚུན་ཚོད་འདི་ང་བཅས་འགྲུལ་ལཱ་ཤེས་ཡོན་འདི་ཡང་ང་བཅས་ཀྱི་རྫོང་ཁག་རྐྱངམ་ཅིག། ཏེ་མ་པ་འདི་གཙོ་བོ་ར་ལཱ་འབད་ནི་འདི་ཨིང་སྐད་འདི་ཡང་འགྲུལ་ལཱ་ཤེས་ཡོན་ཅིག་ད་ནཱ་ལས་སྦེ་ད་ང་བཅས་ཀྱི་ལོ་མཐོ་རིམ་བཟོ་མི་ལོ་ཨ་ནི་བཟུམ་བཟོ་མ་ཚུགས་ཏེ་ར་འབད་རུང་ཨིང་སྐད་ཀྱི་འགྲུལ་ལཱ་ཤེས་ཡོན་ཅིག་ཡང་ད་གནང་མི་དགོ་ག་ཟེར་ང་ར་གི་ཧོངས་ལས་འདི་ད་ཕྲང་སྟེ་ཞུ་དགོ་པས། ད་ཨིང་སྐད་ཅིག་མ་ཤེས་པ་ཅིན་ལཱ་ང་བལྟ་བ་ཅིན་ལཱ་ཁག་འདུག་ཟེར། མ་པ་ད་རིས་ང་བཅས་ཀྱི་ང་བཅས་ནམ་རོགས་ཨ་ནི་བལྟཝ་ད་ཏེ་ག་རོགས་ག་ར་ཤེས་ནི་མེད་ཙང་ཙང་ང་བཅས་མི་གཉིས་གསུམ་དེ་ཅིག་ཡོད་དེ་ར་འབད་རུང་ད་ཉམས་མྱོང་གི་ཐོག་ལས་སྦེ་ཏེ་ཧ་ལམ་འབད་ཚུགས་པས། ད་མ་པ་ལས་ར་ཨིང་སྐད་ཨ་ཙི་མ་ཤེས་མི་འབད་བ་ཅིན་འདི་རྫོང་ཁག་རྐྱངམ་ཅིག་འགྲུལ་ལཱ་ཤེས་ཡོན་གྱི་འདི་ང་བལྟ་བ་ཅིན་ཨ་ཙི་ཅིག་ད་ད་ལྟོ་དུས་ཚོད་ང་བཅས་ར་21st century ནང་འདི་ཨ་ཙི་ལཱ་ཁག་བཏང་ནི་མས་ཟེར། ང་ལས་འདི་ཨ་ནི་སྦེ་ཨིན་ལགས། ད་དེ་འབདཝ་ད་གཙོ་བོ་ཅིག་ང་བཅས་ཀྱིས་མཁྱེན་དགོཔ་འདི་ཡོན་ཏན་འདི་དགོ་པས། དེ་དང་འདྲཝ་སྦེ་རང་རང་བཞིན་གྱི་ཡོན་ཏན་ཅིག་དགོ་པས། དེ་གིས་མ་གཏོགས་རང་ཕམ་གྱི་བསླབ་བྱ་ཅིག་ཡང་ཏེ་གནམ་མེད་ས་མེད་ཁག་ཆེ་ཟེར། འདི་ག་ཅི་སྨོ་ཟེར་བ་ཅིན་ཆ་ཨ་ནི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ང་བཅས་ལཱ་འབད་ནི་འདི་མི་སེར་མང་དག་ཅིག་ཁར་འབད་དགོ་པས། འབདཝ་ད་འདི་ཨ་ནི་གསུམ་ཆ་ར་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཀུན་ཚང་ཨ་ནི་ཀུན་ཚང་འདི་དགོཔ་བཟུམ་ཅིག་ད་གཞན་ག་ར་མེད་རུང་ཨ་ནི་གསུམ་འདི་འདི་གནམ་མེད་ས་མེད་ཁག་ཆེ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་མང་དག་ལཱ་འབད་དགོ་པས། ག་ཅི་ཡང་འགྱོ་བཏུབ་མི་ཅིག་ཨ་ནི། ལགས་སོ། ད་ནཱ་ལུ་དྲི་བ་ཞུ་དགོ་མི་འདི་གཙོ་བོ་ར་ཏེ་ནཱ་ལུ་ད་རིས་འགྲུལ་ལཱ་ཤེས་ཡོན་རྐྱངམ་ཅིག་འདུག་ཟེར་མནོ་སྟེ་གིས་སྦེ་ཞུ་རྩ་ལས་ར་མེན་ལགས། ད་ང་བཅས་ཀྱིས་ག་ར་ད་རྒེད་འོག་ནང་ལས་ཕར་ད་རིས་ཨ་ནི་སྦེ་ཞུ་དགོ་མི་གི་གནས་སྟངས་འདི་ད་ག་ར་གིས་བསམ་འཆར་ཅིག་བསྡུ་ལེན་འབད་དེ་གིས་སྦེ་སྤྱིར་བཏང་མ་འོངས་པ་ལུ་ང་བཅས་ར་ད་མི་སེར་འདི་ཚུ་ལུ་ཕན་ཐོགས་དགོ་པ་ཅིན་ད་ཤེས་ཡོན་ཡོད་མི་ཅིག་གིས་ད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ང་བཅས་ཀྱིས་ད་རིས་སྤྱིར་བཏང་གི་དྲི་བ་སྦེ་བསྡུ་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ནཱ་ཤེལ་རི་མོང་གི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་ད་སྤོ་ལོ་ཁ་ར་ཏེ་ཨ་ཅག་གནས་འདི་ཨིན་མས་ཟེར་ཞུ་ནི་ལགས། གནས་རྩ་ཅན་ཏེ་ང་བཅས་ར་ཏེ་གཞན་དང་མ་འདྲ་བའི་གི་གནས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་གི་ ལྟ་བཤལ་པ་འདི་ཚུ་ཡང་ཏེ་མང་ཤོས་ཅིག་ད་རྒྱལ་ཁབ་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ལེ་ཤ་ཅིག་ནཱ་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་ཏེ་ཞབས་ཏོག་རེ་ག་དེ་སྦེ་བྱིན་ཚུགས་པས་ག། དེ་དང་འབྲེལ་བའི་གི་ད་དཀའ་ངལ་རེ་ག་དེ་སྦེ་བྱུང་དོ་ག། དེ་ནང་ལུ་ཕྱག་ལཱ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གོ་སྐབས་གནང་མི་འདི་ལུ། མ་པ་ཨ་ནི་འདི་ད་ང་བཅས་ཤེ་རི་མུང་རྒེད་འོག་གི་འོག་ལུ་མ་པ་ཨ་ཇ་གནས་འདི་ང་བཅས་རྒེད་འོག་འོག་ལུ་ཚུདཔ་སྦེ་ཞུ་ནི་ལགས། ཨིནམ་ད་ལུ་དེ་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་མཐའ་དབུས་མེད་པར་མི་སེར་ག་ར་ནཱ་གནས་མཇལ་བར་བྱོན་དོ་ལགས། ད་དེ་གུ་ང་བཅས་རྒེད་འོག་ཁོངས་ལས་རྒྱབ་སྐྱོར་ཟེར་རུང་ར་ང་བཅས་ཀྱིས་ནཱ་སྡེ་ཚན་སྦེ་ང་བཅས་ཁོང་ཞག་ཉལ་ས་མགྲོན་ཁྱིམ་ད་དེ་དང་འདྲཝ་སྦེ་ཁོ་ར་ལམ་སྟོན་པ་ད་ང་བཅས་ཀྱིས་ཡོད་ཞུ་ནི་ལགས། དེ་གུ་ང་བཅས་ད་སྣུམ་འཁོར་ལམ་ལས་ད་རྐང་ཐང་སྦེ་འགྱོ་དགོ་པ་ཅིན་ཅིག་ང་བཅས་ཀྱིས་དྲི་གེ་སྦེ་འགྱོ་ཅིག་ག་ནང་ང་དེ་ཅིག་ཏེ་ཨ་ཇ་གནས་ཧེ་ཨ་ནེམ་ཅིག་དགོ་འོང་ཟེར། དེ་གི་དོན་ལས་ཁོང་ར་འབག་མ་ཚུགས་པ་ཅིན་ཁུར་ཆ་འབག་ནི་གི་ང་བཅས་རྟ་ཡང་ཡོད་མི་ཡང་ཡོད་ཞུ་ནི་ལགས། ད་ནམ་བྱོན་རུང་དེ་གུ་ཏེ་ང་བཅས་ཀྱིས་ང་བཅས་ཧོངས་ལས་འབད་བ་ཅིན་དཀའ་ངལ་མེད་པར་ར་ཞབས་ཏོག་འདི་དེ་སྦེ་ཞུ་དོ་ཟེར། ད་རུང་བྱོན་མི་ཚུ་ཡང་མང་ཆེ་ཤོས་ར་གནམ་མེད་ས་མེད་ཐུགས་མཉེས་ཏེ་ལོག་བྱོན་མས་ཞུ་ནི། ད་ཨ་ཇ་གནས་ཙམ་ཙམ་ཅིག་མེན་པར་ཞིནམ་ལས་ང་བཅས་ར་ད་མེང་ག་ཤེལ་རི་རྫོང་ཟེར་ད་འདི་འདི་ནཱ་བུ་གིས་མཁྱེན་དོ། ང་བཅས་གུ་རུ་གི་གནས་བརྒྱད་ནང་ལུ་ཅིག་མེང་ག་ཤེལ་རི་རྫོང་འདི་ཏེ་ཐོན་ཏེ་འདུག་ལགས། ཨ་ནི་ང་བཅས་ནཱ་ཨ་ཇ་གནས་ཀྱི་འོག་ལུ་ཡོད་ཞུ་ནི་ལགས། ད་ཨ་ནི་གུ་ཡང་མ་པ་དཀའ་ངལ་འདི་དཀའ་ངལ་གུ་ཐོག་ཞུ་བ་ཅིན་འདི་ཏེ་དཀའ་ངལ་འདི་ཞུ་ཡང་ཞུ་ཡང་མི་ཚད་ཏེ་རྒྱབ་སྐྱོར་འཚོལ་བ་ཡང་ཏེ་རོགས་གནང་མི་འདི་ཡང་ཕར་ངལ་ཚང་ཅིག་ཡང་བལྟ་དགོ་པས་ལགས། བང་ཟེར་ཅིག་ཡང་ཨིན་རུང་ར་གཙོ་བོ་ར་ང་བཅས་ནཱ་ཨ་ཇ་གནས་ལུ་བྱོནམ་ད་ཨ་ཇ་གནས་མི་གནས་སྐོརཔ་ཙམ་ཅིག་མེན་པར་ཞིནམ་ང་བཅས་མི་སེར་ལུ་ཡང་ཕན་མི་གི་ད་ང་གིས་རྫོང་ཁག་ཚོགས་འདུ་ནང་ལུ་ཚར་གསུམ་དེ་ཅིག་ཡང་ཞུ་ཡི་ལགས། ཨིན་དེ་ར་འབད་རུང་ཏེ་རྫོང་ཁག་ལུ་ཡང་ཁག་མིན་འདུག་ཞུ་ནི། ཏེ་མ་དངུལ་མ་པ་ལས་མེདཔ་ལས་ཏེ་རྒྱབ་སྐྱོར་གནང་མ་ཚུགས། ད་ང་བཅས་ཡང་ཤེལ་རི་ཟམ་པ་ཤེལ་རི་ཆུ་གི་ཟམ་འདི་ཏེ་ད་ལྟོ་ཡང་རྐྱབ་མ་ཚུགས་པར་མི་མང་ཆེ་ཤོས་ར་ཏེ་ག་རི་འདི་སྣུམ་འཁོར་འདི་དེའུ་ཐོག་ཁ་ལས་འགྲོ་འགྲུལ་འབད་དགོ་པས། ཏེ་མ་ཟམ་འདི་ག་ར་ཤིང་གིས་སྦེ། ཏེ་ཨ་ནི་གུ་གནམ་མེད་ས་མེད་ཉེན་ཁ་ཅིག་ཡོད། ཨིན་དེ་ར་འབད་རུང་ད་དུས་ཅི་འབདཝ་ད་ང་བཅས་ར་རྫོང་ཁག་ཚོགས་འདུ་ལས་ཏེ་ར་རྫོང་ཁག་ཁ་ཐུག་ལས་གཞུང་ལྟེ་བ་ལས་ཏེ་ས་ཡ་གཉིས་དེ་ཅིག་འདི་རྒྱབ་སྐྱོར་གནང་གེ་ཟེར་ཏེ་གནང་ནི་ཡོད་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་དཀའ་ངལ་འདི་ད་ཨ་ཙི་རེ་འདི་ད་སེལ་དོ་ལགས། ད་ང་བཅས་ཇེབ་པོརོ་ཇེཀཊ་གིས་སྦེ་ད་ལྟོ་ང་བཅས་ཡང་ཕྱི་གླིངཔ་ཕྱི་ཁ་གི་མི་ལྟ་བཤལ་པ་ཡང་འོང་ནི་གི་དེ་ལས་འདི་གིས་མགྲོན་ཁྱིམ་གཉིས་དེ་ཅིག་རྐྱབ་དོ། དེ་དང་འདྲཝ་སྦེ་ང་བཅས་ལམ་དང་ད་ལྟོ་ང་བཅས་མི་རྐང་ཐང་འགྱོ་ས་ལམ་དང་འདི་ང་བཅས་ཀྱིས་ཨ་ནི་ཚར་ཟམ་ཟེར་སྤྲིན་ཟམ་ཅིག་ཡང་འབད་ནི་གི་གཉིས་དེ་ཅིག་དེ་ཟེར་རུང་གཞུང་ལྟེ་བ་ལས་བྱོན་ཏེ་འདི་ཡང་རྒྱབ་སྐྱོར་གནང་ནི་སྦེ་མ་པ་ང་བཅས་ཀྱིས་སར་བིསི་ལགས་མ་ནི་ཚུ་ཡང་ཡོདཔ་ཅིག་ཧ་ལམ་འབད་ཚར་ཡི་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ངོ་མ་འདི་ཡར་ཆུང་ཀུ་ཚུ་འདི་ཁོང་གིས་རྒྱབ་སྐྱོར་གནང་མི་དེ་འབདཝ་ད་ངོ་མ་ང་བཅས་ཡར་ཤེལ་རི་ཆུ་གི་འདི་ཟམ་རྐྱབ་མ་ཚུགས་པར་ད་ང་བཅས་ཕྲང་སྟེ་ར་ཞུ་དགོ་པས། ང་བཅས་ས་སྒྲུབ་ནང་ལས་བཏང་ནི་ཟེར་བ་ཅིན་ལོ་གཅིག་གི་ས་སྒྲུབ་ཀྱིས་ལང་མི་ཚུགས་པས་ཞུ་ནི་ལགས། དེ་ཟེར་རུང་ཡར་ལྟེ་བ་ནང་ལས་འོང་སྦེ་སར་བེ་འབད་ག་ར་མ་དངུལ་རྩིས་ཁྲ་བཏོན་བཏོན་བལྟཝ་ད་ཅིག་ས་ཡ་14་དེ་ཅིག་བཏོན་ཏེ་མས། ཏེ་ང་བཅས་ནཱ་རྒེད་འོག་འདི་ལོ་གཅིག་ལུ་ས་ཡ་བརྒྱད་དགུ་དེ་ཅིག་ལས་མར་ཐོབ་ནི་ཐོབ་ཐང་ར་མིན་འདུག། ད་ཨ་ནི་འབད་ནི་འདི་གིས་ད་ཨ་ནི་ཅིག་ཏེ་མ་པ་ཞུ་ནི་འདི་ཞུ་ཞུ་ས་ར་ཡོད་ལགས། ད་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ལྷག་པར་དུ་ད་ཤེལ་མུ་རྒེད་འོག་མི་སེར་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་གནས་བཤད་གནས་སྐོར་བྱོན་མི་ཆ་ཁྱབ་ལུ་ཡང་གནམ་མེད་ས་མེད་ཕན་མས། ད་ཨ་ཇ་ནི་འདི་མ་པ་མི་མང་ཤོས་མཁྱེན་དོ་ལགས། ཨ་ཇ་ནི་འདི་ག་ཅི་བཟུམ་ཅིག་ཨིན་ན། དེ་དང་འདྲཝ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཤེལ་རི་རྫོང་ཟེར་མི་འདི་སྨན་སྒར་ཤེལ་རི་རྫོང་འདི་ང་བཅས་གུ་རུ་གི་ལུང་བསྟན་ནང་ལུ་གནས་བརྒྱད་ནང་ལས་གཅིག་འདི་ཤེལ་རི་རྫོང་ཚུད་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་གི་ད་རིས་ཨ་ཇ་གནས་འདི་གནམ་མེད་ས་མེད་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་རྩ་ཅན་ཅིག་ད་ཨིན་མི་གི་ཁར་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ད་ང་བཅས་ར་དཀའ་ངལ་ཡོད་མི་འདི་ཚུ་ཡང་ད་ཟམ་ཨིན་མས། གཙོ་ཤེལ་རི་ཆུ་གི་ཐོག་ཁ་ལས་ད་ང་བཅས་ར་ཟམ་འདི་དགོཔ་ཨིན་མས། ཟམ་འདི་ཚུ་ཡང་ཐོབ་འོང་མནོ་བའི་གི་ད་རེ་བ་ཅིག་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་ནཱ་ཤེལ་རི་མུང་རྒེད་འོག་ནང་ལུ་ཏེ་གོང་འཕེལ་གྱི་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ད་དཀའ་ངལ་འདི་ཚུ་ག་ཅི་ར་ཡོདཔ་ཨིན་ན། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་ལྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་བྱ་བེབ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་1000000། ཨང་གཉིས་པ་ལུ་50000། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོ་རྗེ་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177900559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་1135དང་776་1135 དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཞིབ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞིབ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་བང་ལ་དེཤ་ལུ་གཟིགས་སྐོར་གནང་དོ་ཡོད་མི་དང་བསྟུན་རྒྱལ་ཁབ་གཉིས་ཀྱི་བར་ན་གསོ་བ་དང་དཔལ་འབྱོར་ནང་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། གསར་སྤང་རྫོང་གུ་སིལ་ཏོག་སྐྱེལ་མི་དང་བསྟུན་རྫོང་གསར་བཞེངས་ཀྱི་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་འདུག། ཨ་ནེ་པདྨ་བདེ་སྐྱིད་ཀྱིས་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་གི་དོན་ལུ་རྒྱབ་སྐྱོར་འབད་ནིའི་དོན་ལུ་ཀི་ལོ་མི་ཊར་400དེ་ཅིག་འབད་མི་འབྲུག་རྒྱུན་འགྲུལ་རྨི་ལམ་བདའ་སྟེ་རྐང་ཐང་སྦེ་འགྱོ་ནི་གི་ལས་རིམ་འདི་མཇུག་བསྡུ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བློན་ཆེན་གྱིས་བང་ལ་དེཤ་ལུ་གཞུང་འབྲེལ་གྱི་གཟིགས་སྐོར་གནང་མི་དང་བསྟུན་ད་རེས་དར་དཀར་ལུ་ཕེབས་བསུ་ཞུ་ཡོདཔ་ཨིན་མས། ཏེ་གཟིགས་སྐོར་ལས་རིམ་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་སྲིད་དོན་དང་དཔལ་འབྱོར་དེ་ལས་གོང་འཕེལ་གྱི་མཉམ་འབྲེལ་ཚུ་ཧེང་སྐལ་ར་སྒྲིང་སྒྲིང་ཐལ་བའི་རེ་བ་འདུག། བློན་ཆེན་འདི་ཧཛ་རཱཏ་ཤཱ་ཇ་ལཱལ་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་པའི་སྐབས་བང་ལ་དེཤ་གི་གྲོས་དཔོན་སྤྱི་ཁྱབ་ཀྱིས་གཙོས་ཏེ་གཞུང་འབྲེལ་གྱི་ཕེབས་བསུ་ཞུ་ནུག། ཏེ་ཕེབས་བསུ་གི་རྟེན་འབྲེལ་མཛད་སྒོ་ནང་དྲག་པོའི་བསྟོད་གསོལ་ཡང་ཞུ་ཡོདཔ་ཨིན་མས། བློན་ཆེན་དང་འབྲུག་པའི་འཐུས་མི་སྡེ་ཚན་ཚུ་བང་ལ་དེཤ་གི་གནས་སྐབས་གཞུང་གི་ཆེ་མཐོའི་འཐུས་མི་དང་སྲུང་སྐྱོབ་གཙོ་འཛིན་དེ་ལས་དོན་གཅོད་ཀྱི་ཆེ་མཐོའི་འཐུས་མི་ཚུ་གིས་ཕེབས་བསུ་ཞུ་ཡོདཔ་ཨིན། དེ་གི་ཤུལ་ལས་བློན་ཆེན་གྱིས་ས་བར་ལུ་ཡོད་པའི་རྒྱལ་ཡོངས་དྲན་རྟེན་ནང་བྱོན་ཏེ་བང་ལ་དེཤ་ལུ་བཀའ་དྲིན་བླ་ན་མེད་པའི་དབུ་ཁྲིདཔ་ཚུ་གི་དོན་ལུ་མེ་ཏོག་གི་ཕྲེང་བ་ཡང་ཕུལ་གནང་ནུག། ད་རུང་བློན་ཆེན་གྱིས་ས་གོ་འདི་ནང་ཐུགས་སྨོན་ཚུ་གནང་སྟེ་ཤིང་གི་ལྕམ་ཅིག་ཡང་བཙུགས་གནང་ཡོདཔ་ཨིན། དེ་ལས་བློན་ཆེན་གྱིས་ཉིན་མ་ཁམས་ཅིག་ཁར་བང་ལ་དེཤ་གི་ཕྱི་འབྲེལ་གྲོས་དཔོན་དང་ཚོང་འབྲེལ་གྲོས་དཔོན་ཚུ་དང་གཅིག་ཁར་ཟུང་ཕྱོགས་ཀྱི་གསུང་གྲོས་ཚུ་མཛད་གནང་ནུག། དེ་བཟུམ་སྦེ་བློན་ཆེན་གྱིས་ཏེཇ་གཱོན་ལུ་སྦེ་བང་ལ་དེཤ་གི་གྲོས་དཔོན་སྤྱི་ཁྱབ་དང་གཅིག་ཁར་ཟུང་ཕྱོགས་ཀྱི་ཞལ་འཛོམས་ཅིག་ཡང་འགོ་འདྲེན་འཐབ་གནང་ཡོདཔ་ཨིན། ཏེ་ཞལ་འཛོམས་འདི་ནང་རྒྱལ་ཁབ་གཉིས་ཆ་རའི་ནང་ལས་བློན་པོ་དང་དྲུང་ཆེན་དེ་ལས་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་མ་ཚད་གསོ་བ་དང་དཔལ་འབྱོར་ལས་སྡེ་ནང་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་གོ་བརྡའི་ཆིངས་ཡིག་གཉིས་གུ་ལུ་ཡང་མཚན་རྟགས་ཚུ་བཀོད་ཡོདཔ་ཨིན། ད་རུང་ཞལ་འཛོམས་འདི་ཚུ་ནང་ཕྱི་འབྲེལ་དང་ཕྱིར་ཚོང་བློན་པོ་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དེ་ལས་གསོ་བའི་དྲུང་ཆེན་དང་འབྲུག་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ད་དེ་སྒང་ཚོང་འབྲེལ་དང་ཕྱི་འབྲེལ་དེ་ལས་གསོ་བའི་ལས་དོན་ཚུ་ནང་མཉམ་འབྲེལ་ཡར་དྲག་གཏང་ནི་ལུ་གཙོ་རིམ་བཟུང་ནུག། ཏེ་ནང་པ་སྲིད་ཚོགས་ཀྱི་འགོ་ཁྲིདཔ་དང་ཚོང་སྡེའི་འགོ་ཁྲིདཔ་དེ་ལས་བང་ལ་དེཤ་གི་སྲིད་འཛིན་དང་གཅིག་ཁར་ཕྱད་གནང་ནི་གི་ལས་རིམ་ཚུ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བང་ལ་དེཤ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བོད་སྐད་ཨིང་ངལ་སྡེ་ཚན་གྱིས་བཟོ་བཀོད་འབད་དེ་ཡོད་མི་ཀི་རི་ཧྥུ་རྒྱལ་སྤྱིའི་གནམ་གྲུ་ཐང་གིས་སྤྱི་ལོ་2025གི་འཛམ་གླིང་བཟོ་བཀོད་ཀྱི་དུས་སྟོན་ནང་ལུ་ཁྱད་དུ་འཕགས་པའི་གཟེངས་བསྟོད་ཐོབ་ནུག། ཏེ་སྤྱི་ལོ་2008ལུ་འགོ་དང་པ་འགོ་འདྲེན་འཐབ་མི་དུས་སྟོན་འདི་ལོ་ལྟར་གྱི་དངོས་མཐོང་བཟོ་བཀོད་དུས་སྟོན་སྦོམ་ཤོས་ཅིག་ཨིནམ་ད་དེ་ནང་བཟོ་བཀོད་ཁྱད་ཆོས་དང་འཆར་གཞི་བརྩམ་མི་དེ་ལས་ཤེས་ཡོན་ཁྱད་ཆོས་དང་རྒྱལ་སྤྱིའི་བརྡ་བརྒྱུད་ཚུ་འཛོམས་དོ་ཡོདཔ་ཨིན་མས། དུས་ཅི་གི་དུས་སྟོན་ནང་བཟོ་བཀོད་ཐོ་བཀོད་འབད་མི་780ལྷགཔ་ཅིག་ཐོན་མི་དང་བསྟུན་ཏེ་རྒྱལ་ཁབ་37ནང་ལས་རྒྱལ་སྤྱི་གི་སྐུ་མགྲོན་ཁྱད་ཆོས་ཚུ་གིས་བཅའ་གཞི་འབད་དེ་བཟོ་བཀོད་460ལྷགཔ་ཅིག་ཕྱིར་གསལ་རྐྱབ་ནུག། ཏེ་དུས་སྟོན་འདི་གིས་ཁྱད་དུ་འཕགས་པའི་གི་གསར་གཏོད་དང་ལམ་སྲོལ་དེ་ལས་གཞི་རྒྱུ་ལུ་ཁེ་ཕན་སྦོམ་སྦེ་ཡོད་མི་མ་འོངས་པའི་གི་ལས་འགུལ་ཚུ་ལུ་གུས་བཏུད་ཞུཝ་ཨིན་མས། རྒྱལ་སྲས་སྤྲུལ་སྐུ་གིས་གཙོས་པའི་སྒོམ་ཉམས་ལེན་འབད་མི་100ལྷགཔ་ཅིག་དགེ་ལེགས་ཕུག་གནམ་གྲུ་ཐང་རྐྱབ་སའི་གི་ས་གོ་ནང་འཛོམས་ཏེ་ཡོདཔ་ཨིན་མས། དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་དེ་རྐྱེན་བར་ཆད་ག་ནི་ཡང་མེད་པར་རང་བཞིན་ལྷུན་གྱིས་གྲུབ་ནིའི་དོན་ལུ་སྨོན་ལམ་ཚུ་བཏབ་པ་ཨིན་མས། སྡེ་ཚན་འདི་གིས་ལས་འགུལ་འདི་མཐར་འཁྱོལ་ཅན་སྦེ་གྲུབ་ནི་གི་དོན་ལས་སྨོན་ལམ་དང་ཆོས་ཕྱོགས་ཀྱི་ལས་རིམ་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་ཤུལ་མའི་ཉིནམ་གཉིས་ཀྱི་རིང་བྲག་དམར་སྦྱིན་སྲེག་དང་རི་བོ་བསང་མཆོད་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་ལས་རིམ་འདུག། ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་རྒྱལ་པོ་གི་འགྲེམས་བཤད་ཁྲོམ་ཚོགས་འདི་ཏེ་ད་ལྟོ་ནཱ་ལུ་ཏེ་ག་ར་ཕྱི་གསལ་ནང་གསལ་བཏང་སྦེ་སྦེ་ཏེ་ས་བརྐོ་རྡོ་སློག་གི་ལཱ་འདི་གཞི་མ་བཏོན་ཏེ་མི་གི་འདི་ནམ་འདི་ལུ་ཏེ་ང་བཅས་ཀྱིས་འབད་རུང་ཏེ་ཕྱི་ལྟར་སྣང་ལུ་ཏེ་དྲན་ཤེས་ཀྱི་ཚོམས་འདི་ད་ལྟོ་གཞི་འགྱམ་བཙུགས་པའི་གནས་སྐབས་ནང་ལུ་ར་ཅིག་རྟེན་འབྲེལ་གྱི་མཚོན་བྱེད་ག་ཅི་འབད་རུང་ཆོས་ཐམས་ཅད་ལྟ་བ་རྟེན་འབྲེལ་གྱི་འབྲེལ་འབྱུང་འབད་ནི་འདི་གིས་ང་བཅས་ཀྱི་ཐད་ལས་ཆོས་ཀྱི་ཁ་ཐུག་ལས་འབད་རུང་ད་ང་བཅས་ཀྱིས་རྒྱུ་དང་དཔུང་ག་ཅི་གི་ཁ་ཐུག་ལས་ང་བཅས་ཀྱིས་རྒྱབ་སྐྱོར་ཕུལ་ནི་ཐབས་དང་འབྲེལ་ས་ཅིག་རུང་ཏེ་ང་བཅས་ག་ལུ་ཐུན་མིན་སྐྱབས་འཇུག་ཅིག་ཨིན་ཟེར། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་པའི་སྒང་ར་ཡོད་མི་དང་བསྟུན་གནམ་གྲུ་ཐང་འདི་སྤྱི་ལོ་2029ལས་གཡོག་བཀོལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་མི་དང་བསྟུན་ད་རེས་ཀུན་ར་གུ་གསལ་ཏོ་བཀལ་ཡོདཔ་ཨིན་མས། ཏེ་ད་རེས་རྫོང་གསར་བཞེངས་ཀྱི་ལཱ་ཚུ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་འདུག། གསལ་ཏོ་བཀལ་ནི་གི་རྟེན་འབྲེལ་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དྲག་ཤོས་བློ་གྲོས་ཚེ་རིང་གིས་གྲལ་བཞུགས་གནང་ཡོདཔ་ད་རྟེན་འབྲེལ་གྱི་མཛད་སྒོ་ཚུ་ཡང་གསར་སྤང་རབ་སྡེའི་བླམ་གནས་བརྟན་གྱིས་དབུ་བཞུགས་གནང་ནུག། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་ཡིག་ཚང་གི་ཅལ་རྐྱབ་ནི་དང་གློག་མེ་བཙུགས་ནི་དེ་ལས་མེ་རྐྱེན་ཉེན་སྲུང་གི་མཐུན་རྐྱེན་བཙུགས་ནི་ཚུ་བརྩིས་ཏེ་གཙོ་རིམ་གྱི་ལཱ་ཚུ་མང་ཤོས་ཅིག་ར་མཇུག་བསྡུ་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ཕྱིའི་བཟོ་བཀོད་དང་བཟོ་རིག་དང་འབྲེལ་བའི་ལཱ་ཚུ་ཡང་ཧ་ལམ་མཇུག་བསྡུ་སྟེ་ཡོདཔ་ལས་ད་རེས་ཧུམ་ཆ་བཀལ་ནི་གི་ལཱ་ཚུ་འབད་བའི་བསྒང་ར་འདུག། ང་བཅས་གསར་སྤང་རྫོང་ད་གསར་བཞེངས་འབད་དེ་འདི་ད་ལོ་ངོ་བདུན་ཨ་ཙི་ལྷགཔ་ཅིག་ཡར་སོ་ཡི་ལགས། ད་ནཱ་ལས་མཇུག་ར་ད་རེས་འབདཝ་ད་ཀུན་རིག་གི་ལྷ་ཁང་འདི་ད་ང་བཅས་གསལ་ཐོ་གི་རྟེན་འབྲེལ་ཅིག་བརྩི་ཡོད་པས། ཏེ་གསལ་ཐོ་ཅིག་བཀལ་ནི་སྦེ་ལཱ་འདི་ཧ་ལམ་བརྒྱ་ཆ་ལས་འབད་བ་ཅིན་90་འདི་མཇུག་བསྡུ་ཡི་ཟེར། ཏེ་བརྒྱ་ཆ་30་དེ་ཅིག་འདི་ང་བཅས་ཀྱི་སྐུ་རྟེན་གྱི་ལཱ་ཆུང་ཀུ་དེ་ལས་ཨ་ཙི་ཅིག་ཡོད་པས་ལགས། དེ་ལས་ཕྱི་ཁ་གི་ལཱ་ད་སའིཊ་ཌི་ཝེ་ལོབ་མེནཊ་ཟེར་མི་ཨ་ནི་ཨ་ཙི་རེ་ཡོད་པས། ད་ཨ་ནི་འབདཝ་ད་ད་ང་བཅས་ཀྱིས་ཧ་ལམ་མཇུག་བསྡུ་ཡི་ཟེར། རྫོང་གསར་བཞེངས་ཀྱི་ལཱ་ཚུ་འགོ་བཙུགས་ཏེ་ད་རེས་ལོ་བདུན་ལང་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་ཡོདཔ་ཨིན་མས། ཏེ་རྫོང་གསརཔ་དེ་ཡང་ས་ཆ་ཨེ་ཀར་11་ནང་ཧེ་མའི་རྫོང་ཡོད་སའི་ས་གོ་ནང་ར་བཞེངས་དོ་ཡོདཔ་ཨིན་མས། མ་གཞི་རྫོང་གསརཔ་དེ་སྤྱི་ལོ་2023་ལུ་བཞེངས་ཚར་དགོཔ་ཅིག་ཨིན་རུང་ནད་ཡམས་ཀྱི་གནས་སྟངས་ལས་བརྟེན་ཞག་དུས་དེ་ཕར་འཕུལ་རྐྱབ་དགོཔ་ཐོན་ཏེ་འདུག། ཧིང་སངས་ས་སྦེ་མཇུག་བསྡུ་སྦེ་རྩིས་སྤྲོད་ནི་འདི་ཨིན་ལགས། དེ་ལས་རབ་འདི་ལུ་ཏེ་འདི་དང་གཅིག་ཁར་སྦེ་ཏེ་བདག་སྐྱོང་གིས་ཏེ་ང་བཅས་ད་ལྟོ་ཕི་ནི་ཤིང་གི་ནང་ཨ་ཙི་ཅིག་ནང་ན་གི་གྲུབ་མ་ཚུགས་པར་ཡོད་པས། ཏེ་ག་ར་ཏེ་སྟབས་གཅིག་ཁར་སྦེ་ང་བཅས་ཀྱིས་ཏེ་རབ་སྡེ་དང་བདག་སྐྱོང་གི་ཡིག་ཚང་ག་ར་གཅིག་ཁར་སྦེ་རྩིས་ཕུལ་ནི་གི་ཏེ་ཟླཝ་གསུམ་བཞི་དེ་ཅིག་འགོར་ནི་གི་ཏེ་དུས་ཚོད་ཅིག་ར་ཨིན་པས་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེ་ལྟེ་བ་ཚུ་འོང་ནི་ཨིན་མི་རྫོང་གསརཔ་དེ་ཡང་སང་ཕོད་སྤྱི་ཟླ་དྲུག་པའི་ནང་བཞེངས་ཚར་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་རྩི་མ་ལ་ཁ་ཁྲོམ་འདི་རྒྱ་སྐྱེད་འབད་སའི་ས་གོ་མེདཔ་ལས་ས་གནས་ཀྱི་མི་ཚུ་ལོ་ངོ་བཅུ་ཕྲག་ལས་བཅད་དེ་མགུ་ཏོ་ཁ་ཁ་སྦེ་ར་སྡོད་དགོཔ་ཐོན་ཏེ་འདུག། ཏེ་མི་ཚུ་ལུ་ཁྱིམ་རྐྱབ་ནི་ཁྱིམ་ས་བགོ་བཀྲམ་འབད་དེ་ཡོད་རུང་ས་ཆ་རྒྱ་ཆུང་མི་ལུ་བརྟེན་ཁྱིམ་རྐྱབ་མ་ཚུགས་པར་ལུས་ཡོདཔ་ཨིན་མས། རྩི་མ་ལ་ཁ་ལུ་མི་ཚུ་སྤྱི་ལོ་1970དེ་གྲངས་ནང་ལུ་ཆུ་ཁ་གློག་མེ་ལས་འགུལ་གྱི་ལཱ་ཚུ་འབད་བའི་སྐབས་ལས་ར་གཞིས་ཆགས་ཏེ་འདུག། དེ་ལས་སྤྱི་ལོ་2017་ལུ་ཞིབ་འཇུག་གི་ལཱ་ཚུ་འབད་དེ་ལོ་འདི་ནང་ལུ་ར་ཁྱིམ་ས་37་མི་ཚུ་ལུ་སྐྱིད་སྡུག་སྦེ་གནང་ཡོདཔ་ཨིན་མས། ཨིན་རུང་ས་ཆ་སྐྱིད་སྡུག་སྦེ་གནང་སྟེ་ལོ་ངོ་བརྒྱད་དེ་ཅིག་གི་རྒྱབ་ལས་ཡང་ཁྲོམ་སྡེ་ཁར་ཁྱིམ་ཚུ་ལེགས་ཤོམ་སྦེ་རྐྱབ་མ་ཚུགས་པར་དེ་སྦེ་ར་ལུས་སོངམ་ཨིན་མས། འདི་ལུ་མི་ཚུ་གིས་སླབ་མི་ནང་ས་ཆ་བགོ་བཀྲམ་འབད་དེ་ཡོད་མི་ལ་ལུ་ཅིག་ཌིས་གཉིས་ལས་ཉུང་སུ་ཡོད་མི་དང་ལ་ལུ་ཅིག་ཌིས་གསུམ་དང་བཞི་དེ་ཅིག་ལས་མེདཔ་ལས་ཁྱིམ་རྐྱབ་ནི་གི་དོན་ལུ་ས་ཆ་ཆུང་ར་ཆུངམ་མས་ཟེར་བཤད་ཅི། ཏེ་ད་ནཱ་ཊའུན་རྐྱབ་གེ་ཟེར་སླབ་ད་ས་མེག་སི་མམ་3་ཌི་སི་མིན་འདུག་མས་ར། ཏེ་དེ་ནང་ཏེ་ག་གིས་ཤེས་ཁྱིམ་རྐྱབ་མི་ཚུགས་པས་སྨོ་ཤིག་མས་ར། རྐྱབ་སྟེ་འབད་རུང་ཏེ་ཁུངས་ག་ནི་མིན་འདུག། ཏེ་ད་ནཱ་ས་ཅིག་ལེགས་ཤོམ་སྦེ་སྦོམ་སྦེ་ཐོབ་ཁྱིམ་ཅིག་རྐྱབ་ཚུགས་པ་ཅིན་ཏེ་ད་ལས་ཁྱིམ་མི་ཁོང་ལ་ནཱ་གཏོང་ད་ལས་མི་སྡེ་ཚུ་སྡོད་མི་ཐོན་ད་ལས་ཚོང་ཨ་ཙི་མི་ཆགས་ག་ཟེར་མནོཝ་མས་ར། ཏེ་སྔོན་མ་ཁྲོམ་ཆགས་སྦེ་ཏེ་ད་ཚུ་ནང་ལོ་40་ཧ་ཙམ་ཆགས་སོང་། ཨིན་རུང་སྔོན་མ་ག་ཨིན་པས་ཏེ་ད་ལྟོ་ཁྲོམ་གྱི་གནས་སྟངས་འདི་དེ་སྦེ་ར་ཏེ་ག་ནི་འགྱུར་བཅོས་ཅིག་མ་འབད་ཏེ་དེ་སྦེ་ར་འདུག་ཟེར་ཞུ་ལགས། ཁྲོམ་གྱི་ས་འདི་ཏེ་འདི་ནང་ལུ་ང་བཅས་ཀྱིས་ཐོབ་ཅི་ཟེར་མནོ་སྟེ་ཏེ་སེམས་དགའ་སྡོད་སྡོདཔ་ན་ར་ཏེ་ང་བཅས་ལུ་ས་ཆ་འདི་ལུ་བལྟ་བའི་སྒང་ལས་ཏེ་ས་འདི་དུམ་གྲ་ཅིག་ང་བཅས་ལུ་ཁེ་ཕན་ཅིག་ག་ཅི་མ་བྱུང་ཟེར་བ་ཅིན་ཏེ་ང་བཅས་ར་གི་ཁྱིམ་གྱི་ས་ཆ་འདི་སྔོན་མ་བ་ལྷག་སྦེ་ཏེ་དུམ་གྲ་ཅིག་ཆུང་ཀུ་སྦེ་ཏེ་ཐོབ་སྦེ་བསྟུན་ཏེ་སྦེ་ཏེ་ཨ་ནཱ་ལུ་ཨ་ཙི་ཅིག་ང་བཅས་བསམ་པ་ཅིག་དུམ་གྲ་ཅིག་མ་འདྲཝ་ཟེར་ཞུ། མི་ངོམ་གཅིག་གི་མིང་ཐོག་ཁ་ལུ་ཏེ་ད་མཐོ་ཤོས་མཐོ་ཤོས་འདི་ཌི་སི་མལ་གཉིས་དང་གསུམ་ལས་ཡར་བརྒལ་མེད་པ་ལས་བརྟེན་ཏེ་ཁྱིམ་འདི་གི་གནས་སྟངས་འདི་ཏེ་རྒྱ་སྐྱེད་ཅིག་འབད་དེ་སྦེ་སོ་སོ་རྒྱ་སྐྱེད་འབད་རྐྱབ་གེ་ཟེར་རུང་ཏེ་ས་གོ་གི་སྟབས་མ་བདེཝ་ལགས། ཏེ་ང་བཅས་ར་ན་ནིང་གཞེས་ནིང་ཚར་གཅིག་ཏེ་རྫོང་ཁག་བདག་སྐྱོང་ལས་སྙན་ཞུ་ཕུལ་ཏེ་ག་དེ་སྦེ་ར་འབད་རུང་ཨ་ནི་མར་ལ་ངོ་ཡི་དུས་ཚོད་ཨིན་པ་ཅིན་ཏེ་ད་ལྟོ་ཚུན་ཚོད་ཁྱིམ་འདི་རྒྱ་སྐྱེད་འབད་དེ་གི་ས་གོ་མེད་པ་ལས་བརྟེན་ཏེ་ཁོང་ར་གིས་ག་དེ་ཞུ་སྟེ་འབད་ས་ཅི་རུང་ཏེ་ཁྱིམ་འདི་གི་གནས་སྟངས་ཅིག་ཏེ་ག་དེ་སྦེ་རྐྱབ་རུང་སྟབས་མ་བདེཝ། ཏེ་རྫོང་ཁག་འགོ་དཔོན་ཚུ་དང་འཁྲིལ་བ་ཅིན་ཞིབ་འཇུག་གི་ལཱ་ཚུ་ཡང་ཁོང་རའི་ཁྱིམ་རྐྱབ་སྟེ་ཡོད་མི་ཚུ་དང་འཁྲིལ་ཏེ་འབད་ཡི་ཟེར་ཨིན་པས། དེ་དང་གཅིག་ཁར་ད་རེས་ས་གནས་ཀྱི་ཁྱིམ་ག་ར་གཅིག་ཁར་མཇལ་ཏེ་ཡོདཔ་ལས་ཁྱིམ་རྙིངམ་ཚུ་གུ་མེ་རྐྱེན་དང་གཞན་མི་རྐྱེན་ངན་ཚུ་གི་ཉེན་ཁ་སྦོམ་སྦེ་ར་འདུག་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་ས་གནས་ནང་མེ་བསད་ནི་གི་མཐུན་རྐྱེན་ཚུ་བཙུགས་ཡོདཔ་མ་ཚད་མི་ཚུ་རྐྱེན་ངན་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། ཏེ་ཁྲོམ་འདི་རྒྱ་སྐྱེད་འབད་དེ་གོང་འཕེལ་གཏང་དགོ་པ་ཅིན་ཐབས་ལམ་ཚུ་བཏོན་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་བང་མཛོད་དང་སྐྱིབ་སི་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ཚུ་ནང་ཆུ་མ་ལངམ་པའི་དཀའ་ངལ་སྦོམ་སྦེ་ཡོད་མི་འདི་སེལ་ཚུགས་ཏེ་འདུག། དེ་ཡང་མོ་རོང་ཆུ་ལས་ཐོན་མི་ཆུ་འདི་གིས་ས་གནས་ཀྱི་མི་སེར་ཚུ་ལུ་ཆུ་བརྟན་ཏོག་ཏོ་སྦེ་བཀྲམ་ཚུགས་ཏེ་ཡོདཔ་ཨིན་མས། ད་ལས་ཕར་ས་གནས་ཀྱི་མི་ཚུ་གིས་ཉིན་ལྟར་གྱི་ལཱ་ཚུ་ཐོགས་ཆགས་ག་ནི་ཡང་མེད་པར་འགོ་འདྲེན་འཐབ་ཚུགས་ནི་ཨིན་མས། ཨ་རྟག་འབད་བ་ཅིན་དམིགས་བསལ་གྱིས་ར་དུས་ཚོད་ཨ་ནེམ་ཅིག་ཁར་ཁོང་ཆ་ཁྱབ་ལུ་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་མ་ཚད་འཕྲལ་འཕྲལ་ར་བདུན་ཕྲག་ལས་བཅད་དེ་ཆུ་མེད་པར་སྡོད་དགོཔ་ཐོན་ཏེ་འདུག། འདི་ཡང་ཟ་ལ་ཀི་དང་ལེམ་སོ་རོང་གི་ཆུའི་རྐ་འདི་སྐམ་འགྱོ་དོ་ཡོད་མི་ལུ་བརྟེན་ཏེ་ཨིན་མས། ཨིན་རུང་ད་རེས་ཆུ་དུང་ཚུ་ལུ་སྟབས་མ་བདེཝ་ཐོན་ན་མ་གཏོགས་ཁོང་ཆ་ཁྱབ་ལུ་ཆུ་བཀྲམ་སྤེལ་འདི་རྒྱུན་མ་ཆད་པར་ཐོབ་དོ་ཡོདཔ་ཨིན་མས། ལེམ་སོ་རོང་གི་ཆུའི་རྐ་འདི་ཆུང་ཀུ་ཅིག་འབདཝ་ལས་ཆུ་མ་ལང་པའི་དཀའ་ངལ་ཡོད། ཨིན་རུང་ད་རེས་ཆུའི་རྐ་གསརཔ་ནང་ལས་ཆུ་བཀྲམ་སྤེལ་འདི་མར་ལས་ལངམ་སྦེ་ཐོབ་པས། ཏེ་སྟབས་མ་བདེཝ་ཚུ་ཐོན་རུང་ཡང་དེ་འཕྲོ་ལས་ཉམས་བཅོས་འབད་བྱིན་མས། ཧེ་མ་འབད་བ་ཅིན་ཆུ་གཉེརཔ་འདི་གིས་བསམ་གྲུབ་དགའ་ཚལ་གྱི་ས་གོ་ནང་ཆུ་འདི་རེའུ་མིག་དང་འཁྲིལ་ཏེ་བཏངམ་ཨིན། ཨིན་རུང་ད་རེས་མོ་རོང་གི་ཆུའི་རྐ་ལས་བརྟེན་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། མོ་རོང་ལས་ཆུ་ཐོན་པའི་ཤུལ་མ་ང་བཅས་ཀྱི་དཀའ་ངལ་འདི་སེལ་ཚུགས་ཅི། ད་རེས་དཀའ་ངལ་ཚུ་ག་ནི་ཡང་མེདཔ་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཧེ་མ་འབད་བ་ཅིན་ཆུ་དུང་ཚུ་རྙིངམ་ཐལ་ཏེ་ཡོདཔ་མ་ཚད་ཀ་ཁ་ལས་ར་ཆུ་མ་ལང་པའི་དཀའ་ངལ་ཡོད། འཕྲལ་འཕྲལ་ར་ཆུ་མེད་པར་བདུན་ཕྲག་ལས་བཅད་དེ་སྡོད་དགོ། ཨིན་རུང་འཕྲལ་འཕྲལ་ཆུ་དུང་ལུ་སྟབས་མ་བདེཝ་རེ་ཐོན་མ་གཏོགས་ད་རེས་ཆུ་བཀྲམ་སྤེལ་འདི་རྒྱུན་མ་ཆད་པར་ར་ཐོབ་པས། ཏེ་མོ་རོང་ཆུ་གི་ལས་འགུལ་འདི་ཨེ་ཤི་ཡ་གོང་འཕེལ་དངུལ་ཁང་གིས་འགྲོ་སོང་དངུལ་ཀྲམ་ས་ཡ་124་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་དེ་གིས་འདེམས་ཁོངས་གསུམ་གྱི་མི་རློབས་སྟོང་ཕྲག་བཞི་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཨ་ནེ་པདྨ་བདེ་སྐྱིད་ཀྱི་དབང་པོ་ལུ་ཐོ་ཕོག་མི་ལུ་ཚུའི་དོན་ལུ་མ་དངུལ་བསྡུ་ནིའི་དོན་ལུ་འབྲུག་རྒྱུན་འགྲུལ་མི་ལམ་བདའ་སྟེ་ཀི་ལོ་མི་ཊར་400་དེ་ཅིག་རྐང་སྟོང་སྦེ་འགྱོ་ཡོདཔ་ཨིན། ཏེ་ཧཱ་ལས་བཀྲ་ཤིས་སྒང་ཚུན་ཉིནམ་37་དེ་ཅིག་ཆརཔ་དང་ཉིམ་ནང་གངས་རི་ཚུ་བརྒྱུད་དེ་རྐང་འགྲུལ་འབད་བའི་ཤུལ་མ་ད་རེས་བཀྲ་ཤིས་སྒང་ལུ་ལྷོད་ཡོདཔ་ཨིན་མས། མོ་གིས་ས་གནས་དང་རྒྱལ་སྤྱི་གི་ཞལ་འདེབས་བྱིན་མི་ཚུ་ལས་མ་དངུལ་ས་ཡ་9་ལྷགཔ་ཅིག་བསྡུ་ཚུགས་ཏེ་འདུག། ཨ་ནེ་པདྨ་བདེ་སྐྱིད་ཀྱིས་མོ་རའི་དམིགས་ཡུལ་A Woman with Altitude་ཟེར་མི་འདི་འབྲུག་ལུ་སྔོན་དང་ཕུ་ལས་ཡོད་པའི་རྐང་ལམ་བདའ་སྟེ་གཞན་ལུ་ཕན་བཏགས་པའི་མནོ་བསམ་བཏང་སྟེ་རྐང་འགྲུལ་འབད་ཡོདཔ་ཨིན། དེ་ཡང་འབྲུག་རྒྱལ་ཁབ་ནང་ཡོད་པའི་གངས་རི་ཚུ་བརྒྱུད་དེ་དེ་ལས་གཙང་ཆུ་ཚུ་བརྒལ་ཏེ་ཉིམ་དང་ཆརཔ་ནང་དཀའཝ་སྤྱད་དེ་ཡོད་རུང་འབྲུག་ལུ་དབང་པོ་སྐྱོན་ཅན་གྱི་ཨ་ལོ་ཚུ་གི་དོན་ལུ་མ་དངུལ་གྲོགས་རམ་འཚོལ་ནི་གི་དམིགས་ཡུལ་བསྐྱེད་དེ་སེམས་དཔའ་མ་ཞུམ་པར་ལམ་འགྲུལ་འདི་མཐར་འཁྱོལ་ཅན་ཅིག་ལུ་གྱུར་ནུག། When the cyclone, the effect of the cyclone hit and we were walking. ལམ་འགྲུལ་འདི་གི་སྐབས་ལུ་རླུང་འཚུབ་ཤུགས་སྦེ་ར་འཕུ་སྟེ་ཉིནམ་བཞི་དེ་ཅིག་ཡང་ཡར་སོ་ཡི། དེ་གིས་སྦེ་ང་གི་གོ་ལ་དང་གཟུགས་ཁར་ག་ར་འདམ་དང་ཆུ་གིས་སྦངས་པ་གིས་མ་ཚད་རྨ་དང་ན་ཟུག་ཡང་རྐྱབ་ཅི། དེ་གིས་སྦེ་གནས་སྟངས་འདི་སྐྱོ་དྲགས་ཅིག་ལུ་གྱུར་སོ་ཡི། མ་གཞི་ཨ་ནི་འདི་གཞན་ཕན་གྱི་དོན་ལུ་མེནམ་འདྲཝ་ཅིག་འབད་བ་ཅིན་ང་གིས་ལམ་འགྲུལ་འདི་དེ་ཅིག་སྦེ་བཀོ་བཞག་ད་འོང་། Help others, to be frank, I would have given up at that point. མོ་གིས་འདས་པའི་ཟླཝ་ནང་ཧཱ་ལས་རྐང་འགྲུལ་འབད་ནི་འགོ་བཙུགས་ཡོདཔ་ད་ཉིནམ་37་གྱི་ནང་འཁོད་ལུ་བཀྲ་ཤིས་སྒང་ལུ་རྐང་སྟོང་སྦེ་ཀི་ལོ་མི་ཊར་400་ལྷགཔ་ཅིག་འགྱོ་ཡོདཔ་ཨིན་པས། ཏེ་ལམ་བདའ་སྟེ་མོ་ར་རྐྱངམ་ཅིག་མེན་པར་བདེ་སྲུངཔ་དང་སློབ་ཕྲུག་སློབ་དཔོན་དང་ས་གནས་ཀྱི་མི་སེར་དེ་ལས་ལྟ་བཤལཔ་ཚུ་གིས་ཡང་མཉམ་གཅིག་སྦེ་ལམ་འགྲུལ་འདི་ནང་བཅའ་མར་གཏོགས་ཡོདཔ་ཨིན། A lot of local people came to say hello. ས་གནས་ཀྱི་མི་སེར་ལེ་ཤ་ཅིག་ར་ང་བཅས་དེ་ཇ་ཚུ་ཡང་བྱིན་ཏེ་དགའ་བའི་གླུ་ཚུ་ཡང་འཐེན་ཏེ་དེ་མ་ཚད་བདེ་སྲུངཔ་ལ་ལུ་ཅིག་གིས་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་རུང་ས་གནས་ལ་ལུ་ཅིག་ནང་ཁོང་རའི་མཚོན་ཆ་ཚུ་ཡང་འབག་སྟེ་རྐང་ལམ་འདི་བསལ་ཏེ་ཧིང་སངས་ས་སྦེ་བཟོ་ཡི། In the summer, it's wet and warm and it gets overgrown. ད་རེས་མོ་གི་ལམ་འགྲུལ་འདི་བཀྲ་ཤིས་སྒང་ལུ་སྦེ་མཇུག་བསྡུཝ་ཨིན་རུང་མོ་གི་ལྟ་བ་འདི་སྒྲུབ་ནི་གི་དོན་ལས་ལཱ་ཚུ་མ་འོངས་པའི་ནང་ཡང་འབད་ནི་ཨིན་པས། ཏེ་བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཨ་ནེ་དང་མོ་གི་སྡེ་ཚན་ལུ་དགའ་སྤྲོ་དང་བཅས་སྦེ་ཕེབས་བསུ་ཞུ་ཡོདཔ་མ་ཚད་རྟགས་མ་དང་ལག་ཁྱེར་ཡང་བྱིན་ཡོདཔ་ཨིན་པས། ཏེ་ད་རེས་སྐྱེས་ལོ་59་ལང་མི་ཡུ་ཀེ་གི་གྲོགས་རམ་ལས་སྡེ་Open Your Heart to Bhutan གཞི་བཙུགས་འབད་མི་དང་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མི་ཨ་ནེ་པདྨ་བདེ་སྐྱིད་ཀྱིས་འདས་པའི་ལོ་ངོ་བཅུ་ཕྲག་གི་རིང་རྒྱལ་ཁབ་ནང་འཁོད་ལུ་དབང་པོ་སྐྱོན་ཅན་ཚུ་ལུ་གྲལ་བཙུགས་ཤེས་ཡོན་བྱིན་ནི་ལུ་རྒྱབ་སྐྱོར་འབད་ཡོདཔ་ཨིན་པས། Having a little rest. Yeah, little rest. We've raised 9 million ngultrum. ང་བཅས་ཀྱིས་རྒྱལ་སྤྱི་དང་འབྲུག་ནང་འཁོད་ལས་མ་དངུལ་བསྡོམས་ཀྱིས་ས་ཡ་9་དེ་ཅིག་བཟོ་ཚུགས་ཏེ་ཡོད། དེ་ནང་ས་གནས་ཀྱི་མི་ཚུ་གིས་ཡང་རྒྱབ་སྐྱོར་འབད་ཡོདཔ་ད་ང་ཡང་གནམ་མེད་ས་མེད་སེམས་དགའ་ཡི། ཏེ་ཨ་ནི་མ་དངུལ་འདི་ཚུ་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་དང་དེ་གི་ནང་ལས་ཡང་བཀྲ་ཤིས་སྒང་དྲག་རྩལ་ལག་རྩལ་སྦྱོང་བརྡར་སྤེལ་ཁང་ནང་ལུ་བྱིན་ནི་ཨིན། For vocational training in Kanglung. ཏེ་ད་རིས་མོ་གི་རྐང་འགྲུལ་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་རུང་ལས་རིམ་འདི་ལུ་རེ་བ་བསྐྱེད་མི་འདི་ལམ་ལས་ལྷག་སྟེ་འཕྲོ་མཐུད་དེ་ར་འབད་ནི་གི་རེ་བ་སྦོམ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། བློན་ཆེན་གྱིས་བང་ལ་དེཤ་ལུ་གཟིགས་སྐོར་གནང་དོ་ཡོད་མི་དང་བསྟུན་རྒྱལ་ཁབ་གཉིས་ཀྱི་བར་ན་གསོ་བ་དང་དཔལ་འབྱོར་ནང་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ནུག། གསར་སྤང་རྫོང་གུ་སིལ་ཏོག་སྐྱེ་མི་དང་བསྟུན་རྫོང་གསར་བཞེངས་ཀྱི་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། ཨ་ནེ་པདྨ་བདེ་སྐྱིད་ཀྱིས་དབང་པོ་ལུ་ཐོ་ཕོག་མི་ཧ་ལུ་ཚུ་གི་དོན་ལུ་རྒྱབ་སྐྱོར་འབད་ནིའི་དོན་ལུ་ཀི་ལོ་མི་ཊར་400་དེ་ཅིག་འབད་མི་འབྲུག་རྒྱུན་འགྲུལ་གྱི་རྐང་ལམ་བདའ་སྟེ་རྐང་སྟོང་སྦེ་འགྱོ་ནི་གི་ལས་རིམ་འདི་མཇུག་བསྡུ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་10་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི། སྨན་སྦྱོར་ནི་དང་བསྟེན་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི། ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོག་ནི་དེ་གིས་སྒྲིབ་བཅོས་མཛད་དགོཔ་འདི་གལ་ཆེ། དེ་ཨིན་རུང་ནངས་པ་གི་ཉིནམ་འདི་ཁར་ལུ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་12་དང་སྐར་མ་1་ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཉིན་མ་ཆུ་ཚོད་12་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10་པའི་ཚེས་4་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་ངན་དྲགས་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལས་འབད་བསྟུན་གྲོས་འབད་ནི་དང་དམག་དཔོན་གསར་བསྐོ་འབད་ནི། དམག་སྦྱོང་འགོ་བཙུགས་ནི། དེ་ལས་གཉེན་རྐྱབ་ནི་དང་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་1་དང་སྐར་མ་13་ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དེ་ལས་ཉིན་མ་ཆུ་ཚོད་1་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དོན་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས། བཀའ་དྲིན་ཆེ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་མི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་ཀིརྟི་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲོལ་འཛིན་དང་སེར་སྐྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་21000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་1779059དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་འཐུས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འདི་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱསི་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1704དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚལ་ལུ་མ་ཕུ་ལུ་ཡོད་པའི་འབྲུག་ཨ་ནེམ་གཞིས་ཚོགས་ཀྱི་སྦྱོང་བརྡར་ལྟེ་བའི་ནང་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་མི་འདི་གཟའ་ཕུརཔ་ལུ་གྲོལ་གནང་ནུག། གཟའ་ཟླཝ་གི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་གི་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ཆེན་མོ་འདི་ཤུག་པའི་དབང་ཆུ་ནང་གཤགས་ཡོདཔ་ཨིན། འབྲུག་ལས་གློག་མེ་ཕྱིར་ཚོང་འཐབ་ནི་ཡར་སེང་འགྱོ་སྟེ་ཡོད་རུང་ས་སྣུམ་ནང་འདྲེན་འབད་མི་གི་འགྲོ་སོང་ཡང་གློག་མེ་ནང་ལས་ཐོབ་ནིའི་འོང་འབབ་བཟུམ་སྦེ་གནས་དོ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཚལ་ལུ་མ་ཕུ་ལུ་ཡོད་པའི་འབྲུག་ཨ་ནེམ་གཞིས་ཚོགས་ཀྱི་སྦྱོང་བརྡར་ལྟེ་བའི་ནང་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་མི་འདི་གཟའ་ཕུརཔ་ལུ་གྲོལ་གནང་ནུག། ཏེ་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་སྐུ་འཁོར་ཚུ་གིས་གྲལ་བཞུགས་གནང་ནུག། ཉིནམ་ལྔ་གི་རིང་འབྲུག་དང་རྒྱལ་ཁབ་14ནང་ལས་ཨ་ནེམ་260ལྷགཔ་ཅིག་གིས་དགེ་སློང་མའི་སྡོམ་པ་ཞུ་ནུག། དེ་དང་གཅིག་ཁར་མཇུག་བསྡུ་གི་རྟེན་འབྲེལ་ནང་དགེ་སློང་མའི་སྡོམ་པ་ཞུ་མི་ཨ་ནེམ་ཚུ་གིས་སྐྱབས་རྗེ་རིན་པོ་ཆེ་དང་མི་དབང་རྒྱལ་ཡུམ་མཆོག་ལུ་སྐུ་གསུང་ཐུགས་ཀྱི་མཎྜལ་ཕུལ་ཡོདཔ་ཨིན་མས། ཏེ་སྐྱབས་རྗེ་མཆོག་གིས་ད་རེས་དགེ་སློང་མའི་སྡོམ་པ་གནང་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་སྤྱི་ལོ་2022ལུ་གནང་ཡོདཔ་ཨིན། ང་བཅས་ར་གི་དགེ་སློང་མ་གི་འདུལ་ཁྲིམས་བཟུམ་ཅིག་འབད་རུང་ར་ཏེ་364དེ་ཅིག་འདུག་ལགས། ཏེ་ཕམ་བཟུམ་ཅིག་འབད་རུང་ཏེ་བརྒྱད་འདུག་ཟེར་ཞུ་ནི་ཨིན་ལགས། ཏེ་ལྷག་མ་འདི་20འདུག། ཏེ་ང་བཅས་དགེ་སློང་ཕ་དང་མ་འབདཝ་ད་ཏེ་ང་བཅས་དགེ་སློང་མ་གི་འདི་གནམ་མེད་ས་མེད་མངམ་འདུག་ཟེར་ཞུ་ནི་ཨིན་ལགས། ཏེ་བསྲུང་བྱ་ལས་ར་འབད་རུང་ག་ཅི་ལས་འབད་རུང་ཏེ་ཕ་དང་མ་འདི་མ་པ་ལས་ར་མི་འདྲ་ཟེར། ཏེ་ང་བཅས་ར་དགེ་སློང་མ་བཙུན་མ་ཏེ་རྣམས་ཀྱིས་ལེགས་ཤོམ་སྦེ་ཚུལ་བཞིན་དུ་སྦེ་བསྲུང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ར་ལུ་ཏེ་དགེ་བ་འདི་སྣ་གཅིག་ལས་མ་འབད་དེ་འབད་ཟེར་ཅི་རུང་ར་ཏེ་རྒྱ་ཆེན་པོ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་སྡིག་པ་འདི་ཆུང་ཀུ་ཅིག་ལས་མ་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་དགེ་བ་འབད་དོ་བཟུམ་སྦེ་ར་ཏེ་ཨ་ནི་བཟུམ་མའི་གི་ཨ་ནི་ཉེས་པ་ཡང་ཏེ་དེ་སྦེ་ར་འོང་མས་ཟེར་ཞུ་ནི་ཨིན་ལགས། གཟའ་ཟླཝ་གི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ཆེན་མོ་འདི་ཤུབས་འདི་དབང་ཆུ་ནང་གཤགས་ཡོདཔ་ཨིན། ཏེ་དཀྱིལ་འཁོར་བསྡུ་ནི་དང་ ཆུ་ནང་བཤལ་ནི་གི་གསུང་ཆོས་དེ་ཡང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་ཚུ་གིས་དབུ་བཞུགས་གནང་ནུག། དུས་འཁོར་གྱི་དཀྱིལ་འཁོར་ཆེན་མོ་དེ་ཡང་དགེ་སློང་ཚུ་གིས་ཉིནམ་ལེ་ཤ་ཅིག་གི་རིང་ལུ་བཞེངས་ཡོདཔ་ཨིན་མས། ཏེ་དཀྱིལ་འཁོར་ཆེན་མོ་འདི་མ་བཏུབ་བཏུབ་སྦེ་བཞེངས་ཏེ་རྩ་ཅན་ཅིག་སྦེ་ཡིད་ཆེས་བསྐྱེད་དོ་ཡོད་རུང་ཤུལ་ལས་བཤུབ་དགོ་མི་དེ་ཡང་མི་དག་པའི་བརྡ་མཚོན་སྟོནམ་ཨིན་མས། དེ་དང་གཅིག་ཁར་དཀྱིལ་འཁོར་ཆེན་མོ་ཝང་ཆུ་ནང་བཤལ་དགོ་མི་དེ་ཡང་བྱིན་རླབས་འཇུག་ནི་དང་ཞི་བདེ་དང་དགའ་སྐྱིད་འབྱུང་ཚུགས་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ནང་མི་ཁྲི་ཕྲག་ལས་བཅད་དེ་འཛོམས་ནུག། དེ་བཟུམ་སྦེ་ཀུན་གསལ་ཕོ་བྲང་བྱ་བཞི་བདེ་མཆོག་གི་སྐུ་རིམ་གནང་ས་ཡང་དད་ཅན་གྱི་མི་སེར་གྱངས་ཁ་མ་ཆོདཔ་སྦེ་ཕྱག་དང་སྙན་དར་ཕུལ་བར་འཛོམས་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་ནང་འཁོད་ལས་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་མི་དང་མི་ཚུ་དབང་ལུང་ཞུ་བར་འཛོམས་མི་དེ་གིས་དུས་སྟོན་འདི་ཧིང་སྐལ་ར་རྒྱལ་རབས་ཅན་ཅིག་དང་རྩ་ཅན་ཅིག་སྦེ་སོང་ནུག། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་བྱ་བཞི་བདེ་མཆོག་གི་སྐུ་རིམ་དེ་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཁྲིམས་འགལ་གྱི་ལཱ་ཚུ་གི་གྲས་ལས་སྨྱོ་རྫས་དང་འབྲེལ་བའི་གནད་དོན་འདི་མཐོ་ཤོས་ཅིག་སྦེ་ར་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ན་ཧིང་སྤྱི་ཟླ་དང་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་གྱི་སྙན་ཞུ་དང་འཁྲིལཝ་ད་དུས་ཚོད་འདི་གི་ནང་འཁོད་སྨྱོ་རྫས་ནག་ཚོང་འཐབ་མི་དང་ལོག་སྤྱོད་འབད་བའི་རྩོད་རྙོག་410དེ་ཅིག་གིས་སེལ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་ཁྲིམས་སྲུང་གིས་བཏང་མི་རྩོད་རྙོག་ཚུ་གི་གྲས་ལས་མང་ཤོས་ར་སྨྱོ་རྫས་དང་འབྲེལ་བ་ཡོད་མི་ཚུ་ཨིནམ་སྦེ་བཀོད་ནུག། རྩོད་དཔོན་ཡོངས་ཁྱབ་ཡིག་ཚང་ནང་རྩོད་རྙོག་ཁག་1400མ་ལམ་ཅིག་ཐོ་བཀོད་འབད་ས་ལས་410འདི་སྨྱོ་རྫས་ནག་ཚོང་འཐབ་མི་དང་ལོག་སྤྱོད་འབད་མི་ཚུ་ཨིན་མས། གྱངས་ཁ་འདི་གཞེས་ཧིང་དང་ཕྱདཔ་ད་350དེ་ཅིག་གིས་ཡར་སེང་ཨིནམ་སྦེ་བཀོད་ནུག། སྙན་ཞུ་དང་འཁྲིལཝ་ད་དབང་འཛིན་ཚུ་གིས་སྨྱོ་རྫས་ཨེསི་པི་པླཱས་དང་ཨེན་ཊེན་668ལྷགཔ་ཅིག་དང་ཀེ་ཧ་གྲམ་2100ལྷགཔ་ཅིག་གཞུང་བཞེས་འབད་ཡི་ཟེར་བཀོད་ནུག། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྨྱོ་རྫས་དང་འབྲེལ་བའི་རྩོད་རྙོག་ལེ་ཤ་ཡོད་མི་ལུ་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་སྤྱིར་བཏང་གི་རྩོད་རྙོག་སྙན་ཞུ་འབད་མི་ར་གཞེས་ཧིང་དང་ཕྱདཔ་ད་420ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་ཡང་ཁྲིམས་སྲུང་ལས་རྩོད་རྙོག་1300ལྷགཔ་ཅིག་བཏང་ཡོདཔ་ད་ངན་ལྷད་བཀག་སྡོམ་ལྷན་ཚོགས་ལས་40། དེ་ལས་ལས་སྡེ་དང་ལྷན་ཁག་ཁག་ལས་20དེ་ཅིག་བཏང་ཡོདཔ་སྦེ་བཀོད་ནུག། ཏེ་ངན་ལྷད་བཀག་སྡོམ་ལྷན་ཚོགས་ལས་བཏང་མི་རྩོད་རྙོག་ཚུ་གི་གྲས་ལས་མང་ཤོས་ར་མ་དངུལ་ལོག་སྤྱོད་འབད་མི་ཚུ་དང་དེ་གི་ཤུལ་ལས་ནང་གསུག་དང་དབང་ཚད་ལོག་སྤྱོད་ཚུ་ཨིན་མས། ད་རེས་ཚུན་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་རྙོག་ཁག་950དེ་ཅིག་སེལ་ཡོདཔ་ད་65མཐོ་གཏུགས་ཞུ་ནུག། དེ་ལས་རྩོད་རྙོག་80གི་བསྐྱར་ཞིབ་འབད་བའི་བསྒང་ར་ཨིནམ་ད་40ལོག་སྟེ་འབྲེལ་བ་ཡོད་པའི་ལས་སྡེ་ཚུ་ལུ་བཏང་ཡོདཔ་སྦེ་བཤད་ཅི། ཏེ་རྩོད་རྙོག་གཞན་ཚུ་ད་རེས་རྩོད་གཞི་ཆེ་བའི་བསྒང་ར་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྒྱུ་དངོས་དང་འཕྲིན་བཅོལ་བསྟར་སྤྱོད་སྡེ་ཚན་ལུ་རྩོད་རྙོག་1100ལྷགཔ་ཅིག་ཡོད་ས་ལས་མ་དངུལ་ས་ཡ་36ལྷགཔ་ཅིག་ལོག་ཐོབ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་དུས་ཅི་ལོ་ཕྱེད་ཚུན་ཚོད་ཨ་ལུ་ཚུ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་100ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་གིས་སྦེ་སྟབས་མ་བདེཝ་ཐོན་མི་ཨ་ལུ་ཚུ་ཉེན་སྲུང་འབད་ནི་གི་དོན་ལས་གཞུང་གིས་མི་སྡེ་གཞི་བཞག་གི་ཨ་ལུ་ཉེན་སྐྱོབ་ཡར་དྲག་གི་ལམ་ལུགས་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་དར་དཀར་ན་དང་བསམ་རྩེ་དེ་ལས་ཆུ་ཁ་རྫོང་ཁག་ཚུ་ནང་འགོ་བཙུགས་ཏེ་འདུག། ལོགས་སུ་སྦེ་ཏེ་ག་ཅི་ཞུ་མི་དགོ་པས། ཏེ་ང་བཅས་ ན་གཞོན་ལམ་སྟོན་གྱི་ལས་འགུལ་བསྟར་སྤྱོད་ཀྱི་དོན་ལུ་གྲ་སྒྲིག་གི་ཆ་ཤས་ཅིག་སྦེ་ཁ་ཙ་དར་དཀར་ན་ལུ་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། ཏེ་ལས་འགུལ་འདི་ཡང་ཤུལ་མའི་ཟླཝ་ནང་ལས་ལ་རྒྱ་དང་ཁེ་བི་ས་རྒེད་འོག་ནང་འགོ་འདྲེན་འཐབ་ནི་ཨིན་མས། དེ་ཡང་སྤྱི་ལོ་2022ལོའི་འབྲུག་གི་འཚོ་བའི་གནས་སྟངས་ཀྱི་སྙན་ཞུ་དང་འཁྲིལཝ་ད་རྒེད་འོག་འདི་ཚུ་ནང་སྐྱེས་ལོ་17མན་ཆད་འབད་མི་ཨ་ལུ་ཚུ་དབུལ་ཕོངས་ཀྱི་གནས་སྟངས་ནང་ཡོདཔ་ཨིན་མས། ཏེ་སྤྱི་འོག་རེ་རེ་ནང་འཐུས་མི་ལྔ་ལས་བདུན་ཚུན་ཡོད་མི་ཨ་ལུ་ཉེན་སྐྱོབ་ཀྱི་སྡེ་ཚན་རེ་བཟོ་ནི་ཨིནམ་ད་འཐུས་མི་བརྒྱ་ཆ་80འདི་མི་སྡེ་ནང་ལས་དང་གཞན་མི་ཚུ་འབད་བ་ཅིན་རྒེད་འོག་འདི་ནང་ལཱ་འབད་མི་ཞི་གཡོགཔ་ཚུ་འོང་ནི་ཨིན་མས། ན་གཞོན་ལམ་སྟོན་གྱིས་ཁོང་འཐུས་མི་ཚུ་ལུ་གནད་དོན་སྙན་ཞུ་འབད་ཐངས་དང་ཧ་སུ་ཅིག་སྦེ་ངོས་འཛིན་འབད་ནི་དེ་ལས་ཉེན་སྲུང་དང་འབྲེལ་བའི་གནད་དོན་ཚུ་གི་ཐད་ཁར་སྦྱོང་བརྡར་ཅིག་ཡང་བྱིན་ནི་ཨིན་མས། ཏེ་སྤྱི་འོག་གི་གནས་ཚད་ཁར་འབད་བ་ཅིན་གནད་དོན་ཚུ་རང་སོའི་རྒེད་འོག་ལུ་སྙན་ཞུ་འབད་དགོ་ནི་ཨིནམ་ད་རྒེད་འོག་གིས་སྦེ་རྫོང་ཁག་བདག་སྐྱོང་ལུ་སྙན་ཞུ་འབད་ནི་ཨིན་མས། གཡུས་སྒོ་རེ་ནང་ལུ་ཚོགས་པ་རེ་རེ་གཞི་བཙུགས་འབདཝ་ད་ལུ་དེ་རུ་ཚོགས་པ་འདི་གོ་བ་བརྡ་སྤྲོད་འདི་ཚུ་སྤེལ་ཏེ་ཁོང་གི་དམིགས་པ་ལྟ་བ་འགན་ཁུར་འདི་ཚུ་ཨ་ལུ་གི་ཉེན་སྲུང་གི་ཞབས་ཏོག་ཕུལ་ནི་གི་མེན་པ་ལགས། ཏེ་སྤྱི་འོག་ནང་ལུ་ཨ་ལུ་དང་འབྲེལ་བའི་སྟབས་མ་བདེཝ་དེ་ལས་ཨ་ནི་བཟུམ་སྦེ་ཐོན་པ་ཅིན་ཁོང་གིས་ནེ་ཁྲོ་ལས་ར་དེ་ལུ་སྤྱི་འོག་ལས་རྒྱུག་སྟེ་གིས་རྒེད་འོག་ནང་རྒྱུག། རྒེད་འོག་ལས་རྒྱུག་སྟེ་སྦེ་རྫོང་ཁག་ནང་རྒྱུག་ནི་མེན་པ་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་གནད་དོན་འདི་ཏེ་ཐོན་སྲིད་འཛུལ་སྲིད་ཅིག་དང་ཐོན་སྲིད་ཅིག་ཧིང་སངས་ས་སྦེ་མཐོང་ནི་མེན་པ་ལགས། ད་རུང་ཁོ་གིས་བཤད་མི་ནང་མི་སྡེ་དང་རྫོང་ཁག་བདག་སྐྱོང་ཚུ་འབྲེལ་གཏོགས་འབད་བཅུག་མི་འདི་གིས་ཨ་ལུ་ཉེན་སྐྱོབ་ཀྱི་ལས་དོན་ཚུ་བདག་དབང་འབད་ནི་དང་ཐབས་ལམ་འདི་ཡུན་བརྟན་སྦེ་བཞག་ནི་ནང་ཕན་ཐོགས་ཟེར་ཨིན་མས། དེ་མ་ཚད་སྙན་ཞུ་འབད་ཐངས་ཀྱི་བྱ་རིམ་ཚུ་ཚུལ་མཐུན་སྦེ་མེད་མི་ལུ་བརྟེན་གནད་དོན་ལ་ལུ་ཅིག་སྙན་ཞུ་མ་འབད་བར་ལུསཔ་མས་ཟེར་བཤད་ཅི། ཀེསི་འདི་ནཱ་རྫོང་ཁག་གིས་འབད་དེ་ལས་གནད་དོན་འདི་ཡར་ཐིམ་ཕུག་ཚུན་ཚོད་ལྷོདཔ་ད་ལུ་ཏེ་ཨ་ནི་ཀེསི་ཅིག་འདི་ལ་ལུ་ཕར་རི་ནིའུ་ནང་བཏང་ལ་ལུ་ཕར་NCWC ནང་བཏང་པདྨ་ནང་བཏང་འབདཝ་ལས་ད་རུང་ཞབས་ཏོག་ཕུལ་མི་ཚུ་ག་ར་ཨ་ཙི་མགུ་འཐོམ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་ལས་རིམ་འདི་གིས་ཏེ་ང་བཅས་སྙན་ཞུ་འབད་སའི་གི་ལམ་ལུགས་དང་སྒྲིག་གཞི་འདི་ཏེ་གཅིག་སྦེ་ཧིང་སངས་ས་སྦེ་བཟོ་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་ལགས། ཏེ་དར་དཀར་ན་ལུ་ལས་འགུལ་འདི་ཡང་ན་གཞོན་ལམ་སྟོན་གྱིས་པདྨ་ལྟེ་བ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་གཙོ་བོ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། དེ་བཟུམ་སྦེ་བསམ་རྩེ་དང་ཆུ་ཁ་ལུ་འབད་བ་ཅིན་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་ལུ་ལོ་གཅིག་ནང་ཨ་ལུ་སྟོང་ཕྲག་ལྷགཔ་ཅིག་ཟླཝ་མ་ཚངམ་ལས་སྐྱེ་དོ་ཡོདཔ་སྦེ་ཕོ་ཚོད་དཔག་དོ་ཡོདཔ་ཨིན་མས། དེ་གིས་སྦེ་ལོ་5མན་ཆད་འབད་མི་ཨ་ལུ་ཚུ་ལུ་ཤི་རྐྱེན་འབྱུང་མི་གི་གནད་དོན་གཙོ་བོ་ཅིག་ཨ་ལུ་ཚུ་བདུན་ཕྲག་37མ་ལངམ་ལས་སྐྱེ་མི་དེ་ཨིནམ་མ་ཚད་དབང་པོ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་ཟླཝ་མ་ཚངམ་ལས་སྐྱེ་མི་ཨ་ལུ་ཚུ་ཤི་རྐྱེན་འབྱུང་མི་དེ་ཡང་བདག་འཛིན་ལེགས་ཤོམ་སྦེ་མ་འབད་མི་དང་ཨ་ལུ་མ་སྐྱེ་བའི་ཧེ་མ་སྨན་ཁང་ནང་བརྟག་དཔྱད་ཚངམ་སྦེ་མ་འབད་མི་དེ་ལས་ཐབས་ལམ་ཚུ་ཧ་སུ་ཅིག་སྦེ་མ་བསྟེན་མི་དེ་གིས་ཨིན་ཟེར་བཤད་ཅི། ཏེ་ད་རེས་འཛམ་གླིང་ཨ་ལུ་ཟླཝ་མ་ཚངམ་ལས་སྐྱེ་མི་གི་ཉིནམ་བརྩི་སྲུང་དང་འབྲེལ་གནད་དོན་དེ་གི་ཐད་ཁར་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་དྲུང་འཚོ་དི་ནེཤ་པྲ་དཱན་དང་གཅིག་ཁར་དྲི་ལན་འབད་མི་དེ་ཕུལ་གེ་ཟེར་ཞུ་ནི། ཨ་ལུ་དུས་ཚོད་མ་རནམ་ལས་སྐྱེ་མི་དེ་རྒྱུ་མཚན་ག་ཅི་ལས་བརྟེན་ཨིན་ན་ཅིག་གསུངས། ལ་ལུ་ཅིག་ནང་འདི་ང་བཅས་ཀྱིས་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་བདག་འཛིན་ཚུགས་པས་པ་ལགས། ད་ལ་ལུ་ཅིག་ཨ་ལུ་གཉིས་གཉིས་གསུམ་གསུམ་སྦེ་ཆགས་ཏེ་ཡོད་པ་ཅིན་ཡང་ཅིན་ཨ་ལུ་དང་གཅིག་ཁར་ཡོད་མི་ཆུ་འདི་མངམ་སྦེ་ཡོད་པ་ཅིན་ཡང་ཅིན་ཨའི་མོ་ར་ལུ་ནད་གཞི་འདྲཝ་མ་འདྲཝ་ཡོད་པ་ཅིན་ལགས། ཁྲག་ཤུགས་ཀྱི་ནད་གཞི་གུ་རམ་གྱི་ནད་གཞི་དོན་ཧིང་དང་མཁལ་རྡོག་གི་ནད་གཞི་འདི་ཚུ་ཡོད་པ་ཅིན་ཨ་ལུ་ཧ་སག་སྐྱེ་ནི་གི་ཉེན་ཁ་མངམ་ཡོད་ཟེར་དེ་སྦེ་སླབ་ཨིན་ལགས། དེ་འབདཝ་ད་ལུ་བརྒྱ་ཆ་50དེ་ཅིག་ནང་ལུ་འདི་ང་བཅས་ཀྱིས་ག་ཅི་ལས་བརྟེན་ཏེ་ཨ་ལུ་ཧ་སག་སྐྱེཝ་ཨིན་ན་ང་བཅས་ཀྱིས་བདག་འཛིན་མི་ཚུགས་ཟེར་ཞུ་ནི་ལགས། ད་དུས་ཚོད་མ་ཚངམ་ལས་ཨ་ལུ་སྐྱེ་མི་ཚུ་ལུ་གསོ་བ་དང་འབྲེལ་བའི་སྟབས་མ་བདེཝ་ཚུ་ག་ཅི་བཟུམ་ར་འབྱུང་སྲིད་ག་ཅིག་གསུངས། ཨ་ལུ་ཧ་སག་སྐྱེ་མི་འདི་ཚུ་ལུ་ཁོང་ར་སྲོག་ལུ་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཨ་ལུ་སྐྱེ་ཚརཝ་ཅིག་ཡང་ཅིན་བུ་མ་བཏང་ནི་གི་ཉེན་ཁ་སྦོམ་ཡོད་ལགས། ཏེ་འདི་ནང་ལུ་ང་བཅས་སྨན་བཅོས་འབད་མི་ཌོག་ཊར་དང་སྨན་གཡོགཔ་འདི་ཚུ་གིས་ཨ་ལུ་ལུ་བུ་བཏང་ནི་གི་ཆ་རོགས་འབད་དགོ་ལགས། དེ་ལས་ཨ་ལུ་བུ་བཏང་ནི་ཅིག་ཡོད་པ་ཅིན་ཨ་ལུ་ཁྲིག་ཁྲི་ཁར་བུ་འགམ་ནི་ཁོང་ར་གི་གློ་འདི་ཚུ་ལེགས་ཤོམ་སྦེ་མ་ཁུག་ནི་འདི་གིས་ལགས། བུ་བཏང་ནི་ལཱ་ཁག་ཅིག་འོང་། ང་བཅས་ཀྱིས་ཨ་ལུ་གི་ཨའི་སི་ཡུ་ནང་འབག་སྦེ་ཨ་ལུ་ལུ་ཨོག་སི་ཇེན་བྱིན་དགོ་ལགས། ལ་ལུ་ཅིག་འདི་བུ་བཏང་ནི་གནམ་མེད་ས་མེད་ལཱ་ཁག་རྐྱབ་པ་ཅིན་ང་བཅས་ཀྱིས་འཕྲུལ་ཆས་ཝེན་ཊི་ལེ་ཊར་སླབ་མི་ནང་ཡང་བཙུགས་དགོཔ་ཐོན་འོང་ལགས། དེ་ལས་ང་བཅས་ཁོང་གི་ཕོཝ་དང་རྒྱུ་མ་ནང་ཁྲོལ་འདི་ཚུ་ལེགས་ཤོམ་སྦེ་མ་ཁུག་ནི་འདི་ང་བཅས་ཀྱིས་ཨོམ་ལེ་ཤ་བྱིན་པ་ཅིན་ཨ་ལུ་ཚུ་གིས་བཞོ་མི་ཚུགས་ལགས། ཨ་ནི་འབད་ནི་འདི་ང་བཅས་ཀྱིས་ཨོམ་ཨ་ཙི་རེ་ཨ་ཙི་རེ་བྱིན་གུ་ལུ་ཀོསི་ཚུ་བཏགས་སྦེ་བཞག་དགོ་ལགས། དེ་ལས་ཨོམ་འདི་བཞོ་ཡི་ལེགས་ཤོམ་སྦེ་བཞོ་ཡི་བཞོ་ཡི་འགྱོཝ་ད་ལུ་ང་བཅས་ཨོམ་གྱི་ཚད་འདི་ཨ་ཙི་སེང་སེང་ར་འབག་འོང་ལགས། དེ་ལས་ཨ་ལུ་འདི་ཚུ་མགྱོགས་པ་ར་དྲོད་འཇགས་ནི་གི་ཉེན་ཁ་སྦོམ་ཡོད་ལགས། ཁོང་ར་གི་པགས་ཀོ་འདི་གནམ་མེད་ས་མེད་སྲབ་ཁྲོ་ཁྲོ་འབད་ནི་འདི་གིས་ལགས། དེ་ལས་ནད་འབུབ་ཀྱི་བརྟེན་ཏེ་ནད་གཞི་འདི་ཚུ་ཡང་ཨིན་ཕེག་ཤཱན་འདི་ཚུ་ཡང་ཐོབ་ནི་གི་ཉེན་ཁ་མངམ་ཨིན་ཟེར་ཞུ་ནི་ལགས། དེ་འབད་ནི་འདི་ང་བཅས་ཕམ་འབད་རུང་ང་བཅས་ར་སྨན་གཡོགཔ་འདི་ཚུ་གི་ཁ་ཐུག་ལས་འབད་རུང་ཡང་ཨ་ལུ་ཧིང་སངས་ས་དང་གཙང་སྦྲ་གི་དང་ལྡནམ་སྦེ་འབད་ནི་བདག་འཛིན་འཐབ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཧེ་མ་ལས་སྔོན་འགོག་འབད་ནི་དང་ད་སྐྱེས་ཚར་བའི་ཤུལ་ལུ་གཅེས་སྐྱོང་ལེགས་ཤོམ་སྦེ་འབད་མི་འདི་གིས་ཨ་ལུ་ཚུ་གི་དོན་ལུ་ག་དེམ་ཅིག་ཁག་ཆེཝ་ཨིན་ན་དང་ཡང་ཕན་ག་དེ་སྦེ་ཐོགས་ག་ཅིག་གསུངས། ཨ་ལུ་ཧ་སག་སྐྱེ་མི་འདི་ཚུ་མི་ཚེ་གཅིག་ལེགས་ཤོམ་འགྱོ་དགོ་པ་ཅིན་ལགས་ང་བཅས་ཀྱིས་ཁོང་ར་གི་ཨ་ལུ་གི་ཚབས་ཆེན་ལྟེ་བ་ཨའི་སི་ཡུ་ནང་སྡོདཔ་ད་གི་སྐབས་ལུ་ནད་གཞི་གནམ་མེད་ས་མེད་ཤུགས་མ་ཐེབས་མི་འདི་ཚུ་འདི་ཤུལ་ལས་ལེགས་ཤོམ་འགྱོ་འོང་ལགས། ཏེ་ང་བཅས་ནཱ་ལས་བཏང་ཚར་ཏེ་འབད་རུང་ཡང་ཁོང་འདི་ཚུ་ལུ་ང་བཅས་ཀྱིས་ལོག་ཅི་ལོག་ཅི་སྨན་ཁང་ནང་འབོ་སྦེ་མིག་ཏོ་མཐོངམ་མས་ག་རྣམ་ཅོ་གོཝ་མས་ག་ལམ་འདི་ཚུ་ལེགས་ཤོམ་སྦེ་འགྱོ་ཚུགས་ག་རིག་རྩལ་ག་དེ་སྦེ་འདུག་ག་ཅ་ལོ་འདི་ཚུ་དཀྲོག་ནི་འདི་ཚུ་ག་དེ་སྦེ་འབདཝ་མས་ག་འདི་ཚུ་ག་ར་ལོག་ཅི་ལོག་ཅི་བརྟག་ཞིབ་འབད་ནི་ཡོད་ལགས། ཏེ་ཨ་ནི་དབྱེ་ཞིབ་འབད་ལྟཝ་ད་ལུ་ཁོང་གིས་ལེགས་ཤོམ་སྦེ་མི་འབད་ཨ་ཙི་རོགས་དང་འདྲན་འདྲ་འབད་མ་ཚུགས་པས་ཟེར་བ་ཅིན་ང་བཅས་ཀྱིས་ཁོང་ལུ་ཡང་ཅིན་ཕི་ཟི་ཡོ་ཐེ་ར་པིསཊ་སླབ་ནི་ཡོད་ལགས། ཨོ་ཀུ་པེ་ཤ་ནཱལ་ཐེ་ར་པི་སི་པིཆ་ཐེ་ར་པི་ཨ་ནི་བཟུམ་གྱི་ཞབས་ཏོག་འདི་ཚུ་ཕུལ་ནི་ཡོད་ལགས། ཨ་ནི་ང་བཅས་ཀྱིས་ཨ་ཙི་མགྱོགས་སུ་ཅིག་སྦེ་བདག་འཛིན་ཚུགས་པ་ཅིན་ཏེ་ང་བཅས་ཀྱིས་ཞབས་ཏོག་ཡང་ཨ་ཙི་མགྱོགས་སུ་ཅིག་སྦེ་ཕུལ་ཚུགས། དེ་ལས་ཤུལ་ལས་ཨ་ལུ་ལུ་ཡང་མི་ཚེ་གཅིག་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ད་ཨ་ལུ་འདི་བཟུམ་ཚུ་ལུ་སྨན་བཅོས་ཞབས་ཏོག་བྱིན་ནི་གི་དོན་ལུ་ཨ་ལུ་གསར་སྐྱེས་ཀྱི་གཅེས་སྐྱོང་ལམ་ལུགས་ཚུ་ག་དེ་སྦེ་ར་ཡོད་ག་ཅིག་གསུངས། ཨ་ལུ་མངལ་སྐྱེས་ཀྱི་ཚབས་ཆེན་ལྟེ་བ་ང་བཅས་ཐིམ་ཕུག་དང་མོང་སྒར་དགེ་ལེགས་ཕུག་གི་སྨན་ཁང་ནང་རྐྱངམ་ཅིག་ཡོད་ཟེར་ཞུ་ནི། དེ་ལས་སྨན་ཁང་ལ་ལུ་ཅིག་འདི་ང་བཅས་ཨིང་སྐད་ནང་འབད་བ་ཅིན་ཀ་ལཱསི་ཊར་ཧོསི་པི་ཊལ་ཟེར་སླབ་ཨིན་ལགས། ཨ་ལུ་གི་དྲུང་འཚོ་ཡོད་མི་འདི་ཚུ་ནང་ལུ་འདི་ང་བཅས་ཨ་ལུ་ཧ་སག་སྐྱེ་མི་དེ་འབདཝ་ད་ལྗིད་ཚད་ཀེ་ཇི་1་དང་གྲམ་500་600་དེ་ཅིག་གནམ་མེད་ས་མེད་ཤུགས་སྦེ་མ་ན་མི་འདི་ཚུ་ལུ་འདི་ཁོང་ཕར་ལུ་ཞབས་ཏོག་ཕུལ་ཚུགས་ལགས། དེ་འབདཝ་ད་འདྲ་མཉམ་དང་དྲང་བདེན་གྱི་དོན་ལས་ང་བཅས་སྨན་བཅོས་ཚབས་ཆེན་གྱི་ལྟེ་བ་ག་ར་ནང་ལུ་ནཱ་ཐིམ་ཕུག་ལུ་བཟུམ་སྦེ་ར་འཕྲུལ་ཆས་དང་སྨན་བཅོས་དང་དེ་ལས་མི་སྟོབས་ཀྱི་ཞབས་ཏོག་འདི་ཚུ་ག་ར་འདྲ་མཉམ་སྦེ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་དེ་ལས་ང་བཅས་གསོ་བའི་ལྷན་ཁག་དང་ང་བཅས་རྒྱལ་ཡོངས་ནེ་ཤ་ནཱལ་མེ་ཌི་ཀཱལ་སར་བིསི་ཁ་ཐུག་ལས་འཕྲུལ་ཆས་འདི་ཚུ་ག་ར་འདྲན་འདྲ་སྦེ་བཙུགས་ནི་གི་དེ་ལས་ཊེ་ནིང་ཕར་གྱི་སྨན་གཡོགཔ་དང་དྲུང་འཚོ་འདི་ཚུ་ལུ་ཊེ་ནིང་འདི་ཚུ་འདྲཝ་མ་འདྲཝ་བྱིན་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ལུ་མངལ་སྐྱེས་འདི་ཚུ་དེ་ལས་ཨ་ལུ་ཟླཝ་མ་ཚང་མི་འདི་ཚུ་ག་དེ་སྦེ་ཁོང་ལུ་བདག་འཛིན་འབད་དགོཔ་ཨིན་ན། དེ་ལས་ཨོམ་བྱིན་ནི་གི་ཨའི་འདི་ཚུ་ལུ་ག་དེ་སྦེ་ཆ་རོགས་འབད་ནི་ཨིན་ན། དེ་ལས་ཇོན་ཌིསི་དེ་ལས་དོན་ཧིང་གི་ནད་གཞི་འདི་ཚུ་གི་སྐོར་ལས་སི་ཀི་རི་ནིང་དང་ཊི་རིཊ་མེནཊ་ཟེར་སླབ་སྦེ་ཨ་ནི་ཚུ་གི་ལམ་ལུགས་དང་སྒྲིག་གཞི་འདི་ཚུ་ཡང་ང་བཅས་ཀྱིས་བརྩམས་ཏེ་འབྲུག་རྒྱལ་ཁབ་ནང་ལུ་ཨ་ལུ་ཟླཝ་མ་ཚངམ་ག་ཏེ་སྐྱེས་ཏེ་འབད་རུང་ཁོང་ལུ་ཞབས་ཏོག་འདི་ཚུ་ག་ར་འདྲ་མཉམ་སྦེ་ཕུལ་ནི་གི་དོན་ལུ་དེ་བཟུམ་གྱི་ཞབས་ཏོག་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ལུ་དུས་ཚོད་མ་རནམ་ལས་སྐྱེ་མི་གི་གནས་སྟངས་ཚུ་མ་འབྱུང་ནི་གི་དོན་ལུ་ད་ཨ་ལུ་སྐྱེ་ནི་འབད་མི་ཨའི་ཚུ་གིས་ཐབས་ལམ་ག་ཅི་ར་བསྟེན་དགོཔ་འདུག་ག་ཅིག་གསུངས། ཨ་ལུ་མ་སྐྱེ་བའི་ཧེ་མ་ལས་ར་ཨ་ལུ་འདི་ནམ་ཆགས་ནི་ཨིན་ན་ད་དེ་གི་ཧེ་མ་ལས་ཁོང་གིས་པི་ལེན་འབད་དགོ་ཟེར་ཞུ་ནི་ལགས། དེ་ལས་ཨ་ལུ་མ་ཆགས་པའི་ཧེ་མ་ལས་ར་ཨའི་མོ་ར་གི་ནད་གཞི་འདྲཝ་མ་འདྲཝ་ག་ཅི་ར་ཡོད་ག། ཡང་ཅིན་མོ་ལུ་མ་ཤེས་པའི་ར་མོ་གི་ཡང་ཅིན་ཁྲག་གི་ནད་གཞི་འོང་ཡང་ཅིན་དོན་ཧིང་གི་ནད་གཞི་མཁལ་རྡོག་གི་ནད་གཞི་འདི་ཚུ་ཡོད་པ་ཅིན་དེ་ཧེ་མ་ལས་སྨན་བཅོས་འབད་དེ་སྨན་འདི་ཚུ་བཞེས་སྦེ་དེ་ལས་ལེགས་ཤོམ་འགྱོ་བ་ཅིན་རྐྱངམ་ཅིག་ཨ་ལུ་ཆགས་པ་ཅིན་ལེགས་ཤོམ་འགྱོ་འོང་ཟེར་ཞུ་ནི། དེ་ལས་ཨ་ལུ་ཆགས་ཞིནམ་ལས་ང་བཅས་ར་གི་གསོ་བའི་ལམ་སྟོན་དང་འཁྲིལ་སྦེ་སྨན་ཁང་ནང་ལུ་དུས་ཚོད་ཁར་ཀྲིག་ཀྲི་ཊའིམ་ནང་དུས་ཚོད་ཁར་ལུ་ཅེཀ་རྐྱབ་པར་བྱོན་ཚུགས་པ་ཅིན་དེ་ལས་ཨ་ལུ་སྨན་ཁང་ནང་ར་སྐྱེ་དགོ་ཟེར་ཞུ་ནི། དེ་ལས་མོ་ར་གི་སྨྱོ་རྫས་རྡོག་མ་ཏམ་ཁུ་འདི་ཚུ་ལག་ལེན་མ་འཐབ་པར་མོ་ར་བཞེས་སྒོ་ཡང་བཅུད་ཅན་འདི་ཚུ་བཞེས། དེ་ལས་འདི་ཚུ་འབད་བ་ཅིན་འདི་ཚུ་གིས་ཧ་ལམ་ཅིག་ཨ་ལུ་ཧ་སག་སྐྱེ་ནི་ལས་བཀག་ཐབས་འབད་ཚུགས་ཟེར་ཞུ་ནི་ལགས། འབྲུག་ལས་གློག་མེ་ཕྱིར་ཚོང་འཐབ་མི་དེ་ཡར་སེང་འགྱོ་དོ་ཡོད་རུང་ས་སྣུམ་ནང་འདྲེན་འབད་མི་དེ་ཡང་ཡར་སེང་འགྱོ་དོ་ཡོདཔ་ལས་ས་སྣུམ་གྱི་འགྲོ་སོང་བཏང་མི་དེ་གློག་མེ་ལས་ཐོབ་མི་འོང་འབབ་བཟུམ་ཅིག་གནས་དོ་ཡོདཔ་ཨིན་མས། དེ་ཡང་ན་ཧིང་འབྲུག་ལས་གློག་མེ་ཕྱིར་ཚོང་འཐབ་མི་དེ་བརྒྱ་ཆ་12་དེ་ཅིག་གིས་ཡར་སེང་སོང་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ས་སྣུམ་ནང་འདྲེན་མར་ཕབ་འབད་ནི་གི་དོན་ལུ་རྒྱལ་ཁབ་ནང་ནུས་ཤུགས་ཀྱི་མཐུན་རྐྱེན་ཡར་དྲག་བཏང་ནི་དང་གཞན་མི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ན་ཧིང་འབྲུག་ལས་གློག་མེ་གི་ག་ཝཊ་5470དེ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་20ལྷགཔ་ཅིག་བཟོ་མི་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་12ཀྱི་ཡར་སེང་ཨིནམ་སྦེ་བཀོད་ནུག། ཨིན་རུང་ན་ཧིང་དགུན་ལུ་དངུལ་ཀྲམ་ཐེར་འབུམ་ལྔ་དང་ཚག་དགུ་དེ་ཅིག་གནས་པའི་གློག་མེ་ནང་འདྲེན་འབད་ཡོད་མི་འདི་ཡང་གཞེས་ཧིང་དང་ཕྱདཔ་ད་ལོག་ལྟབ་ཀྱི་ཡར་སེང་ཨིན་མས། སྙན་ཞུ་དང་འཁྲིལཝ་ད་ནང་འཁོད་ལུ་གློག་མེ་ལག་ལེན་འཐབ་མི་འདི་ཡང་བརྒྱ་ཆ་29དེ་ཅིག་གི་ཡར་སེང་སོང་ནུག་ཟེར་ཨིནམ་ད་འདི་ཡང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ཨིནམ་སྦེ་བཀོད་ནུག། མ་གཞི་འབྲུག་ལས་གནམ་གཤིས་ལུ་གནོད་པ་མེད་པའི་གློག་མེ་ཚུ་ཕྱིར་ཚོང་འཐབ་སྟེ་ར་ཡོད་རུང་ས་སྣུམ་ཚུ་ནང་འདྲེན་འབད་དེ་ར་ཡོདཔ་ཨིན་མས། ཏེ་གློག་མེ་ཕྱིར་ཚོང་ལས་ཐོབ་མི་འོང་འབབ་འདི་བཟུམ་ཅིག་ར་ས་སྣུམ་ནང་འདྲེན་གྱི་དོན་ལུ་འགྲོ་སོང་གནས་དོ་ཡོདཔ་སྦེ་བཀོད་ནུག། འདི་ཡང་ན་ཧིང་དངུལ་ཀྲམ་ཐེར་འབུམ་15ལྷགཔ་ཅིག་གནས་པའི་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་ཡོདཔ་ཨིན་མས། འདི་གི་ནང་ལས་ས་སྣུམ་ཀི་ལོ་ལི་ཊར་སྟོང་ཕྲག་35དེ་ཅིག་ས་མཚམས་ཁྲོམ་ཁ་ལས་འབྲུག་ལུ་འོང་མི་རྒྱ་གར་གྱི་སྣུམ་འཁོར་ཚུ་ནང་བླུག་དོ་ཡོདཔ་ལས་ས་སྣུམ་ཧ་ལམ་ཅིག་ལོག་རྒྱ་གར་ལུ་ཕྱིར་ཚོང་འཐབ་དོ་བཟུམ་ཅིག་ཨིན་མས། དེ་འབདཝ་ལས་སྙན་ཞུ་དང་འཁྲིལཝ་ད་ཡུན་བརྟན་གྱི་དོན་ལུ་ནུས་ཤུགས་དང་འབྲེལ་བའི་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཐིམ་ཕུག་ལུ་ཡོད་པའི་གཡུ་ཐོག་ནང་པའི་སྨན་རིགས་ཚོང་ཁང་དེ་ཧེ་མའི་ཟླཝ་ནང་ཐོ་བཀོད་འབད་དེ་མེད་པའི་ནང་པའི་སྨན་ཚུ་བཙོང་དོ་ཡོདཔ་སྦེ་མཐོང་བའི་ཤུལ་མ་ཟླཝ་གསུམ་གྱི་རིང་སྒོ་བསྡམ་བཅུག་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་དབང་འཛིན་དེ་གིས་ལྟ་རྟོག་ཚར་བཞི་འབད་མི་ག་རའི་ནང་ཚོང་ཁང་དེ་གིས་ཐོ་བཀོད་མེད་པའི་ནང་པའི་སྨན་ཚུ་བཙོང་ས་བདའ་བཟུང་ནུག་ཟེར་བཤད་ཅི། སྨན་རིགས་ཚུ་ཡང་ཐོ་བཀོད་འབད་དེ་མེད་པའི་ཁར་དབང་འཛིན་དེ་གིས་ཡང་དོན་གཅོད་འབད་དེ་མེདཔ་ལས་སྤུས་ཚད་དང་ཉེན་སྲུང་དེ་ལས་ཕན་པ་ཡོད་ལུགས་ཚུ་གི་ཐད་ཁར་ངེས་གཏན་སྦེ་སླབ་མི་ཚུགས་ཟེར་ཨིན་མས། སྤྱི་ལོ་2000ལུ་གཞི་བཙུགས་འབད་མི་གཡུ་ཐོག་ནང་པའི་སྨན་རིགས་ཚོང་ཁང་དེ་ཧེ་མའི་ཟླཝ་གི་སྤྱི་ཚེས་28ལས་སྒོ་བསྡམ་བཅུག་སྟེ་འདུག། གསོ་བའི་ལྷན་ཁག་དང་འཁྲིལཝ་ད་མི་མང་གསོ་བའི་ལས་ཁུངས་ཀྱིས་སྨན་གྱི་ཚོང་ཁང་ཚུ་གིས་བཙོང་མི་ནང་པའི་སྨན་ཚུ་ནང་ཞག་རྩི་མཐོ་སུ་ཡོདཔ་སྦེ་མཐོང་བའི་ཤུལ་མ་དབང་འཛིན་དེ་གིས་ཧེ་མའི་ཟླཝ་གི་སྤྱི་ཚེས་24གི་ཚེ་ཞིབ་དཔྱད་འབད་ནུག་ཟེར་བཤད་ཅི། ད་རུང་ལྷན་ཁག་གིས་བཤད་མི་ནང་ཚོང་ཁང་དེ་གིས་ཐོ་བཀོད་འབད་དེ་མེད་པའི་སྨན་ཚུ་བཙོང་མི་གིས་མ་དོ་བར་གཞུང་འབྲེལ་གྱི་ཞིབ་དཔྱད་འབད་བའི་སྐབས་ལུ་ཡང་ཇོ་བདག་དེ་གིས་ལེགས་ཤོམ་སྦེ་ངོས་ལེན་མ་འབད་བས་ཟེར་ཨིན་མས། དེ་མ་ཚད་ཇོ་བདག་ཁོ་ར་ངོ་སྦྱོར་འབད་དེ་ཡོད་པའི་མི་ངོམ་ཅིག་ཨིན་རུང་འགན་ཁུར་དང་འགན་འཁྲི་ཚུ་འབག་ནི་ལས་འཐུས་ཤོར་ཏེ་འདུག་ཟེར་ཨིན་མས། སྨན་བོ་ཊལ་80དེ་ཅིག་ཀེ་ཇི་གང་གང་འབད་མི་ཧབ་ཀེ་ཇི་འབད་མི་ག་ར་བསྡམ་འབག་ཡི་ཟེར་ལགས། བསྡམ་འབག་འགྱོ་སྦེ་དེ་ལས་ཏེ་ཕའིན་འདི་443གྱིས་ད་ཕའིན་འདི་ང་བཏབ་ད་གེ་ད་མི་སེར་ཉམ་ཆུང་གི་རྒྱུ་ཨིན་མས། ད་ཨ་ནི་སྨན་འདི་ལོག་གནང་ཟེར་ཏེ་སྨན་གྱི་ཉོ་ད་ལུ་ང་ར་འབུམ་12འདི་ཅིག་ཡར་སོང་འདུག། ཕར་བཙོང་པ་ཅིན་འབུམ་15འདི་ཅིག་རྩིས་མས། ཏེ་ཨ་ནི་ལོག་བྱིན་མ་བཏུབ། ཏེ་ཨ་ནི་འདི་ཤུལ་མ་འབདཝ་ད་ཁོང་གིས་ག་ར་ཌིས་ཊྲོའི་མེ་བཏང་ད་ཡི་ཟེར་མས་ལགས། ད་རུང་གསོ་བའི་ལྷན་ཁག་ལུ་ཚོང་ཁང་དེ་གིས་ནང་པའི་སྨན་གྱི་གོང་ཚད་ཚུ་མཐོ་སུ་ཅིག་སླབ་དོ་ཡོད་པའི་སྐོར་ལས་ཡང་ཉོགས་བཤད་ཚུ་ལྷོད་ཡོདཔ་ཨིན་མས། དེ་ལུ་ཇོ་བདག་དེ་གིས་བཤད་མི་ནང་སྨན་གྱི་རིགས་གཉིས་ལུ་གོང་མཐོ་སུ་སླབ་མི་གི་ཐད་ཁར་ཉེས་བྱ་བཀལ་ཡི་ཟེར་ཨིན་མས། ད་རུང་ཁོ་གིས་འབད་བ་ཅིན་ཉེས་བྱ་ཚུ་བཏབ་ཡོད་རུང་སྨན་རིགས་ཚུ་ལོག་མ་ཐོབ་ཟེར་བཤད་ཅི། ཏེ་ཇོ་བདག་དེ་གིས་སླབ་མི་ནང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་དུས་ཅི་སྤྱི་ཟླ་ལྔ་པའི་ནང་ཡིག་ཆ་ཚུ་བཏོན་མ་ཚུགས་པའི་ཤུལ་མ་ནང་པའི་སྨན་དམ་བྱིས་61བཀག་དམ་འབད་ཡི་ཟེར་ཨིན་མས། དེ་སྒང་དབང་འཛིན་དེ་གིས་ཐོན་སྐྱེད་དེ་ཚུ་ཐོ་བཀོད་འབད་ནི་གི་དོན་ལས་ཞག་དུས་ཟླཝ་དྲུག་བྱིན་ནུག། རེ་ཇིས་ཊར་འབདཝ་ད་ལུ་ཕྲང་ཕྲང་མི་བཏུབ། ཧེ་བི་མེ་ཊལ་འདི་ཚུ་ཞག་རྩི་འདི་ཚུ་ག་ར་ཅེཀ་རྐྱབ་དགོ། ཞག་རྩི་ཅེཀ་རྐྱབ་མ་བཅུག་པ་ཅིན་ཐོ་བཀོད་འགྱོ་མི་བཏུབ་ཟེར། ད་ཨ་ནི་ཅེཀ་རྐྱབ་ད་ལུ་སྨན་སྣ་80ནང་ལུ་འབུམ་30དེ་ཅིག་འགྱོ་མི་སྨན་སྣ་48གིས་ག་ར་རྐྱབ་ཚར་ཡི། འབུམ་10ཐམ་དེ་ཅིག་ཡར་སོ་ཡི། ཏེ་ཨ་ནི་ཡར་བསྐྱལ་ཏེ་ཏེ་དེ་ཚེ་ནོ་བེམ་བར་ཏ་རིག་3ནང་བསྐྱལ་ལགས། ད་རུང་ཁོ་གིས་སླབ་མི་ནང་ཐོ་བཀོད་འབད་ནི་གི་ཞག་དུས་དེ་སྤྱི་ཟླ་འདི་གི་སྤྱི་ཚེས་21ཚུན་ཡོད་རུང་ཡང་ལྟ་རྟོག་འབད་མི་ཚུ་གིས་ཧང་སྟོང་མ་ཞིབ་དཔྱད་འབད་དེ་ཁོ་གི་ཚོང་ལཱ་དེ་སྒོ་བསྡམ་བཅུག་ཡི་ཟེར་ཨིན་མས། ད་རེས་ཁོ་གིས་གནད་དོན་འདི་མཐོ་གཏུགས་ཞུ་ནི་གི་འཆར་གཞི་འདུག། ཏེ་སྨན་གྱི་བཅའ་ཁྲིམས་དང་འཁྲིལཝ་ད་འབྲུག་ལུ་བཟོ་སྐྲུན་འབད་མི་དང་བཙོང་མི་དེ་ལས་བཀྲམ་སྤེལ་འབད་མི་དང་ནང་འདྲེན་འབད་མི་དེ་བཟུམ་སྦེ་ཕྱིར་ཚོང་འཐབ་མི་སྨན་གྱི་རིགས་ཚུ་དབང་འཛིན་དང་གཅིག་ཁར་ཐོ་བཀོད་འབད་དགོཔ་ཨིན་མས། དེ་གིས་སྦེ་བཅའ་ཁྲིམས་དང་འཁྲིལ་ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ནང་པའི་སྨན་ཚུ་བརྩིས་ཏེ་སྨན་བཟོ་མི་དང་བཙོང་མི་དེ་ལས་བཀྲམ་སྤེལ་འབད་མི་སྨན་རིགས་ཚུ་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ཞིབ་དཔྱད་འབད་བའི་སྐབས་ལམ་ལུགས་མ་གནསཔ་སྦེ་མཐོང་པ་ཅིན་དབང་འཛིན་དེ་གིས་དེ་འཕྲོ་ལས་ར་དང་ལེན་འབད་དེ་རྒྱལ་ཁབ་ནང་ཉེན་སྲུང་དང་ལྡན་པའི་ཁར་ཕན་ཐོགས་ཡོད་མི་སྨན་ཚུ་རྐྱངམ་ཅིག་ཐོབ་ཚུགསཔ་བཟོཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ཨ་ཏི་གཞི་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་11པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་ལུ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ནང་པའི་སྨན་ཁང་གི་ཚོགས་ཁང་ནང་ལུ་སྦེ་མཁན་ཆེན་ཚེ་དབང་བསོད་ནམས་མཆོག་གིས་སྒྲུབ་ཐབས་ཀརྨ་གླིང་པའི་ཟབ་ཆོས་ཞི་ཁྲོ་དགོངས་པ་རང་འགྲེལ་ལས་ཆོས་སྤྱོད་བག་ཆགས་རང་འགྲེལ་གྱི་ཁྲིད་ཁ་དང་བར་དོ་ཐོས་གྲོལ་གྱི་ལུང་དེ་བཟུམ་སྦེ་ར་ཕྱི་རུ་ཆུ་ཚོད་5དང་སྐར་མ་30ལས་ཆུ་ཚོད་8དང་སྐར་མ་30ཚུན་དོགས་སེལ་གྱི་དོན་ལས་དྲི་བ་དྲིས་ལན་གྱི་ལས་རིམ་ཚུ་ཡང་ཡོདཔ་ལས་དད་ཅན་ཡོངས་བཅའ་མར་གཏོགས་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1711་912དང་17325545གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཕྱེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེམ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བ་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171130་4དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་གཡོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་གཡོལ་ཚུ་རང་གིས་ཉེན་གཡོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8 དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་གཡོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ལ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Bhutan and Bangladesh sign MOUs to boost health and economic ties on Prime Minister Tshering Tobgay's first day of state visit. Sarpang Dzong construction 90% complete with Serto installation. And British nun Ani Pema Dickey completes 400-kilometer Trans-Bhutan trek to support children with disabilities. And now the details. Prime Minister Tshering Tobgay began his two-day official visit to Bangladesh today with a ceremonial welcome in Dhaka. The visit marks a renewed push to strengthen political, economic and development cooperation between the two neighbors. The Prime Minister arrived at Hazrat Shah Jalal International Airport in the morning to a ceremonial gun salute and a formal reception led by the Chief Advisor of Bangladesh. A guard of honor and the inspection parade were held as part of the welcome ceremony. Senior members of Bangladesh interim government, security chiefs and senior diplomatic representatives received the Prime Minister and the Bhutanese delegation. The Prime Minister then travelled to the National Martyrs Memorial in Savar, where he laid a wreath in honour of freedom fighters of Bangladesh. He also observed a minute of silence and planted a tree sapling at the memorial grounds. Later in the day, the Prime Minister held a series of diplomatic engagements with the Foreign Advisor and the Commerce Advisor of Bangladesh. In the afternoon, the Prime Minister held a bilateral meeting with the Chief Advisor of Bangladesh in Tejgaon. During the meeting, attended by ministers, secretaries and senior officials from both sides, two memoranda of understanding were signed to boost cooperation in health and economy. These meetings, also attended by Foreign Affairs and External Trade and Industry, Commerce and Employment Ministers, the Health Secretary and senior Bhutanese officials, focused on strengthening cooperation in trade, foreign affairs and health. The visit continues tomorrow with meetings with political leaders, business figures and the President of Bangladesh. For Karma Samten Wangda in Bangladesh, this is Sonam Pem for BBS News. The Gelephu International Airport design, conceived by Bjarke Ingels Group, has been awarded the prestigious Future Project of the Year at the World Architecture Festival, WAF 2025. First held in 2008, WAF is the world's largest annual live-judged architecture event, bringing together leading architects, planners, academics, and international media. This year's festival received more than 780 submissions, with over 460 shortlisted and reviewed by an international jury of experts from 37 countries. The Future Project of the Year, WAF's highest honor for unbuilt projects, celebrates architectural concepts that demonstrate outstanding innovation, cultural integrity, and transformative impact. In Gelephu today, more than 100 practitioners and retreatants, led by the Gyaltsuen Tulku, gathered at the airport construction site, not with tools, but with prayers. The group is performing a series of prayers and rituals to ensure that the aspiration of His Majesty the King for Gelephu Mindfulness City unfolds without obstacles. The group carried out a series of sacred rituals, offering a spiritual contribution aimed at ensuring the success of Gelephu Mindfulness City. Their prayers are intended to purify negativities, remove obstacles, and invoke powerful blessings for the project's smooth progress. Over the next two days, in addition to the Dragma Jinsek, the group will perform extensive incense offerings and a land purification ceremony. These will be followed by ground purification rituals, practices designed to cleanse, harmonize, and energize the site where the Mindfulness City and International Airport are taking shape. The Gelephu Mindfulness City is a noble initiative of His Majesty the King. While large-scale works are underway, we felt that even if we cannot contribute physically or financially, we can offer these sacred prayers to support our King and help the nation realize this vision. As spiritual events continue to unfold, the Mindfulness City is emerging as a hub not just of infrastructure but of sacred activity. While the airport is scheduled to open in 2029, its foundation is being built today through a remarkable union of faith, dedication, and prayer. For Karma Wangdi in Gelephu, Pupkey, BBS News. A key milestone in the construction of the new Sarpang Dzong was reached today with the installation of the Serto on the Khyinre block. The ceremony marks the project's transition into its final stage, with nearly 90% of the work now complete. The governor of Gelephu Mindfulness City, Dr. Lodey Tsering, graced the installation ceremony, which was presided over by the Lam Neten of Sarpang Rabdey. Project officials say most of the critical works are complete, including office partitions, electrical and network systems, and fire safety installations. Structural and architectural components are also nearing completion, with finishing touches in progress. ང་བཅས་གསར་སྤང་རྫོང་The construction has been ongoing for more than 7 years now. Khyinre block has been the last block to install the Serto. We have completed around 90% of the dzong construction. The remaining works is to install the statues in the Lhakhang and site development work outside the dzong area. བརྟེན་ཏེ་དེ་སྦེ་མཛད་ཞུ་ནི། 7 years into construction, the project has consumed a little over 1 billion ngultrum of the total budget of 1.1 billion ngultrum. The dzong is being built on the same 11-acre area where the old structure once stood. Though originally scheduled for completion in 2023, the deadline was extended due to delays caused by the pandemic. ཧིང་སངས་ས་སྦེ་མཇུག་བསྡུ་སྦེ་རྩིས་སྤྲོད་ནི་སྦེ་ཨིན། We aim to complete all remaining works and hand over the dzong to both the Rabdey and the district administration at the same time. Only minor works are left in the administrative block, and we expect to finish everything within 3 to 4 months. བདག་སྐྱོང་ཡིག་ཚང་ཁར་གཅིག་ཁར་སྦེ་རྩིས་ཕུལ་ནི། With the Serto now in place, the Sarpang Dzong construction enters its concluding phase. As the project moves toward completion, the district's new administrative and spiritual center is now on track to be ready by June next year. For Karma Wangdi in Gelephu, this is Namgay Wangdi for BBS News. Residents of Tsimalakha town in Chhukha continue to live in cramped, decades-old houses with no room for expansion. Despite having been allotted plots for new construction, the settlement remains clustered together, unable to build due to the plots being too small to develop proper homes. Families have lived here for generations. The settlement began in the 1970s during the construction of the Chhukha hydropower plant. It was later surveyed and granted as Kidu in 2017. 37 plots were allocated that year. However, nearly 8 years on, the town remains stagnant with no proper houses constructed. Residents say the plots allotted are too small to build on, some measuring less than 2 decimals, while others range between 3 and 4 decimals, making it impossible to construct adequate homes. How can we start construction because we have small plots like 3 decimals? We all know it is not possible to construct a house on a 3 decimal plot. And even if we do, it would not be useful. If we get a little bigger land to at least accommodate a house, we will be very grateful. It is almost 40 years since the establishment of the settlement here. But if we look at the condition of the town, it remains as it was. We were very happy when we got the land, but later realized the plots were not given as per the previous measurements and sizes. People own plots as small as 2 to 3 decimals, making it difficult to construct houses. Even if they want to build, it is nearly impossible because extending the town is also challenging on the steep cliff terrain. They have even approached the district administration, but the landscape leaves little room for expansion. ང་ར་གིས་ག་ཏེ་ཞུ་སྟེ་འབད་ས་ཅི་རུང་ད་ཁྱིམ་འདི་གི་གནས་སྟངས་ཅིག་ད་ག་དེ་སྦེ་རྐྱབ་རུང་སྟབས་མ་བདེ། According to district officials, the survey was carried out in accordance with the houses they constructed. Residents say the town remains vulnerable to fire and other disasters. The district administration stated that aside from installing a fire hydrant, they are also creating awareness and advocating for disaster management. As of now, the future of these residents remains uncertain. Without a solution, the town's long-awaited development continues to stall, leaving families accommodated in the same cramped homes. For Kelay Dumi in Chukha, this is Kipchu for BBS News. The long-standing water shortage in Bangtsho, Kipsi and Samdrup Gatsal constituencies in Samdrup Jongkhar Thromde has now been resolved. A new water source at Morongchu now ensures a reliable year-round supply for residents. Residents now have adequate water supply to carry out daily household chores. Usually, at this time of the year, they face acute shortage lasting for weeks as water levels drop at the Zalakhe and Lemtshorong sources. Now, except for occasional disruptions caused by pipe burst, they have water running in their taps throughout the day. The old water source at Lemtshorong was small and insufficient. Now with the additional water source, the supply is adequate. Even if we face disruptions, they are fixed within a day or two. Earlier, plumbers supplied water on a rotational basis to Samdrup Gatsal and our area. But now, with the new water supply from Morong, that system is no longer needed. This will benefit us greatly. After we started getting water from Morong, our problem has been solved. We are very grateful for it. Now we don't face many problems. Earlier, we had problems from the water sources besides the pipes being old. Sometimes we had to stay without water for weeks. But now, with the new water supply, we are getting water throughout the day, except for the occasional pipe damages. The water supply from Morongchu, connected to a 275,000 litre storage tank, was completed this year, spending 124 million ngultrum, funded by the Asian Development Bank. It benefits more than 4,000 residents in the three constituencies. For Kinley Wangchuk in Samdrup Jongkhar, Phup Khyem, BBS News. British nun Ani Pema Dickie, also known as Emma Slade, has completed her 400-kilometer walk across the Trans-Bhutan Trail to raise funds for children with disabilities. After 37 days of trekking from Haa to Trashigang through rain, rivers and rugged mountains, she arrived today to a warm welcome. She raised more than 9 million ngultrum with contributions from both local and international donors. Ani Pema Dickie walked not for adventure, not for glory, but for a cause. Her mission, called A Woman with Altitude, was a cross-country walk along the ancient Trans-Bhutan Trail. Through mountains climbed, rivers crossed, and days of heat and rain, she carried a quiet determination. Even as blisters burst and legs tired, her spirit never did, because she had a purpose: to raise funds for children with disabilities in Bhutan. When the effect of the cyclone hit, and we were walking through that for about 4 days, and it was very slippery conditions, going up and down mountains, the mud and the water, and then my shamta got very wet, and then I got rashes on my legs, and that was very hard, I have to say. And I think if I hadn't been doing it to help others, to be frank, I would have given up at that point. She started her journey in Haa last month, covering over 400 kilometers on foot to reach Trashigang in 37 days. Along the way, she never walked alone. The SUPs, students, teachers, locals, even tourists joined her steps, district after district. A lot of local people came to say hello, offer tea. They even sang songs. And the Desuups helped us. In some places, they had to use their knives to make the trail because it's, you know, in the summer it's wet and warm and it gets overgrown. And today, as she took her final steps into Trashigang, her journey reached its destination, but her mission continues. The Trashigang District Administration warmly welcomed Ani and her team and presented them with a medal and certificate. At 59, the founder and CEO of the UK charity Opening Your Heart to Bhutan, Ani Pema Dickey has spent a past decade supporting disability inclusive education across the country. Having a little rest. Yeah, little rest. We've raised 9 million ngultrum. A lot of it come from around the world, but also some has come from here in Bhutan. Even local people have made little contributions, which has been very, very touching. The money will go mainly to help children with special needs, particularly in the Draktsho Centre for Vocational Training in Kanglung. Her footsteps may have now stopped, but the hope she carries continues traveling far beyond the trail. With additional information from Sonam Dargay in Trashigang, this is Namgay Wangdi for BBS News. A recap of the headlines. Bhutan and Bangladesh sign MOUs to boost health and economic ties on Prime Minister Tshering Tobgay's first day of state visit. Sarpang Dzong construction 90% complete with Serto installation. And British nun Ani Pema Dickey completes 400-kilometer Trans-Bhutan trek to support children with disabilities. In the weather forecast, mostly cloudy to cloudy weather with light rain or snowfall is expected in a few places in high passes over the country during the next 3 days. Wind gusts are likely over the isolated places of northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops: 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggi Chu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Songkhap. For further information, please call 1250, and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lebe, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggi Chu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Dzongkhag. For further information, please call 1250, and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyandar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. སྐུ་གཟུགས་བཟང་པོ and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Full ordination of over 260 nuns presided over by His Holiness the Je Khenpo concludes with nuns offering Kusum Thu Mandala. Sacred mandala dismantled and dissolved into Wangchu, bringing Kala Chakra empowerment to a close. And Bhutan's rising fuel import cancel out gains from hydropower export, report suggests energy efficiency and cleaner alternatives. Presided over by His Holiness the Je Khenpo, the Gelongma or full ordination for nuns concluded on Thursday. Her Majesty Queen Mother Tshering Yangden Wangchuck and members of the royal family also graced the ceremony. From November 15 to 19, more than 260 nuns took the Gelongma vows. The participants included novice nuns from Bhutan and 14 other countries. At the closing ceremony, the newly ordained Gelongmas offered the Kusum Thu Mende along with longevity prayers to His Holiness the Je Khenpo and Her Majesty the Queen Mother. The ordination marks the continuation of Bhutan's efforts to revive and promote full ordination for women in the Buddhist monastic tradition. The first such ceremony was held in 2022. ང་བཅས་ར་གི་དགེ་སློང་མ་གི་འདུལ་ཁྲིམས་བཟུམ་ཅིག་འབད་རུང་ར་ཏེ་364དེ་ཅིག་འདུག་ལགས། ཏེ་ཕམ་བཟུམ་ཅིག་འབད་རུང་ཏེ་བརྒྱད་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་མ་འདི་20འདུག། ཏེ་ང་བཅས་དགེ་སློང་ཕ་དང་མ་འབདཝ་ད་ཏེ་ང་བཅས་དགེ་སློང་མ་གི་འདི་གནམ་མེད་ས་མེད་མངམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་བསྲུང་བྱ་ལས་ར་འབད་རུང་ག་ཅི་ལས་འབད་རུང་ཏེ་ཕ་དང་མ་འདི་མ་པ་ལས་ར་མི་འདྲ་ཟེར། ཏེ་ང་བཅས་ར་དགེ་སློང་མ་བཙུན་མ་ཏེ་གནམ་གྱི་ལེགས་ཤོམ་སྦེ་ཚུལ་བཞིན་དུ་སྦེ་བསྲུང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ར་ལུ་ཏེ་དགེ་བ་འདི་སྣ་གཅིག་ལས་མ་འབད་དེ་འབད་ཟེར་ཅི་རུང་ར་ཏེ་རྒྱ་ཆེན་པོ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་སྡིག་པ་འདི་ཆུང་ཀུ་ཅིག་ལས་མ་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་དགེ་བ་འབད་དོ་བཟུམ་སྦེ་ར་ཏེ་ཨ་ནི་བཟུམ་མའི་གི་ཨ་ནི་ཉེས་པ་ཡང་ཏེ་དེ་སྦེ་ར་འོང་མས་ཟེར་ཞུ་ནི་སྦེ་ཨིན་ལགས། The Kala Chakra Mandala was dismantled last Sunday and was dissolved into the Wangchu River, marking the conclusion of the Kala Chakra empowerment. The ritual Kilkhor Duni and Chu Shani Lerim was led by Lopen Lhengye of the Zhung Dratsa. The mandala, constructed by monks over many days with precise and disciplined practice, represents the enlightened realm of Kala Chakra. Its creation is an act of deep spiritual devotion, and its dismantling underscores a central Buddhist teaching on impermanence, where even the most sacred and carefully created forms are ultimately transient. The mandala was dissolved into the Wangchu, an act believed to carry its accumulated blessings outward, purifying the environment and promoting peace and harmony. The ceremony follows a November filled with spirituality and blessings. The global peace prayers and the commemoration of the 70th birth anniversary of His Majesty the Fourth Druk Gyalpo drew unprecedented participation, with over 100,000 people attending at their peak. Thousands thronged Changlimithang and received blessings at Kuensel Phodrang, where the Jabzhi Dechog took place in the presence of countless devotees. The historic ordination of Buddhist nuns from around the world further deepened the significance of this period. Together, these events transformed Thimphu into a global center of spirituality, drawing people from around the world seeking blessings, peace, and spiritual renewal. The prayers were held with the collective aspiration for peace and happiness for all the world. With the dismantling complete, the Kalachakra cycle is formally closed, its spiritual essence considered fully bestowed upon the participants and the surroundings. Kezang Chophel for BBS News. Drug-related offences continue to dominate Bhutan's criminal landscape. The Office of the Attorney General's annual report for January 2024 to June 2025 shows that the office handled 410 cases of illicit trafficking and abuse of narcotic drugs and psychotropic substances. These offences make up nearly one-third of all cases forwarded to the OAG by the police. Out of nearly 1,400 cases the OAG received, 410 involved illicit trafficking and abuse of narcotic drugs and psychotropic substances. This is an increase from around 350 cases in 2023. The report says authorities seized more than 68,000 SP Plus and N10 tablets, along with over 2,100 grams of cannabis. Drug-related cases continue to weigh heavily on the OAG's workload. They have added to enforcement backlog, made it harder to recover restitution from offenders serving prison terms, and increased the number of pending enforcement actions. The total number of cases received by the OAG also rose by more than 420 compared to 2023. Out of these cases, the police referred over 1,300, the Anti-Corruption Commission sent 40, and various ministries and agencies submitted around 20. Among the ACC referrals, embezzlement was the most common offence, followed by bribery and abuse of function, involving misuse of authority for personal or political gain. So far, the OAG has closed around 950 cases, appealed 65, kept over 80 under review, and returned about 40. The rest remain under trial. The Property and Judgment Enforcement Division received more than 1,100 cases and recovered over 36 million ngultrum in restitution. Tashi Dekar, BBS News. Bhutan is witnessing a rising number of children coming into conflict with the law. Police statistics show that more than 100 cases were recorded in the first half of the year. To safeguard the well-being of these children, as well as others facing challenging circumstances, the country has launched a new initiative called Strengthening Community-Based Child Protection System. The project has already begun in Dagana, Samtse, and Chukha, aiming to provide local support and protection through community involvement. Nazin Lamten, a CSO providing protection and facilitation for marginalized children and youth, conducted a consultation workshop in Dagana yesterday as part of its preparations to implement the project. The project will be rolled out in Laja and Khibisa Gewogs next month. These gewogs were selected based on the Multidimensional Poverty Index for children aged 0 to 17, as identified in the Bhutan Living Standards Survey 2022. Each gewog will form a community child protection team with five to seven members. 80% of the members will come from the community, while the remaining will be civil servants working in the gewog. The members will undergo a week-long training facilitated by Nazin Lamten on case reporting, early identification and safe referrals. At the Chiwog level, teams will report cases to their respective gewogs, which will then forward them to the district administration. It's not that there is not a proper reporting mechanism. It already exists, but there is no proper system way of reporting the child protection cases la. So this project will initiate a proper child reporting mechanism establishing from community to gewog till the dzongkhag la. So in that way, the protection system will be established and reporting mechanism will be established at the same time la. He said involving the community and the district administration will help ensure that children's views are considered in child protection work and will build stronger community ownership, making the initiative more sustainable. He added that some cases still go unreported because there is no proper system for reporting them. In one of the incident, from one community, they reported case all the way to Pema Secretariat la. And then the same cases were reported in multiple places, to the multiple agency like RENEW, Nazin Lamten. So in that way, it created a confusion in Mewala. So in due process, the service was not delivered on time. Nazin Lamten is implementing the project in collaboration with key stakeholders, including the Pema Secretariat, the National Commission for Women and Children, and UNICEF in Dagana. Meanwhile, RENEW is carrying out similar projects in Samtse and Chukha. For Pema Tshewang in Dagana, Sonam Pem for BBS News. Over 1,000 children in Bhutan are estimated to be born prematurely in a year. Preterm birth, a child born before 37 weeks, is a leading cause of death among children below the age of 5. It is also the leading cause of child disability. The Health Ministry said infant deaths due to prematurity are often due to delayed care, incomplete hospital visits before birth, and limited access to early intervention. To know more about the story, our reporter Singye Dema spoke with Doctor Dinesh Pradhan on Monday, which is observed as the World Prematurity Day. What causes preterm birth? There are some known causes of prematurity, preterm births. Supposing a mother has twins or triplets, or if she has a lot of amniotic fluid, the water surrounding the baby, or if she has other medical conditions like high blood pressure or diabetes, and then that puts the mother at risk of having a preterm baby. But in more than 50% of cases, we don't even know why the mother has a preterm birth. So what are the most common health challenges that a premature babies face during the first week of their life? So a baby right after birth may not breathe, so we may have to assist the baby in breathing. Because the lungs are immature, these babies tend to have difficulty in breathing, so we need to take them to the ICU and give them some breathing support. Since their stomach and intestine are not very well developed, we cannot give them a lot of milk at a time. So we have to give them some IV fluids and start minimal amount of tube feedings. The babies also have a very immature immune system. They don't have the mechanism to protect themselves from disease. And because their brains are very fragile, there might be a bleeding in the brain. Sometimes their hearts are very weak. They don't pump blood adequately throughout the body. So these are some challenges which they face immediately over the first 3 or 7 days. And moving forward, they tend to remain in the ICU for a long time. The more premature the baby, the smaller the baby, they may remain in the ICU from anywhere between 1 or 3 months. And during that period, it's a roller coaster. The parents also have a very difficult time because they have to be with their babies for 1 month, 2 months, up to 3 months sometimes. So it's a very emotional roller coaster for the parents as well. When you talk about the care for the preterm babies, we are also gonna have to talk about how important this early intervention are. And even after they are out from the ICU, they will have to do follow-up, right? Yeah, so the Bhutan Every Newborn Action Plan envisions that all babies not only survive, but also thrive and realize their full potential. So for that, a baby has to not only survive the initial NICU period, a preterm baby has to survive and also be able to see, hear, be able to walk and be functionally independent, and also talk and have a normal intelligence. This is what we call an intact survival. So for that to happen, after we discharge the baby from the NICU, we keep them on regular follow-up, sometimes every few months, sometimes up to 3, 6 months if everything's going well. We keep them on follow-up for at least 2 years. And during that period, if we find any delays in terms of their walking, their talking, or movements, then we put them on either physiotherapy, occupational therapy, or speech therapy so that they can catch up with their other peers. It's very important for parents to bring these children for follow-up so that we can catch these developmental delays early and put them on intervention early. How much is our neonatal care system equipped to manage complications associated with preterm birth? There are only three neonatal ICUs in the country, which is in Thimphu, Mongar, and Gelephu. And apart from that, there are some, the hospitals which we call cluster hospitals, which have pediatricians, but they are not really equipped to have a neonatal ICU. And even the neonatal ICUs in Mongar and Gelephu are not as well equipped as we are in Thimphu. So from an equity and justice point of view, we would like to have all the newborn ICUs at the same level. So for that, with the Ministry of Health and the National Medical Services, we are trying to come up with a standard of services. So what level of services and equipment and medication should be there at each level of facility, what kind of babies and patients they are supposed to take care of, and also from a capacity building point of view, what are the nurses and doctors, what are the trainings that they are supposed to get? What steps can an expectant mother take to reduce the risk of preterm birth? So we would suggest that all couples plan their pregnancies, they come for the preconceptional care, and screen the mother for any medical issues. If she has any medical issues like high blood pressure or high blood sugar or heart disease or kidney disease, those conditions need to be optimized before she gets pregnant. And then after she gets pregnant, she should come for all the antenatal care visits, the eight recommended visits, and take all the supplements. For example, since last year, the Ministry of Health has started something called a maternal micronutrient supplement, which is also proven to be very beneficial to reduce prematurity. And since last year, we have started something called low-dose aspirin for high-risk women. So women who are at risk of developing high blood pressure in pregnancy, we put them on low-dose aspirin right from a few months of pregnancy till they are 36 weeks, so that they don't get the high blood pressure, and then thus we can prevent prematurity. And apart from that, mother needs to be healthy overall, so she should take a nutritious diet. She should stay away from all the substances like alcohol, tobacco, smoking, and also doma. Bhutan's rising dependence on imported fuel is offsetting the gains from its hydropower exports. This is despite a 12% growth in hydropower exports last year. According to the National Statistics Bureau's Environmental Accounts Report, the country needs to improve energy efficiency and explore cleaner alternatives to reduce its reliance on fuel imports. Bhutan exported 5,470 gigawatt hours of electricity last year, earning nearly 20 billion ngultrum, an increase of 12% from 2023. However, the country also imported electricity worth about 5.9 billion ngultrum, almost double the amount imported in 2023. The report shows that domestic electricity use jumped by nearly 29%, mostly driven by industrial consumption. The manufacturing sector alone consumed more than three-fourths of all electricity used within the country. Despite being a net exporter of clean energy, Bhutan still depends entirely on imported fossil fuels for its fuel needs. What the country gained in hydropower has been spent almost as much on fuel. Bhutan imported over 15 billion ngultrum worth of petrol and diesel last year, up by more than 35%. However, not all imported fuel stays in Bhutan. Nearly 35,000 kiloliters were re-exported, fuel consumed by Indian vehicles operating inside Bhutan or refueling in border towns. The report stated that while Bhutan's hydropower sector continues to drive growth, the country's growing dependency for imported fuel could undercut those gains in the long term unless alternative energy solutions are strengthened. Hydropower may still be Bhutan's economic powerhouse, but as fuel imports soar, the question remains of how sustainable is Bhutan's energy advantage. Namgay Dem, BBS News. The Bhutan Food and Drug Authority has suspended Yuthok Traditional Pharmacy in Thimphu for 3 months after inspectors found it repeatedly selling unregistered traditional medicines last month. According to the Health Ministry, the pharmacy was found selling unregistered traditional medicines during all four inspection rounds carried out by the authority. As these medicines were neither registered nor verified by the authority, and their quality, safety, and efficacy could not be guaranteed. Yuthok Traditional Pharmacy, established in 2000, now remains sealed. The pharmacy was suspended on 28th of last month. According to the Health Ministry, the authority carried out the inspection on 24th of last month after the Department of Public Health found high lead levels in traditional medicines sold at the pharmacy during sampling and testing. The Health Ministry further stated that besides selling unregistered medicines, the owner of the pharmacy obstructed drug inspectors during official inspections. The owner also repeatedly failed to carry out his duties and responsibilities as a certified competent person. A certified competent person oversees the sale and distribution of medicinal products. སྨན་བོ་ཊལ་80་དེ་ཅིག་ཀེ་ཇི་གང་གང་སྦེ་མི་ About 80 containers of my medicines were seized. I was then fined 43,000 ngultrum. I paid the fine, accepting it, but requested that the seized medicines be returned to me since I had purchased them for 1.2 million ngultrum and was expecting to earn about 1.5 million ngultrum from them. However, the medicines were not returned, and I was later informed that they had all been destroyed. ཁྱེད་ཀྱིས་གོང་སྦོམ་སྦེ་བཙོང་ད་ནུག་ཟེར། The Health Ministry also received public complaints about the pharmacy charging high prices for its traditional medicines. The owner said he was fined for overcharging on two medicines. He claimed that although he paid the fine, the medicines were not returned. The pharmacy's owner said that in May this year, the Bhutan Food and Drug Authority had embargoed 61 bottles of traditional medicinal products for failing to produce proper documentations. The authority had given him 6 months to register the embargoed products. རེ་ཇིས་ཊར་འབདཝ་ད་ལུ་ཕྲང་ད་མི་བཏུབ། I was informed that for registration, all tests for heavy metals, including lead, must be conducted. Testing for 80 medicinal products would cost around 3 million ngultrum. So far, I have completed testing for 48 medicinal products, which cost me about 1 million ngultrum. I submitted the results on 3rd November. ད་རུང་སཱ་ཌེན་ལི་ཡར་ལས་མར་ཅིག་འོང་པས། He added that despite being given 6 months until 21st November to register the embargoed medicinal products, the inspectors visited his pharmacy unexpectedly and suspended his business. He now plans to appeal to the authority. According to the Medicines Act, all medicinal products manufactured, sold, distributed, imported, and exported from Bhutan must be registered with the authority. Bhutan Food and Drug Authority, under the, oversees all places that make, sell, or distribute medicines, including traditional ones. If inspections find violations, the authority acts to ensure that only safe and effective medicines are available to the public in the country. Kinzang Lhaden, BBS News. That's all we have for this week. Thank you for watching. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin; livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Songkhak. For further information, please call 1250, and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. Kuzuzangpo, welcome to the English service of BBS News. I am Sonam Pem. Let's begin with the headlines. Bhutan and Bangladesh sign MOUs to boost health and economic ties on Prime Minister Tshering Tobgay's first day of state visit. Sarpang Dzong construction 90% complete with Serto installation. And British nun Ani Pema Dickey completes 400-kilometer Trans-Bhutan trek to support children with disabilities. And now the details. Prime Minister Tshering Tobgay began his two-day official visit to Bangladesh today with a ceremonial welcome in Dhaka. The visit marks a renewed push to strengthen political, economic and development cooperation between the two neighbors. The Prime Minister arrived at Hazrat Shah Jalal International Airport in the morning to a ceremonial gun salute and a formal reception led by the Chief Advisor of Bangladesh. A guard of honor and the inspection parade were held as part of the welcome ceremony. Senior members of Bangladesh interim government, security chiefs and senior diplomatic representatives received the Prime Minister and the Bhutanese delegation. The Prime Minister then travelled to the National Martyrs Memorial in Savar, where he laid a wreath in honour of freedom fighters of Bangladesh. He also observed a minute of silence and planted a tree sapling at the memorial grounds. Later in the day, the Prime Minister held a series of diplomatic engagements with the Foreign Advisor and the Commerce Advisor of Bangladesh. In the afternoon, the Prime Minister held a bilateral meeting with the Chief Advisor of Bangladesh in Tejgaon. During the meeting attended by ministers, secretaries and senior officials from both sides, two memoranda of understanding were signed to boost cooperation in health and economy. These meetings, also attended by Foreign Affairs and External Trade and Industry, Commerce and Employment Ministers, the Health Secretary and senior Bhutanese officials, focused on strengthening cooperation in trade, foreign affairs and health. The visit continues tomorrow with meetings with political leaders, business figures and the President of Bangladesh. For Karma Samten Wangda in Bangladesh, this is Sonam Pem for BBS News. The Gelephu International Airport design, conceived by Bjarke Ingels Group, has been awarded the prestigious Future Project of the Year at the World Architecture Festival, WAF 2025. First held in 2008, WAF is the world's largest annual live-judged architecture event, bringing together leading architects, planners, academics, and international media. This year's festival received more than 780 submissions, with over 460 shortlisted and reviewed by an international jury of experts from 37 countries. The Future Project of the Year, WAF's highest honor for unbuilt projects, celebrates architectural concepts that demonstrate outstanding innovation, cultural integrity, and transformative impact. In Gelephu today, more than 100 practitioners and retreatants, led by the Gyaltsuen Tulku, gathered at the airport construction site, not with tools, but with prayers. The group is performing a series of prayers and rituals to ensure that the aspiration of His Majesty the King for Gelephu Mindfulness City unfolds without obstacles. The group carried out a series of sacred rituals, offering a spiritual contribution aimed at ensuring the success of Gelephu Mindfulness City. Their prayers are intended to purify negativities, remove obstacles, and invoke powerful blessings for the project's smooth progress. Over the next two days, in addition to the Dragma Jinsek, the group will perform extensive incense offerings and a land purification ceremony. These will be followed by ground purification rituals, practices designed to cleanse, harmonize, and energize the site where the Mindfulness City and International Airport are taking shape. The Gelephu Mindfulness City is a noble initiative of His Majesty the King. While large-scale works are underway, we felt that even if we cannot contribute physically or financially, we can offer these sacred prayers to support our King and help the nation realize this vision. As spiritual events continue to unfold, the Mindfulness City is emerging as a hub not just of infrastructure but of sacred activity. While the airport is scheduled to open in 2029, its foundation is being built today through a remarkable union of faith, dedication, and prayer. For Karma Wangdi in Gelephu, Pupkey, BBS News. A key milestone in the construction of the new Sarpang Dzong was reached today with the installation of the Serto on the Khyundre block. The ceremony marks the project's transition into its final stage, with nearly 90% of the work now complete. The governor of Gelephu Mindfulness City, Dr. Lodey Tsering, graced the installation ceremony, which was presided over by the Lam Neten of Sarpang Rabdey. Project officials say most of the critical works are complete, including office partitions, electrical and network systems, and fire safety installations. Structural and architectural components are also nearing completion, with finishing touches in progress. ང་བཅས་གསར་སྤང་རྫོང་The construction has been ongoing for more than 7 years now. Khyundre block has been the last block to install the Serto. We have completed around 90% of the dzong construction. The remaining works is to install the statues in the Lhakhang and site development work outside the dzong area. ཏན་ཏན་དེ་སྦེ་མཛད་ཞུ་ནི། 7 years into construction, the project has consumed a little over 1 billion ngultrum of the total budget of 1.1 billion ngultrum. The dzong is being built on the same 11-acre area where the old structure once stood. Though originally scheduled for completion in 2023, the deadline was extended due to delays caused by the pandemic. ཧིང་སངས་ས་སྦེ་མཇུག་བསྡུ་སྦེ་རྩིས་སྤྲོད་ནི་སྦེ་ཨིན་ལགས། We aim to complete all remaining works and hand over the dzong to both the Rabdey and the district administration at the same time. Only minor works are left in the administrative block, and we expect to finish everything within 3 to 4 months. བདག་སྐྱོང་ཡིག་ཚང་ཁར་གཅིག་ཁར་སྦེ་རྩིས་ཕུལ་ནི། With the Serto now in place, the Sarpang Dzong construction enters its concluding phase. As the project moves toward completion, the district's new administrative and spiritual center is now on track to be ready by June next year. For Karma Wangdi in Gelephu, this is Namgay Wangdi for BBS News. Residents of Tsimalakha town in Chhukha continue to live in cramped, decades-old houses with no room for expansion. Despite having been allotted plots for new construction, the settlement remains clustered together, unable to build due to the plots being too small to develop proper homes. Families have lived here for generations. The settlement began in the 1970s during the construction of the Chhukha hydropower plant. It was later surveyed and granted as Kidu in 2017. 37 plots were allocated that year. However, nearly 8 years on, the town remains stagnant with no proper houses constructed. Residents say the plots allotted are too small to build on, some measuring less than two decimals, while others range between three and four decimals, making it impossible to construct adequate homes. How can we start construction because we have small plots like three decimals? We all know it is not possible to construct a house on a three decimal plot. And even if we do, it would not be useful. If we get a little bigger land to at least accommodate a house, we will be very grateful. ཏེ་ཧེ་མ་ཁྲོམ་ཆགས་སྦེ་ཏེ་ད་ཚུན་ལུ་ལོ་40་ཧ་ཙམ་ཆགས་སོང་ཨིན་རུང་ It is almost 40 years since the establishment of the settlement here. But if we look at the condition of the town, it remains as it was. We were very happy when we got the land, but later realized the plots were not given as per the previous measurements and sizes. མི་ངོམ་གཅིག་གི་མིང་ཐོག་ཁ་ལུ་ཏེ་ད་མཐོ་ཤོས་མཐོ་ཤོས་འདི་ཌེསི་མཱལ་གཉིས་དང་ People own plots as small as two to three decimals, making it difficult to construct houses. Even if they want to build, it is nearly impossible because extending the town is also challenging on the steep cliff terrain. They have even approached the district administration, but the landscape leaves little room for expansion. ཁོང་ར་གིས་ག་ཏེ་ཞུ་སྟེ་འབད་ས་ཅི་རུང་ད་ཁྱིམ་འདི་གི་གནས་སྟངས་ཅིག་ད་ག་དེ་སྦེ་རྐྱབ་རུང་སྟབས་མ་བདེ་བ། According to district officials, the survey was carried out in accordance with the houses they constructed. Residents say the town remains vulnerable to fire and other disasters. The district administration stated that aside from installing a fire hydrant, they are also creating awareness and advocating for disaster management. As of now, the future of these residents remains uncertain. Without a solution, the town's long-awaited development continues to stall, leaving families accommodated in the same cramped homes. For Kiledim in Chukha, this is Kipchu for BBS News. The long-standing water shortage in Bangtsho, Kipsi and Samdrup Gatsal constituencies in Samdrup Jongkhar Thromde has now been resolved. A new water source at Morungchu now ensures a reliable year-round supply for residents. Residents now have adequate water supply to carry out daily household chores. Usually, at this time of the year, they face acute shortage lasting for weeks as water levels drop at the Zalakhe and Lemsorong sources. Now, except for occasional disruptions caused by pipe burst, they have water running in their taps throughout the day. The old water source at Lemsorong was small and insufficient. Now with the additional water source, the supply is adequate. Even if we face disruptions, they are fixed within a day or two. Earlier, plumbers supplied water on a rotational basis to Samdrup Gatsal and our area. But now, with the new water supply from Morung, that system is no longer needed. This will benefit us greatly. After we started getting water from Morung, our problem has been solved. We are very grateful for it. Now we don't face many problems. Earlier, we had problems from the water sources besides the pipes being old. Sometimes we had to stay without water for weeks. But now, with the new water supply, we are getting water throughout the day, except for the occasional pipe damages. The water supply from Morungchu, connected to a 275,000 litre storage tank, was completed this year, spending 124 million ngultrum, funded by the Asian Development Bank. It benefits more than 4,000 residents in the three constituencies. For Kinley Wangchuk in Samdrup Jongkhar, Phup Khyem, BBS News. British nun Ani Pema Dickie, also known as Emma Slade, has completed her 400-kilometer walk across the Trans-Bhutan Trail to raise funds for children with disabilities. After 37 days of trekking from Haa to Trashigang through rain, rivers and rugged mountains, she arrived today to a warm welcome. She raised more than 9 million ngultrum with contributions from both local and international donors. Ani Pema Dickie walked not for adventure, not for glory, but for a cause. Her mission, called A Woman with Altitude, was a cross-country walk along the ancient Trans-Bhutan Trail. Through mountains climbed, rivers crossed, and days of heat and rain, she carried a quiet determination. Even as blisters burst and legs tired, her spirit never did, because she had a purpose to raise funds for children with disabilities in Bhutan. When the effect of the cyclone hit, and we were walking through that for about 4 days, and it was very slippery conditions, going up and down mountains, the mud and the water, and then my shamta got very wet, and then I got rashes on my legs, and that was very hard, I have to say. And I think if I hadn't been doing it to help others, to be frank, I would have given up at that point. She started her journey in Haa last month, covering over 400 kilometers on foot to reach Trashigang in 37 days. Along the way, she never walked alone. Desuups, students, teachers, locals, even tourists joined her steps, district after district. A lot of local people came to say hello, offer tea. They even sang songs. And the Desuups helped us. In some places, they had to use their knives to make the trail because it's, you know, in the summer it's wet and warm and it gets overgrown. And today, as she took her final steps into Trashigang, her journey reached its destination, but her mission continues. The Trashigang District Administration warmly welcomed Ani and her team and presented them with a medal and certificate. At 59, the founder and CEO of the UK charity Opening Your Heart to Bhutan, Ani Pema Dickey has spent a past decade supporting disability inclusive education across the country. Having a little rest. Yeah, little rest. We've raised 9 million ngultrum. A lot of it come from around the world, but also some has come from here in Bhutan. Even local people have made little contributions, which has been very, very touching. The money will go mainly to help children with special needs, particularly in the Draktsho Centre for Vocational Training in Kanglung. Her footsteps may have now stopped, but the hope she carries continues traveling far beyond the trail. With additional information from Sonam Dargay in Trashigang, this is Namgay Wangdi for BBS News. A recap of the headlines. Bhutan and Bangladesh sign MOUs to boost health and economic ties on Prime Minister Tshering Tobgay's first day of state visit. Sarpang Dzong construction 90% complete with Serto installation. And British nun Ani Pema Dickey completes 400-kilometer Trans-Bhutan trek to support children with disabilities. In the weather forecast, mostly cloudy to cloudy weather with light rain or snowfall is expected in a few places in high passes over the country during the next 3 days. Wind gusts are likely over the isolated places of northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org or you can email to bhutanccm@gmail.com or call 02331751. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Songkhak. For further information, please call 1250 and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, Your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo Sampo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Full ordination of over 260 nuns presided over by His Holiness the Je Khenpo concludes with nuns offering Kusum Thu Mandala. Sacred mandala dismantled and dissolved into Wangchu, bringing Kala Chakra empowerment to a close. And Bhutan's rising fuel import cancel out gains from hydropower export, report suggests energy efficiency and cleaner alternatives. Presided over by His Holiness the Je Khenpo, the Gelongma or full ordination for nuns concluded on Thursday. Her Majesty Queen Mother Tshering Yangden Wangchuck and members of the royal family also graced the ceremony. From November 15 to 19, more than 260 nuns took the Gelongma vows. The participants included novice nuns from Bhutan and 14 other countries. At the closing ceremony, the newly ordained Gelongmas offered the Kusum Thu Mende along with longevity prayers to His Holiness the Je Khenpo and Her Majesty the Queen Mother. The ordination marks the continuation of Bhutan's efforts to revive and promote full ordination for women in the Buddhist monastic tradition. The first such ceremony was held in 2022. ང་བཅས་ར་གི་དགེ་སློང་མ་གི་འདུལ་ཁྲིམས་བཟུམ་ཅིག་འབད་རུང་ར་ཏེ་364དེ་ཅིག་འདུག་ལགས། ཏེ་ཕམ་བཟུམ་ཅིག་འབད་རུང་ཏེ་བརྒྱད་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་མ་འདི་20འདུག། ཏེ་ང་བཅས་དགེ་སློང་ཕ་དང་མ་འབདཝ་ད་ཏེ་ང་བཅས་དགེ་སློང་མ་གི་འདི་གནམ་མེད་ས་མེད་མངམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་བསྲུང་བྱ་ལས་ར་འབད་རུང་ག་ཅི་ལས་འབད་རུང་ཏེ་ཕ་དང་མ་འདི་མ་པ་ལས་ར་མི་འདྲ་ཟེར། ཏེ་ང་བཅས་ར་དགེ་སློང་མ་བཙུན་མ་ཏེ་གནམ་གྱི་ལེགས་ཤོམ་སྦེ་ཚུལ་བཞིན་དུ་སྦེ་བསྲུང་ཚུགསཔ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ར་ལུ་ཏེ་དགེ་བ་འདི་སྣ་གཅིག་ལས་མ་འབད་དེ་འབད་ཟེར་ཅི་རུང་ར་ཏེ་རྒྱ་ཆེན་པོ་སྦེ་འབྱུངམ་མས་ཟེར་ཞུ་ནི་ལགས། ཏེ་སྡིག་པ་འདི་ཆུང་ཀུ་ཅིག་ལས་མ་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་དགེ་བ་འབད་དོ་བཟུམ་སྦེ་ར་ཏེ་ཨ་ནི་བཟུམ་མའི་གི་ཨ་ནི་ཉེས་པ་ཡང་ཏེ་དེ་སྦེ་ར་འོང་མས་ཟེར་ཞུ་ནི་ཨིན་ལགས། The Kalachakra Mandala was dismantled last Sunday and was dissolved into the Wangchu River, marking the conclusion of the Kalachakra empowerment. The ritual Kilkhor Duni and Chu Shani Lerim was led by Local Lhengye of the Zhung Dratshang. The mandala, constructed by monks over many days with precise and disciplined practice, represents the enlightened realm of Kalachakra. Its creation is an act of deep spiritual devotion, and its dismantling underscores a central Buddhist teaching on impermanence, where even the most sacred and carefully created forms are ultimately transient. The mandala was dissolved into the Wangchu, an act believed to carry its accumulated blessings outward, purifying the environment and promoting peace and harmony. The ceremony follows a November filled with spirituality and blessings. The global peace prayers and the commemoration of the 70th birth anniversary of His Majesty the Fourth Druk Gyalpo drew unprecedented participation, with over 100,000 people attending at their peak. Thousands thronged Changlimithang and received blessings at Kuensel Phodrang, where the Jabzhi Dechog took place in the presence of countless devotees. The historic ordination of Buddhist nuns from around the world further deepened the significance of this period. Together, these events transformed Thimphu into a global center of spirituality, drawing people from around the world seeking blessings, peace, and spiritual renewal. The prayers were held with the collective aspiration for peace and happiness for all the world. With the dismantling complete, the Kalachakra cycle is formally closed, its spiritual essence considered fully bestowed upon the participants and the surroundings. Kezang Chophel for BBS News. Drug-related offences continue to dominate Bhutan's criminal landscape. The Office of the Attorney General's annual report for January 2024 to June 2025 shows that the office handled 410 cases of illicit trafficking and abuse of narcotic drugs and psychotropic substances. These offences make up nearly one-third of all cases forwarded to the OAG by the police. Out of nearly 1,400 cases the OAG received, 410 involved illicit trafficking and abuse of narcotic drugs and psychotropic substances. This is an increase from around 350 cases in 2023. The report says authorities seized more than 68,000 SP Plus and N10 tablets, along with over 2,100 grams of cannabis. Drug-related cases continue to weigh heavily on the OAG's workload. They have added to enforcement backlog, made it harder to recover restitution from offenders serving prison terms, and increased the number of pending enforcement actions. The total number of cases received by the OAG also rose by more than 420 compared to 2023. Out of these cases, the police referred over 1,300, the Anti-Corruption Commission sent 40, and various ministries and agencies submitted around 20. Among the ACC referrals, embezzlement was the most common offence, followed by bribery and abuse of function, involving misuse of authority for personal or political gain. So far, the OAG has closed around 950 cases, appealed 65, kept over 80 under review, and returned about 40. The rest remain under trial. The Property and Judgment Enforcement Division received more than 1,100 cases and recovered over 36 million ngultrum in restitution. Tashi Dekar, BBS News. Bhutan is witnessing a rising number of children coming into conflict with the law. Police statistics show that more than 100 cases were recorded in the first half of the year. To safeguard the well-being of these children, as well as others facing challenging circumstances, the country has launched a new initiative called Strengthening Community-Based Child Protection System. The project has already begun in Dagana, Samtse, and Chukha, aiming to provide local support and protection through community involvement. Najin Lamten, a CSO providing protection and facilitation for marginalized children and youth, conducted a consultation workshop in Dagana yesterday as part of its preparations to implement the project. The project will be rolled out in Laja and Khibisa Gewogs next month. These gewogs were selected based on the Multidimensional Poverty Index for children aged 0 to 17, as identified in the Bhutan Living Standards Survey 2022. Each gewog will form a community child protection team with five to seven members. 80% of the members will come from the community, while the remaining will be civil servants working in the gewog. The members will undergo a week-long training facilitated by Najin Lamten on case reporting, early identification, and safe referrals. At the chiwog level, teams will report cases to their respective gewogs, which will then forward them to the district administration. It's not that there is not a proper reporting mechanism. It already exists, but there is no proper system way of reporting the child protection cases la. So this project will initiate a proper child reporting mechanism establishing from community to gewog till the dzongkhag la. So in that way, the protection system will be established and reporting mechanism will be established at the same time la. He said involving the community and the district administration will help ensure that children's views are considered in child protection work and will build stronger community ownership, making the initiative more sustainable. He added that some cases still go unreported because there is no proper system for reporting them. In one of the incident from one community, they reported case all the way to Pema Secretariat la. And then the same cases were reported in multiple places, to the multiple agency like RENEW, Najin Lamten. So in that way, it created a confusion in Mewala. So in due process, the service was not delivered on time. Najin Lamten is implementing the project in collaboration with key stakeholders, including the Pema Secretariat, the National Commission for Women and Children, and UNICEF in Dagana. Meanwhile, RENEW is carrying out similar projects in Samtse and Chukha. For Pema Tshewang in Dagana, Sonam Pem for BBS News. Over 1,000 children in Bhutan are estimated to be born prematurely in a year. Preterm birth, a child born before 37 weeks, is a leading cause of death among children below the age of 5. It is also the leading cause of child disability. The Health Ministry said infant deaths due to prematurity are often due to delayed care, incomplete hospital visits before birth, and limited access to early intervention. To know more about the story, our reporter Singye Dema spoke with Dr. Dinesh Pradhan on Monday, which is observed as the World Prematurity Day. What causes preterm birth? There are some known causes of prematurity, preterm births. Supposing a mother has twins or triplets, or if she has a lot of amniotic fluid, the water surrounding the baby, or if she has other medical conditions like high blood pressure or diabetes, and then that puts the mother at risk of having a preterm baby. But in more than 50% of cases, we don't even know why the mother has a preterm birth. So what are the most common health challenges that a premature babies face during the first week of their life? So a baby right after birth may not breathe, so we may have to assist the baby in breathing. Because the lungs are immature, these babies tend to have difficulty in breathing, so we need to take them to the ICU and give them some breathing support. Since their stomach and intestine are not very well developed, we cannot give them a lot of milk at a time. So we have to give them some IV fluids and start minimal amount of tube feedings. The babies also have a very immature immune system. They don't have the mechanism to protect themselves from disease. And because their brains are very fragile, there might be a bleeding in the brain. Sometimes their hearts are very weak. They don't pump blood adequately throughout the body. So these are some challenges which they face immediately over the first 3 or 7 days. And moving forward, they tend to remain in the ICU for a long time. The more premature the baby, the smaller the baby, they may remain in the ICU from anywhere between 1 or 3 months. And during that period, it's a roller coaster. The parents also have a very difficult time because they have to be with their babies for 1 month, 2 months, up to 3 months sometimes. So it's a very emotional roller coaster for the parents as well. When you talk about the care for the preterm babies, we are also gonna have to talk about how important this early intervention are. And even after they are out from the ICU, they will have to do follow-up, right? Yeah, so the Bhutan Every Newborn Action Plan envisions that all babies not only survive, but also thrive and realize their full potential. So for that, a baby has to not only survive the initial NICU period, a preterm baby has to survive and also be able to see, hear, be able to walk and be functionally independent, and also talk and have a normal intelligence. This is what we call an intact survival. So for that to happen, after we discharge the baby from the NICU, we keep them on a regular follow-up, sometimes every few months, sometimes up to 6 months if everything's going well. We keep them on follow-up for at least 2 years. And during that period, if we find any delays in terms of their walking, their talking, or movements, then we put them on either physiotherapy, occupational therapy, or speech therapy so that they can catch up with their other peers. It's very important for parents to bring these children for follow-up so that we can catch these developmental delays early and put them on intervention early. How much is our neonatal care system equipped to manage complications associated with preterm birth? There are only three neonatal ICUs in the country, which is in Thimphu, Mongar, and Gelephu. And apart from that, there are some the hospitals which we call cluster hospitals, which have pediatricians, but they are not really equipped to have a neonatal ICU. And even the neonatal ICUs in Mongar and Gelephu are not as well equipped as we are in Thimphu. So from an equity and justice point of view, we would like to have all the newborn ICUs at the same level. So for that, with the Ministry of Health and the National Medical Services, we are trying to come up with a standard of services. So what level of services and equipment and medication should be there at each level of facility, what kind of babies and patients they are supposed to take care of, and also from a capacity building point of view, what are the nurses and doctors, what are the trainings that they are supposed to get? What steps can an expectant mother take to reduce the risk of preterm birth? So we would suggest that all couples plan their pregnancies, they come for the preconceptional care, and screen the mother for any medical issues. If she has any medical issues like high blood pressure or high blood sugar or heart disease or kidney disease, those conditions need to be optimized before she gets pregnant. And then after she gets pregnant, she should come for all the antenatal care visits, the eight recommended visits, and take all the supplements. For example, since last year, the Ministry of Health has started something called a maternal micronutrient supplement, which is also proven to be very beneficial to reduce prematurity. And since last year, we have started something called low-dose aspirin for high-risk women. So women who are at risk of developing high blood pressure in pregnancy, we put them on low-dose aspirin right from a few months of pregnancy till they are 36 weeks, so that they don't get the high blood pressure, and then thus we can prevent prematurity. And apart from that, mother needs to be healthy overall, so she should take a nutritious diet. She should stay away from all the substances like alcohol, tobacco, smoking, and also doma. Bhutan's rising dependence on imported fuel is offsetting the gains from its hydropower exports. This is despite a 12% growth in hydropower exports last year. According to the National Statistics Bureau's Environmental Accounts report, the country needs to improve energy efficiency and explore cleaner alternatives to reduce its reliance on fuel imports. Bhutan exported 5,470 gigawatt hours of electricity last year, earning nearly 20 billion ngultrum, an increase of 12% from 2023. However, the country also imported electricity worth about 5.9 billion ngultrum, almost double the amount imported in 2023. The report shows that domestic electricity use jumped by nearly 29%, mostly driven by industrial consumption. The manufacturing sector alone consumed more than three-fourths of all electricity used within the country. Despite being a net exporter of clean energy, Bhutan still depends entirely on imported fossil fuels for its fuel needs. What the country gained in hydropower has been spent almost as much on fuel. Bhutan imported over 15 billion ngultrum worth of petrol and diesel last year, up by more than 35%. However, not all imported fuel stays in Bhutan. Nearly 35,000 kiloliters were re-exported, fuel consumed by Indian vehicles operating inside Bhutan or refueling in border towns. The report stated that while Bhutan's hydropower sector continues to drive growth, the country's growing dependency for imported fuel could undercut those gains in the long term unless alternative energy solutions are strengthened. Hydropower may still be Bhutan's economic powerhouse, but as fuel imports soar, the question remains of how sustainable is Bhutan's energy advantage. Namgay Dem, BBS News. The Bhutan Food and Drug Authority has suspended Yuthok Traditional Pharmacy in Thimphu for 3 months after inspectors found it repeatedly selling unregistered traditional medicines last month. According to the Health Ministry, the pharmacy was found selling unregistered traditional medicines during all four inspection rounds carried out by the authority. As these medicines were neither registered nor verified by the authority, and their quality, safety, and efficacy could not be guaranteed. Yuthok Traditional Pharmacy, established in 2000, now remains sealed. The pharmacy was suspended on 28th of last month. According to the Health Ministry, the authority carried out the inspection on 24th of last month after the Department of Public Health found high lead levels in traditional medicines sold at the pharmacy during sampling and testing. The Health Ministry further stated that besides selling unregistered medicines, the owner of the pharmacy obstructed drug inspectors during official inspections. The owner also repeatedly failed to carry out his duties and responsibilities as a certified competent person. A certified competent person oversees the sale and distribution of medicinal products. སྨན་བོ་ཊལ་80་དེ་ཅིག་ཀེ་ཇི་གང་གང་སྦེ་མི་ About 80 containers of my medicines were seized. I was then fined 43,000 ngultrum. I paid the fine, accepting it, but requested that the seized medicines be returned to me since I had purchased them for 1.2 million ngultrum and was expecting to earn about 1.5 million ngultrum from them. However, the medicines were not returned, and I was later informed that they had all been destroyed. ཁྱེད་ཀྱིས་གོང་སྦོམ་སྦེ་བཙོང་ད་ནུག་ཟེར། The Health Ministry also received public complaints about the pharmacy charging high prices for its traditional medicines. The owner said he was fined for overcharging on two medicines. He claimed that although he paid the fine, the medicines were not returned. The pharmacy's owner said that in May this year, the Bhutan Food and Drug Authority had embargoed 61 bottles of traditional medicinal products for failing to produce proper documentations. The authority had given him 6 months to register the embargoed products. རེ་ཇིས་ཊར་འབདཝ་ད་ལུ་ཕྲང་ད་མི་བཏུབ། I was informed that for registration, all tests for heavy metals, including lead, must be conducted. Testing for 80 medicinal products would cost around 3 million ngultrum. So far, I have completed testing for 48 medicinal products, which cost me about 1 million ngultrum. I submitted the results on 3rd November. ད་རུང་སཱ་ཊན་ལི་ཡར་ལས་མར་ཅིག་འོང་པས། He added that despite being given 6 months until 21st November to register the embargoed medicinal products, the inspectors visited his pharmacy unexpectedly and suspended his business. He now plans to appeal to the authority. According to the Medicines Act, all medicinal products manufactured, sold, distributed, imported, and exported from Bhutan must be registered with the authority. Bhutan Food and Drug Authority, under the, oversees all places that make, sell, or distribute medicines, including traditional ones. If inspections find violations, the authority acts to ensure that only safe and effective medicines are available to the public in the country. Kinzang Lhaden, BBS News. That's all we have for this week. Thank you for watching. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery, and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Dzongkhag. For further information, please call 1250 and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.